སྐུ་གཟུགས་བཟང་པོ། ད་ནཱ་ལས་མར་ལྟདམོ་ཁོང་གྲོས་བསྡུར་གྱི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཆོས་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚབ་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་ལྟདམོ་ཁོང་གྲོས་བསྡུར་གྱི་ལས་རིམ་འདི་ཏེ་ཧཱ་རྫོང་ཁག་ནང་ལས་ཕུལ་ག་ར་ཡོད་ཞུ་ནི། ད་རེས་བཟུམ་ཅིག་འབད་བ་ཅིན་ཧཱ་རྫོང་ཁག་ཏེ་ནཱ་སོ་མེ་ཁ་ལྟདམོ་ཁོང་གིས་ཏེ་ལྟདམོ་ཁོང་གྲོས་བསྡུར་གྱི་ལས་རིམ་འདི་ཕུལ་དོ་ཞུ་ནི། ཏེ་ལས་རིམ་ཕུལ་སའི་གི་ས་གོ་འདི་ཡང་ང་བཅས་ར་ནཱ་གྱངས་ཁ་ནང་ཏེ་སློབ་གྲྭ་ཆུང་བ་ནང་ལས་སྦེ་ཕུལ་དོ། ཏེ་ནཱ་གྱངས་ཁ་ནང་སློབ་གྲྭ་ཆུང་བའི་གི་སློབ་དབུ་འཛིན་གྱིས་གཙོས་པའི་གི་ཏེ་སློབ་དཔོན་ཚུ་གི་ཁ་ཐུག་ལས་ང་བཅས་ནཱ་ས་གོ་འདི་ཚུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། ཏེ་ནཱ་ཨ་ནི་ལས་ནཱ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་དཔྱ་ཁྲལ་འདི་ཚུ་མ་བཏུབ་བཏུབ་སྦེ་རྐྱབ་གནང་མི་འདི་ལུ་ཡང་ཏེ་ང་བཅས་ལས་རིམ་འགོ་བཙུགསཔ་ད་ར་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་བཞག་དགོ་པས་ལགས། ད་ད་རིས་ང་བཅས་ལྟདམོ་ཁོང་གྲོས་བསྡུར་གྱི་ལས་རིམ་ཕུལ་དགོ་པའི་གི་དམིགས་ཡུལ་དང་ཏེ་དམིགས་འདུན་འདི་ཚུ་ང་རའི་ཁ་ཐུག་ལས་ལོག་ཅི་ལོག་ཅི་ར་ཏེ་ལས་རིམ་ཕུལ་བའི་གི་ནམ་དུས་ལུ་ཨ་རྟག་ར་ཞུ་དོ། ཏེ་ད་རེས་བཟུམ་ཅིག་འབད་བ་ཅིན་ད་མ་པ་ཨིན་ནི་འདི་ཏེ་ང་རའི་འགན་ཁུར་མས། ཏེ་ནཱ་ལས་མར་ཞུ་དགོ་པས། ཞུ་སྟེ་འབད་རུང་ཏེ་ལ་ལུ་ཅིག་གིས་ད་ང་བཅས་ཀྱིས་ཧ་ལམ་ཏེ་འགྲེམས་ཐོག་ཚོགས་རྒྱན་དང་འདི་བཟུམ་སྦེ་ལྷན་ཐབས་ཀྱི་ཚོགས་རྒྱན་བཙུགས་མི་ཚུ་གི་དུས་ཚོད་འདི་ཚང་ཚངམ་མས་ལགས། ད་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཏེ་དངོས་མཐོང་སྦེ་རྒྱང་བསྒྲགས་ཞུ་སྙན་གསན་སྦེ་ཏེ་འདི་ང་བཅས་རྒྱང་བསྒྲགས་ནང་ལུ་ཏེ་ཕུལ་འབདཝ་ད་ལུ་ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་བྱོན་མི་ང་བཅས་ར་ལྟདམོ་ཁོང་གི་མི་སེར་མང་རབས་ཅིག་ནཱ་བྱོན་ནུག་ལགས། ཨ་ནི་འབདཝ་ད་འདི་ཚུ་གི་ཁ་ཐུག་ལས་ཏེ་ཁ་རྒྱུན་སྦེ་ཏེ་ང་བཅས་ར་ནཱ་ད་རེས་ལྟདམོ་ཁོང་གི་གྲོས་བསྡུར་གྱི་ལས་རིམ་འདི་ག་དེམ་ཅིག་ཡོད་ག་འདི་ཚུ་ཏེ་ཆ་རོགས་ཚུ་ལས་ལེགས་ཤོམ་སྦེ་གསན་ཚུགས་ནི་མས། གཙོ་བོ་ར་ང་བཅས་ཀྱིས་ལས་རིམ་དེ་སྦེ་ཕུལ་དགོ་མི་འདི་ཏེ་ལཱ་ཁག་སྦེ་ང་བཅས་བཙག་འཐུ་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་དེ་སྦེ་ཕུལ་མི་འདི་ཏེ་ང་བཅས་ར་ལྟདམོ་ཁོང་གི་ནང་ལས་ཀྱི་ཏེ་དེ་བཟུམ་གྱི་གྲོས་བསྡུར་ཕུལ་འབདཝ་ད་མི་སེར་ཚུ་གི་ཁ་ཐུག་ལས་ཏེ་ནངས་པ་གནངས་ཚེ་ང་བཅས་ར་དབྱིན་ཟླ་9་པའི་གི་དབྱིན་ཚེས་15་གི་ཚེ་ཏེ་ཚོགས་རྒྱན་འདི་བཙུགས་པའི་གི་ནམ་དུས་ལུ་ཏེ་རང་ལུ་ཕན་ཐོགས་མི་རྒྱལ་ཁབ་ལུ་ཕན་ཐོགས་པའི་གི་ཚོགས་པ་ཅིག་ཏེ་ལེགས་ཤོམ་སྦེ་གདམ་འཐུ་རྐྱབ་ཚུགས་ནི་ལུ་དམིགས་ཏེ་གིས་སྦེ་ཏེ་ལས་རིམ་འདི་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ནཱ་རང་གི་སྒོ་ཁར་ར་བསྐྱལ་ཏེ་གིས་སྦེ་རྩ་འགེངས་ཏེ་གིས་སྦེ་ཏེ་ནཱ་འབག་འོང་མི་འདི་དམིགས་ཡུལ་ཅིག་འདི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་སོ་མེ་ཁ་གི་ལྟདམོ་ཁོང་གི་གྲོས་བསྡུར་འདི་ཕུལ་དོ། ད་གྲོས་བསྡུར་དེ་སྦེ་ཕུལ་འབདཝ་ད་ལུ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ད་དུས་ཚོད་ཁར་ལུ་ང་བཅས་ཀྱིས་ཨ་ཙི་ཙི་ཕྱིས་སུ་ཅིག་ཡར་སོ་ཡི། ད་ཧ་ལམ་བཙག་འཐུ་གི་ཏེ་ཚོགས་རྒྱན་གྱི་ཉིནམ་འདི་རནམ་དང་འབྲེལ་ཏེ་གིས་སྦེ་ཡར་སོ་ཡི། ཨིན་དེ་འབད་ཞུ་རུང་ད་འདི་གིས་ང་བཅས་ཚོགས་རྒྱན་བཙུགས་མི་ཚུ་ལུ་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་གི་དགོས་པ་ཡོད་ཞུ་ནི། ད་ང་བཅས་འགྲེམས་ཐོག་ཚོགས་རྒྱན་དང་ལྷན་ཐབས་ཀྱི་ཚོགས་རྒྱན་ནང་ལུ་ཏེ་གནམ་མེད་ས་མེད་ཅིག་ཕན་ཐོགས་མ་ཚུགས་ཏེ་ར་འབད་རུང་ཏེ་ཚོགས་རྒྱན་བཙུགས་མི་ཚུ་གིས་ཏེ་ཨ་ཙི་རེ་ད་རྫོང་ཁག་གཞན་ཁ་ལས་ཕར་བཞུགས་མི་ཚུ་གིས་ད་ང་བཅས་ནཱ་བྱོན་ན་མི་བྱོན་ན་གི་ཐུགས་ཐག་བཅད་ནི་ནང་ལུ་ཁེ་ཕན་ཅིག་བཟོ་མི་ཚུགས་ག་མནོ་སྟེ་གིས་སྦེ་ཏེ་དམིགས་ཏེ་གིས་སྦེ་དེ་སྦེ་ཕུལ་དོ་ཞུ་ནི། ད་ལས་རིམ་གྱི་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད་ལགས། ད་ང་བཅས་ཀྱིས་ལས་རིམ་ཕུལ་ཏེ་གིས་སྦེ་ད་ད་རེས་འབདཝ་ད་ཧ་ལམ་མཇུག་ལུ་ལྷོད་པས་ལགས། ང་བཅས་ད་རྫོང་ཁག་20་ག་ར་ཕུལ་ཚར་དོ། ལྟདམོ་ཁོང་47་ཡོད། འདི་ཚུ་ཡང་ཧ་ལམ་ད་ང་བཅས་ད་རེས་ལས་མཇུག་བསྡུ་བའི་གི་གྲངས་སུ་ཨིན་ཞུ་ནི་ཧ་ལམ་ཅིག་ལགས། ཨ་ནི་འབདཝ་ད་ལུ་ད་ལས་རིམ་གྱི་ངོ་སྤྲོད་ང་གིས་ལོགས་སུ་སྦེ་མི་ཞུ། ད་ད་རེས་ནཱ་ལས་མར་གྱི་གོ་རིམ་གྱི་རིམ་པ་འདི་ང་གིས་ཨ་རྟག་ར་ཞུ་དོ་ལགས། ད་འདི་ད་གོ་རིམ་འདི་ཚུ་ཡང་ཁ་ཅིག་ཁ་ཐུག་སྦེ་ཐུག་སྟེ་སྦེ་ཨིན་ཞུ་ནི། དང་པ་ར་ད་རེས་བཟུམ་ཅིག་འབད་བ་ཅིན་ནཱ་ཀུན་མཉམ་མས། དེ་ལས་མི་སེར་དམངས་ཚོགས་པ་མས། དེ་ལས་འབྲུག་ཕུན་སུམ་ཚོགས་པ་མས། མཇུག་ར་ཏེ་མཉམ་རུབ་ཚོགས་པའི་ཁ་ཐུག་ལས་ཡོད་ཞུ་ནི་ལགས། ད་འདི་ལས་རིམ་འདི་ཚུ་ནཱ་ལས་མར་ཕུལཝ་ད་གཅིག་ཁར་ལུ་དང་པ་ར་ནཱ་ང་བཅས་ར་ཏེ་ད་རེས་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ང་བཅས་ར་ངོས་ལེན་འགོ་དཔོན་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་ནཱ་བཙག་འཐུ་ནང་གི་འགོ་དཔོན་དང་བཙག་འཐུ་ནང་ཕྱག་ལཱ་གནང་མི་འདི་ཚུ་དེ་བཟུམ་སྦེ་ར་ད་རེས་ཏེ་རྒྱབ་སྐྱོར་མཛད་གནང་མི་གི་ང་བཅས་ར་ཚོགས་པ་བཞི་ཆ་ར་གི་ཏེ་ངོ་ཚབ་དང་དེ་བཟུམ་སྦེ་ནཱ་ལས་ཏེ་ཚོགས་པ་བཞི་ཆ་ར་གི་རྒྱབ་སྐྱོར་པ་འདི་ཚུ་བྱོན་གནང་ནུག། འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་ང་གིས་ཕུལ་ནི་ར་ཟེར་རུང་ཏེ་ནཱ་ངོ་ཚབ་བཞི་གི་ཏེ་ངོ་སྤྲོད་འདི་ང་གིས་ནཱ་ལས་མར་ཕུལ་དགོཔ་སྦེ་ཨིན་མས། ཏེ་དང་པ་ར་ཏེ་ནཱ་ལས་མར་ཁོང་ར་གིས་ཏེ་མར་ལས་འཐུས་མི་གི་རིམ་པ་དང་འཁྲིལ་ཏེ་གིས་སྦེ་ཨིན་མས་ཞུ་ནི་ལགས། ད་ཀུན་མཉམ་གྱི་དང་པ་ཐོབ་ལས་བརྟེན་ཏེ་གིས་སྦེ་ངོ་སྤྲོད་ཏེ་ང་ར་གིས་ནཱ་ལས་འབྲུག་ཀུན་མཉམ་ཚོགས་པ་གི་ཏེ་ངོ་སྤྲོད་འདི་ཕུལ་གེ་ཞུ་ནི། ད་འབྲུག་ཀུན་མཉམ་ཚོགས་པའི་གི་ཏེ་ཚོགས་པའི་ངོ་ཚབ་འདི་འབད་བ་ཅིན་ཏེ་མོ་ར་གི་མཚན་འདི་ཏེ་བསོད་ནམས་དབང་མོ་ཟེར་ཞུཝ་མས་ཟེར་ཞུ་ནི་ལགས། ད་མོ་ར་གི་ཤེས་ཚད་མཐོ་ཤོས་འདི་འབད་བ་ཅིན་ཏེ་ཚོང་རིག་ནང་ལུ་ཏེ་ཚོང་རིག་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཚད་འདི་སྦྱངས་ནུག་ཟེར་ཞུ་ནི། ཏེ་མོ་ར་གིས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་མ་ཏེ་ཕྱག་འགན་འདི་ག་བཞེས་ནུག་ཟེར་བ་ཅིན་མོ་ར་སྒེར་གྱི་ཚོང་ལཱ་ཅིག་འབད་དེ་གིས་སྦེ་ཏེ་མོ་ར་གིས་མོ་ར་རང་མགོ་རང་འདྲོངས་སྦེ་སྡོད་ཡི་ཟེར་ང་ལུ་ཨ་ནི་སྦེ་གསུངམ་ཨིན་པས་ཟེར་ཞུ་ནི་ལགས། དེ་ལས་ང་བཅས་ར་ནཱ་ལས་མར་གོ་སྐབས་གཉིས་པ་ཐོབ་མི་འདི་ཏེ་མི་སེར་དམངས་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི། ད་ཁོ་རའི་མཚན་འདི་འབད་བ་ཅིན་ཚེ་རིང་སྟོབས་རྒྱས་ཟེར་དེ་སྦེ་ཞུཝ་མས་ཟེར་ཞུ་ནི། ད་ཁོ་རའི་གི་ཤེས་ཡོན་འདི་འབད་བ་ཅིན་ཏེ་ཡུ་ཨེསི་གི་རྒྱལ་ས་ལས་རྒྱལ་ཁབ་ནང་ལས་ཏེ་མི་མང་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ད་ཕྱག་ལཱ་གི་ཉམས་མྱོང་འདི་འབད་བ་ཅིན་ད་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ང་བཅས་ར་འབྲུག་གི་བློན་ཆེན་སྦེ་ཕྱག་ཞུ་སྟེ་གིས་སྦེ་ལོག་སྟེ་གིས་ད་རུང་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་འདེམས་ངོ་ད་ཚོགས་པའི་ངོ་ཚབ་གསུམ་པ་འདི་ད་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་འདི་མས། ད་ཁོ་ར་གི་མཚན་འདི་འབད་བ་ཅིན་ཚེ་དབང་རིག་འཛིན་ཟེར་དེ་སྦེ་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་མཐོ་ཤོས་འདི་འབད་བ་ཅིན་ཏེ་ཚོང་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ད་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཚོགས་པའི་གི་ཡིག་ཚང་ནང་ལུ་དངུལ་འཛིན་པ་སྦེ་ཏེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རུང་ལོག་སྟེ་གིས་ནཱ་ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། མཇུག་ར་འབྲུག་མཉམ་རུབ་ཚོགས་པའི་གི་ཚོགས་པའི་གི་ངོ་ཚབ་མས། ད་མོ་རའི་མཚན་འདི་འབད་བ་ཅིན་རྡོ་རྗེ་དབང་མོ་ཟེར་ཞུཝ་མས་ཟེར་ཞུ་ནི། ཏེ་ མོ་ར་གི་ཤེས་ཚད་མཐོ་ཤོས་འདི་འབད་བ་ཅིན་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག། མཐོ་རིམ་ཤེས་ཚད་འདི་ཡང་གློག་རིག་དང་ཚན་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། ད་མོ་ར་ཏེ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་སྒེར་གྱི་གྲོས་བསྟུན་ཁང་ཅིག་ནང་ལུ་ཏེ་བརྡ་དོན་འཕྲུལ་རིག་གི་གྲོས་བསྟུན་པ་སྦེ་དེ་སྦེ་ལཱ་ཕྱག་ལཱ་མཛད་དེ་གི་སྦེ་ཏེ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ང་ར་གིས་ལས་རིམ་མ་ཕུལ་ཧེ་མ་ཨ་རྟག་ར་ཞུ་དོ། ད་ལས་རིམ་འདི་ཚུ་གཙོ་བོ་ར་ང་བཅས་ར་ཚོགས་པ་གི་ཏེ་རང་གི་ཁས་བླངས་གསལ་བསྒྲགས་དང་ལྟ་བ་དང་གཞི་རྩ་གུ་ཨིན་ཟེར། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་འདེམས་ཁོངས་ཀྱི་གྲོས་བསྡུར་ཨིནམ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་ད་ཚོགས་པའི་ལྟ་བ་དང་གཞི་རྩ་འདི་ཚུ་གི་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་དང་ཞག་སྲིད་ཚོགས་ཀྱི་གཙོ་འཛིན་ཚུ་གི་བར་ན་ལུ་ཏེ་གྲོས་བསྡུར་འབད་ཡོད་ཀྱི་ནམ་དུས་ལུ་མ་བཏུབ་བཏུབ་སྦེ་ར་ཕུལ་ཚར་ཡི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ཀྱི་འདི་ནང་རབ་བྱུང་པ་ཅིན་ང་བཅས་ར་འདེམས་ཁོངས་ནང་ལུ་ཏེ་ཁོང་རའི་ཁ་ཐུག་ལས་ཁས་བླངས་ག་ཅི་ཡོད་ག་དུས་ཚོད་ཡང་གང་མེད། དུས་ཚོད་སྐར་མ་གསུམ་ར་ཨིན་ལགས། དེ་འབདཝ་ལས་འདེམས་ཁོངས་ཀྱི་ཁས་བླངས་འདི་ཚུ་ག་དེ་དྲག་དྲག་ཅིག་བརྩོན་ཤུགས་བསྐྱེད་དེ་གི་སྦེ་འདི་གུ་ཏེ་གསུང་གནང་ཟེར་ང་ར་གིས་དེ་སྦེ་ར་གསོལཝ་བཏབ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལས་མར་ཏེ་འབྲུག་ཀུན་མཉམ་ཚོགས་པའི་གི་ཏེ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྐར་མ་གསུམ་གྱི་ཏེ་ངོ་སྤྲོད་ཀྱི་གསལ་བཤད་དང་ཏེ་ཁས་བླངས་འདི་ཚུ་ག་ཅི་ར་ཡོད་རུང་ཕུལ་གནང་ཟེར་ཞུ་ནི་ལགས། ད་རིས་ནཱ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ནཱ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ང་བཅས་ར་གི་ཚོགས་པ་གི་གཞི་རྩ་དང་ལྟ་བ་འདི་གིས་ད་ནཱ་བུ་གིས་མ་ཤེསཔ་དང་མ་མཁྱེནམ་ཅིག་མེད། ཏེ་དེ་འབད་ནི་འདི་གིས་ང་དེའི་སྐོར་ལས་མེན་པར་ད་རིས་ང་ར་གི་སྐོར་ལས་དུམ་གྲ་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་གདོང་ཁར་ཐོན་འོང་མི་འདི་ཀུན་མཉམ་ཚོགས་པ་གི་ངོ་ཚབ་རྐྱངམ་ཅིག་སྦེ་མེན་པར་ཞིནམ་ད་ཏེ་ང་དེ་ལས་ལྷག་སྦེ་ཏེ་ང་ར་ཨམ་སྲུ་བུ་ཚུ་ཅིག་སྦེ་ན་གཞོན་ཅིག་སྦེ་ཨ་ལུ་ཨའི་ཅིག་སྦེ་ཏེ་ཕམ་ཉམ་ཆུང་གི་བུ་གཞི་ཅིག་སྦེ་སྦེ་འདི་གི་ག་ར་གི་ངོ་ཚབ་བཟུམ་ཅིག་སྦེ་གདོང་ཁར་ཐོན་འོང་ཡི་ཟེར་ཞུ་ནི་ལགས། ཏེ་ད་དེ་སྦེ་ཐོན་འོངམ་ད་ལུ་ཏེ་ནཱ་བཞུགས་མི་ང་ར་གི་མཉམ་རོགས་གསུམ་འདི་རོགས་ཧེ་མ་སྲིད་ཚོགས་ནང་བཅའ་མར་གཏོགས་ནུག། ཏེ་རོགས་ཉམས་མྱོང་ཡང་ཡོད་པའི་ཁར་ཏེ་ནཱ་བུ་གིས་མ་ཤེསཔ་དང་མ་མཁྱེནམ་ཅིག་མེད། ནཱ་གི་མཉམ་རོགས་ཅིག་འདི་རོགས་ང་བཅས་ར་གི་འབྲུག་རྒྱལ་ཁབ་ཀྱི་བློན་ཆེན་སྦེ་ཞིནམ་ད་དེ་ལས་ཉམས་མྱོང་ཡང་གནམ་མེད་ས་མེད་འདུག་ཟེར་ཞུ་ནི། ཏེ་འདི་གི་སྦུག་ན་ལུ་ཏེ་ང་ར་བཅའ་མར་གཏོགས་ནི་གི་གོ་སྐབས་ཐོབ་ད་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་མའི་གི་གོ་སྐབས་ང་ལུ་ཀུན་མཉམ་ཚོགས་པ་གིས་གནངམ་ད་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་འདི་སྒང་ཏེ་ཀུན་མཉམ་ཚོགས་པ་གིས་ང་འབད་སར་འོང་སྦེ་ཏེ་ང་ལུ་བཅའ་མར་གཏོགས་ཟེར་ཨ་ནི་སྦེ་ཞུཝ་ད་ལུ་ཏེ་ང་འདི་སྒང་ཏེ་ང་ཨ་ཙི་ང་འདྲོག་ཅི་ང་འབད་མི་ཚུགས་ཟེར་ང་ཉམས་མྱོང་ཡང་མེད་ཟེར། ཏེ་འདི་ནང་ཏེ་ནི་ལས་རོགས་ཕ་ལུ་མ་གིས་འདི་རོགས་བློན་ཆེན་ཅིག་ཨིན་པས། ཏེ་ང་གིས་འབད་མི་ཚུགས་ཟེར་དེ་སྦེ་ཞུ་ཡི་ལགས། ཏེ་དེ་འབདཝ་ད་རོགས་བློན་ཆེན་ཀུན་མཉམ་ཚོགས་པ་གིས་ཏེ་ང་ལུ་ལེགས་ཤོམ་སྦེ་བཤད་དེ་བྱིན་སྦེ་ཏེ་ང་ར་ཕམ་དང་རྨགཔ་ཅིག་ཁར་བསྟུན་གྲོས་འབད། ཏེ་བསྟུན་གྲོས་འབད་ཞིནམ་ལས་དེ་ལས་ང་ར་མནོ་བསམ་ཅིག་བཏང་སྦེ་ཏེ་གོ་སྐབས་བཟང་པོ་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་ང་ར་དེ་མ་ཚད་ཏེ་ནཱ་ང་བཅས་ར་ནི་ཚོགས་པ་གི་ང་བཅས་ར་ཚོགས་པ་གི་གཞི་རྩ་ལྟ་བ་དེ་ལེགས་ཤོམ་ཡོད་པའི་ཁར་ཏེ་རོགས་སྲིད་འཛིན་ཡང་ཨམ་སྲུ་བུ་ཚུ་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་དེ་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་འདི་སྒང་ལུ་ཏེ་དམངས་གཙོའི་ལམ་ལུགས་འདི་འགོ་དང་པ་འབདཝ་ད་ཉམས་མྱོང་ག་ལས་མིན་འདུག་ལགས། ཨིན་ཏེ་འབད་ཟེར་རུང་ཏེ་རོགས་ཚོགས་པ་གཉིས་ཀྱིས་ཕྱག་ཞུ་ཡི། འདི་ནང་ཏེ་དེ་ལས་ནཱ་བློན་ཆེན་བགྲེསཔ་གིས་ཏེ་རོགས་ཉམས་མྱོང་ག་དེ་ཅིག་ཡོད་དེ་གིས་འབད་ཟེར་རུང་ཏེ་རོགས་གཞུང་སྐྱོང་ནི་གི་འདི་ཏེ་ཉམས་མྱོང་མེད་པ་ལས་བརྟེན་ལོ་10གྱི་ནང་འཁོད་ནང་ལུ་གནམ་མེད་ས་མེད་ཉམས་མྱོང་ཐོབ་ནུག་ཟེར་ཞུ་ནི། ཏེ་དེ་བཟུམ་སྦེ་ང་ར་འདི་ད་ལྟོ་ལོ་21གུ་ར་ཨིན་ཟེར་ཞུ་ནི། ཏེ་ལྷབ་པའི་ག་ར་ཨིན། བྱ་བ་འབད་བའི་ག་ར་ཨིན། ཏེ་བྱ་བ་འབད་བའི་ག་ར་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ནཱ་ཕ་དང་བུ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་ང་ར་ཡང་ཏེ་ནཱ་བློན་ཆེན་བགྲེསཔ་གི་དགུང་ལོ་གུ་ལྷོདཔ་ད་ལུ་ཏེ་ང་ར་ཡང་གནམ་མེད་ས་མེད་ཉམས་མྱོང་ཅིག་ཐོབ་ནི་མས་ཟེར་མནོ་སྟེ་གིས་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲཝ་སྦེ་ཏེ་ང་ར་བཟུམ་མའི་གི་ན་གཞོན་ཨམ་སྲུ་བུ་ཚུ་ཏེ་ཨ་ལུ་གི་ཨའི་ཏེ་ཡང་ཕམ་ཉམ་ཆུང་གི་བུ་གཞི་འདི་ཚུ་ལུ་དཔེ་བཟུམ་ཅིག་སྦེ་སྟོན་ཚུགས་ནི་ཁོང་ལུ་བསྒྱུར་བཀོད་ཅིག་རྐྱབ་ཚུགས་ནི་མས་ཟེར་མནོ་སྟེ་གདོང་ཁར་ཐོན་འོང་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཐོནམ་ད་ལུ་ཏེ་ནཱ་བུ་གིས་ང་ལུ་དེ་སྦེ་བཀོ་མ་བཞག་པར་ཉམས་མྱོང་མིན་ནུག་ཟེར་དེ་སྦེ་བཀོ་མ་བཞག་པར་ཞིནམ་ད་ཏེ་ང་ལུ་ཡང་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ནཱ་ལས་མར་གསལ་བཤད་ཕུལ་མི་གཉིས་པ་འདི་མི་སེར་དམངས་ཚོགས་པའི་ངོ་ཚབ་ཨིན་མས་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ང་བཅས་ཁག་ཆེ་བའི་གི་གསང་སྦས་ཁ་འདེམས་ཁོངས་ཀྱི་གྲོས་བསྟུན་གྱི་ལས་རིམ་འགོ་འདྲེན་འཐབ་གནང་མི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་དེ་ལས་ཧཱ་རྫོང་ཁག་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་རྒྱང་མཐོང་ནང་ལུ་གཟིགས་མི་ག་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་གི་ནཱ་ཧཱ་རྫོང་ཁག་གི་ཏེ་མི་སེར་དང་དེ་ནང་ཏེ་གཉིས་ལས་གསང་སྦས་ཁ་འདེམས་ཁོངས་ཀྱི་མི་སེར་ཚུ་གིས་ཡང་ཏེ་རྒྱབ་སྐྱོར་འབད་བར་ནཱ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གི་སྦེ་ལོ་10ལང་སོ་ཡི། ཏེ་ཨ་ནི་གི་ནང་འཁོད་ལུ་ཏེ་དམངས་གཙོ་གི་ར་ཡང་ལེགས་ཤོམ་སྦེ་བལྟ་སྟེ་ཡོད། དེ་གིས་མ་ཚད་དམངས་གཙོ་ལམ་ལུགས་ལུ་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སེར་ལུ་སྦོམ་སྦེ་ར་ཕན་ཐོགས་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་མི་དབང་མངའ་བདག་ཡབ་སྲས་གཉིས་ལུ་ཏེ་ང་བཅས་རྒྱལ་ཁབ་ནང་ལུ་དམངས་གཙོ་ལམ་ལུགས་བཙུགས་པ་གིས་མ་ཚད་བཙུགསཔ་ད་ལུ་ ཏེ་ང་བཅས་ར་གི་མི་སེར་ལུ་ཏེ་སྦྱོང་བརྡར་མ་བཏུབ་བཏུབ་སྦེ་གནང་མི་འདི་ལུ་ཏེ་ང་བཅས་ག་ར་གིས་ཧོངས་ཏོ་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་ནང་ཏེ་གཉིས་ལས་ད་དམངས་གཙོ་གི་ལམ་ལུགས་ལུ་སྐབས་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་སྐྱོན་དང་བར་ཆད་ག་ནི་མ་བྱུང་མི་འདི་གཙོ་བོ་ར་འཕགས་པའི་དགེ་འདུན་དང་ཆོས་སྡེ་ཁག་གིས་ཏེ་ང་བཅས་སྨོན་ལམ་མ་བཏུབ་ཐུགས་སྨོན་མ་བཏུབ་བཏུབ་སྦེ་གནང་མི་ཁར་སྐུ་རིམ་རྒྱུན་མ་ཆད་པར་གནངམ་ལས་བརྟེན་ཏེ་ཨིན། ཁོང་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་མི་སྡེ་དཔལ་འབྱོར་གོང་འཕེལ་འགྱོ་ཚུགས་མི་འདི་གཙོ་བོ་ར་ཞི་གཡོགཔ་དང་ས་གནས་གཞུང་དྲག་ཁག་གསུམ་གྱི་དམག་མི་ཁོང་གིས་ཏེ་ཁོང་ར་གི་འགན་ཁུར་བ་ལྷག་སྟེ་གིས་སྦེ་ཕྱག་ཞུཝ་ལས་བརྟེན་ཏེ་ཨིན། ཏེ་དེ་བཟུམ་སྦེ་ང་བཅས་སྒེར་པ་དང་དེ་ལས་ལས་འཛིན་པ་དེ་ལས་མི་སེར་སོ་ནམ་པ་ག་ར་གིས་རྒྱབ་སྐྱོར་ཧིང་ལས་ར་འབདཝ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ཁོང་ག་ར་ལུ་ཏེ་ང་བཅས་དམངས་གཙོ་ཚོགས་པ་གི་ཧོངས་ཏོ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་འཕེལ་ཨིན་ཟེར་ཞུ་ནི། ཏེ་དབང་ཚད་ཕྱིར་འཕེལ་ལུ་ཏེ་ཆ་བཞག་སྟེ་གིས་སྦེ་ང་བཅས་དམངས་གཙོ་ཚོགས་པ་གིས་རྩ་བ་གསུམ་ལུ་ཕྱག་ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་ཚུ་འགྲུབ་དགོ་པ་ཅིན་ཏེ་ཁག་ཆེ་ཤོས་དབང་ཚད་ཕྱིར་འཕེལ་ལུ་གཙོ་བོ་བསྟེན་དགོ་ཟེར་ཞུ་ནི། དེ་ནང་ཏེ་གཉིས་ལས་ང་བཅས་དམངས་གཙོ་ལམ་ལུགས་ཟེརཝ་ད་ལུ་དབང་ཚད་མི་སེར་ལུ་གནང་གནངམ་ཨིན་མས། མི་སེར་ལུ་དབང་ཚད་ད་ག་གདམ་ཁ་རྐྱབ་ན་ཚོགས་པ་ག་གདམ་ཁ་རྐྱབ་ན་ཏེ་དེ་ལས་མི་ངོམ་ག་གདམ་ཁ་རྐྱབ་ན་ཡོདཔ་ལས་བརྟེན་ཏེ་གིས་སྦེ་དབང་ཚད་ཕྱིར་འཕེལ་ལུ་ཆ་བཞག་པས། དེ་ནང་ཏེ་གཉིས་ལས་ཏེ་ས་གནས་གཞུང་དང་ཡིག་ཚང་ཁག་གིས་མི་སེར་གྱི་རེ་བ་རེ་ཆེ་དང་སྟབས་བདེཝ་མ་བདེཝ་ག་བ་དྲག་སྦེ་ཁོང་ལུ་ཁོང་གིས་ཤེསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་དབང་ཚད་ཕྱིར་འཕེལ་ལུ་ཏེ་གནམ་མེད་ས་མེད་གཙོ་བོ་བསྟེན་མི་འདི་དེ་ཨིན་ཟེར་ཞུ་ནི། ཏེ་ཁག་ཆེ་ཤོས་ཆེ་ཤོས་ར་དབང་ཚད་ཕྱིར་འཕེལ་ཟེརཝ་ད་ལུ་ང་བཅས་ར་གི་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་གིས་དབྱིན་ལོ་1974གསེར་ཁྲི་མངའ་གསོལ་གྱི་སྐབས་ལུ་ཏེ་ག་དེ་སྦེ་གསུངས་གནང་ཡི་ག་ཟེར་བ་ཅིན་ཏེ་ང་བཅས་ར་གི་མི་སེར་གྱིས་ཏེ་འབད་དེ་ར་འབད་ས་ཅི་རུང་མཛད་དགོ་མི་ཚུ་ག་ར་གཞུང་གིས་མཛད་འོང་ཟེར་མནོ་བསམ་བཏང་ནི་མི་འོང་ཟེར། གཞུང་གིས་ཏེ་ཕྱག་ལཱ་སྦོམ་སྦེ་མཛདཔ་ལས་ང་བཅས་ར་གི་མི་སེར་ཚུ་གིས་དུམ་གྲ་རེ་ཏེ་རྩ་འགེངས་ཏེ་ཏེ་མཛད་པ་ཅིན་ཏེ་འདི་ལེ་ཤ་ཁག་ཆེ་ཟེར་བཀའ་གནངམ་ལས་བརྟེན་ཏེ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་གསལ་བཤད་ཕུལ་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ད་རེས་ནཱ་ལུ་བྱོན་གནང་མི་སྐུ་མགྲོན་གཙོ་བོ་གིས་དབུ་གཙོས་པའི་གི་ཏེ་གཞན་སྐུ་མགྲོན་འདི་ཚུ་དང་རྒྱང་མཐོང་གཟིགས་བཞུགས་མི་ག་ར་ལུ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་རའི་ཁ་ཐུག་ལས་ཏེ་ལོ་ངོ་10གྱི་སྔོན་མ་ལུ་2008ལུ་ཏེ་དམངས་གཙོ་གི་རིང་ལུགས་འགོ་བཙུགསཔ་ད་ཏེ་བཅའ་མར་གཏོགས་ཚུགས་པ་གིས་མ་ཚད་འདི་ནང་ལུ་འཕྲོ་མཐུད་དེ་ར་ཏེ་ང་ར་འབྲུག་ཕུན་སུམ་ཚོགས་པའི་ནང་ལུ་ཕྱག་ཞུ་སྡོད་དེ་ད་ལྟོ་འབདཝ་ད་ལུ་ལོ་ངོ་10གྱི་ཉམས་མྱོང་ཐོབ་སྟེ་ང་རའི་ཁ་ཐུག་ལས་འབད་རུང་ར་ད་མི་སེར་འདི་ཚུ་ལུ་གདམ་ཁ་ཕུལ་ཚུགས་མི་འདི་ལུ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ག་རའི་ཁ་ཐུག་ལས་ང་བཅས་ར་གི་དམངས་གཙོ་རིང་ལུགས་འདི་ལུ་རྒྱབ་སྐྱོར་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་རའི་ཁ་ཐུག་ལས་ང་ར་གི་འདེམས་ཁོངས་ཀྱི་ཁས་བླངས་དང་ཏེ་ང་བཅས་ར་རྒྱལ་ཡོངས་ཀྱི་ཁས་བླངས་ཟེར་དེ་ལས་ང་བཅས་ར་གི་ཁས་བླངས་འདི་ཁག་གསུམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གྲོང་གསེབ་ཀྱི་ཁས་བླངས་དེ་ལས་རྒྱལ་ཡོངས་ཀྱི་ཁས་བླངས་དེ་ལས་ང་བཅས་ཁྲོམ་ནང་ཕར་ཡོད་པའི་ཁས་བླངས་འདི་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་ར་གི་འདེམས་ཁོངས་ནང་གི་ཏེ་ད་རིས་ང་བཅས་ར་ནཱ་ས་གོ་ནང་གི་ཏེ་ཁས་བླངས་འབདཝ་ལས་བརྟེན་ཏེ་གཙོ་བོ་ར་གཞི་འདི་ལུ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ཕུན་སུམ་ཚོགས་པ་གི་ཁ་ཐུག་ལས་འབད་དེ་འབད་ས་ཅི་རུང་ར་ང་བཅས་ར་གི་མི་སྡེ་ནང་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་མི་སྡེ་སྐྱོང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་འཛིན་ནི་འདི་གིས་ང་བཅས་ཁ་ཐུག་ལས་འདྲ་མཉམ་དང་དྲང་བདེན་འདི་གནམ་མེད་ས་མེད་གཙོ་བོ་བསྟེན་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ད་གོང་འཕེལ་གྱི་ཨམ་ག་ཅི་ར་འབད་དེ་འབད་ས་ཅི་རུང་ར་ག་རི་གི་ལམ་འདི་མས་ལགས། ག་རི་ལམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་གོང་འཕེལ་འགྱོ་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་གཙོ་རིམ་དང་པ་འདི་ག་རི་ལམ་ར་ཡོད་ཟེར་ཞུ་ནི་ལགས། ཏེ་ད་ང་ར་གི་ས་གོ་ནང་བཟུམ་ཅིག་འབད་བ་ཅིན་ད་ག་རི་ལམ་ལྷོད་དེ་འབད་དེ་འབད་ས་ཅི་རུང་ར་འདི་ནང་ཕར་ལུ་ད་ལྟོ་ཏེ་ག་རི་ལམ་ལེགས་ཤོམ་མེད་པའི་གི་དཀའ་ངལ་ཡོད་ལགས། ད་ཨ་ནི་འདི་ཚུ་ཡང་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་ལེགས་ཤོམ་བཟོ་སྟེ་ཏེ་ག་རི་གནམ་བྱཱར་གྱིན་མེད་པར་འགྱོ་ཚུགསཔ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་རའི་ཁ་ཐུག་ལས་ད་སོ་ནམ་པ་གི་ཞིང་ལམ་འདི་ཚུ་བདག་འཛིན་འབད་ནིའི་དོན་ལས་གཞུང་གི་ཁ་ཐུག་ལས་ག་དེ་དྲག་དྲག་ཏེ་མ་དངུལ་འདི་ཚུ་རྒྱབ་སྐྱོར་འབད་དེ་ཡུན་བརྟན་སྦེ་བཞག་ཚུགས་ནིའི་དོན་ལས་ང་བཅས་ཁ་ཐུག་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་གསང་སྦས་དང་དགའ་སྐྱིད་གླིང་རྒེད་འོག་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་མཐོ་རིམ་སློབ་གྲྭ་ཅིག་དགོཔ་སྦེ་མཇལ་ཡི་ལགས། ཨ་ནི་འབད་ནི་འདི་གིས་ད་ཨ་ནི་འདི་གི་རྒེད་འོག་གཉིས་ནང་ལུ་ང་བཅས་ལྟོ་ཐོབ་པའི་གི་མཐོ་རིམ་སློབ་གྲྭ་ཅིག་ཏེ་ང་བཅས་ཀྱི་ཁ་ཐུག་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་ད་འདི་གིས་མ་ཚད་ང་བཅས་ར་ད་སོ་ནམ་པ་གི་ལཱ་འབད་མི་འདི་ཚུ་གི་དོན་ལས་ང་བཅས་ཀྱིས་གཞུང་ཐོབ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་རྒྱབ་སྐྱོར་ཕུལ་ཏེ་ཏེ་གཞུང་གི་ཁ་ཐུག་ལས་ཏེ་ད་ང་བཅས་ར་གི་དངུལ་ཐོག་གི་ཕྱག་ལཱ་འདི་ཚུ་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལས་ཏེ་ང་བཅས་ཁ་ཐུག་ལས་གོང་ཚད་ཉུང་ཤོས་ཉུང་ཤོས་ཅིག་བཞག་སྦེ་ཏེ་དེ་བ་མར་འགྱོ་འདྲཝ་ཅིག་འབད་བ་ཅིན་གྱོང་གུད་འདི་གཞུང་གིས་འབག་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ནཱ་ལས་མར་གསལ་བཤད་ཕུལ་མི་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་མས་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ཏེ་ད་ང་ར་གི་ཡོན་ཏན་གྱི་གཞི་ཐོབ་ས་གི་སློབ་གྲྭ་ཏེ་ནང་ལུ་ཏེ་ང་ར་རྒྱལ་ཡོངས་ཀྱི་ནང་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་གསལ་བཤད་བཏང་མི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ང་ར་གི་སྐོར་ལས་ལྷན་ཐབས་སྦེ་ཨ་ཙི་ཅིག་ཞུ་བ་ཅིན་ལགས། ཏེ་ང་ར་ཕམ་ཉམ་ཆུང་གི་བུ་གཞི་ལགས། ཏེ་ཡུལ་འབད་བ་ཅིན་ཏེ་སྤ་ར་ཁ་ཏེ་ཧཱ་ནོར་བུ་སྒང་ཏེ་ས་དམར་རྒེད་འོག་ནང་ལས་ཨིན་ཟེར་ཞུ་ནི་ལགས། ཏེ་ཆོས་ཡོན་ཏན་ང་གིས་སློབ་རིམ་12པ་ཚུན་ཚོད་ཏེ་ཧཱ་ལུ་ར་བལྟ་ཡི་ཟེར་ཞུ་ནི་ལགས། ཏེ་ང་གིས་སློབ་གྲྭ་གི་ངལ་གསོ་གི་སྐབས་ཏེ་ང་གིས་ཕྱི་གཡུས་ཁ་ལུ་ཤིང་འཐུ་ལུད་ཕྱག། དེ་ལས་ཆུ་གི་འོ་ལ་འབད་ས་ཡང་འགྱོ། འོ་ལ་རྐྱབ་པར་ཡང་འགྱོ། དེ་ལས་ཀ་ཁུ་བཀལ། ཏེ་གཡུས་ཁ་གི་ཉམས་མྱོང་འདི་ང་ལུ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་ར་དཔེ་ཆ་ལྟ་ཏེ་དཀའཝ་སྤྱད་དེ་གི་སྦེ་སྐྱིད་སྡུག་སྲིད་པའི་སྡོད་པའི་གི་བར་ན་ར་ཏེ་ང་ར་ལུ་བསོད་ནམས་ཆུང་སོངམ་ལས་བརྟེན་ཏེ་གི་སྦེ་ཏེ་ང་ཕམ་ཡ་གཅིག་ཅིག་གུ་ཐུག་ཅི་ཟེར་ཞུ་ནི་ལགས། དེ་སྦེ་ཐུག་སྟེ་འབད་ས་ཅི་རུང་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་ཏེ་ང་གིས་མཐོ་རིམ་ཤེས་ཡོན་འདི་ཏེ་རིན་མེད་སྟོང་པ་སྦེ་ཏེ་ལྷབ་ནིའི་གོ་སྐབས་ང་ལུ་ཐོབ་ཅི་ཟེར་ཞུ་ནི་ལགས། ད་ང་ར་འབྲུག་མཉམ་རུབ་ཚོགས་པ་ནང་ལུ་ཏེ་2013ནང་ལུ་ཡང་བཅའ་མར་གཏོགས་ཡི། ཏེ་ད་རུང་འབད་རུང་དུས་ཅི་བཅའ་མར་གཏོགས་དགོ་མི་གི་ཏེ་རྒྱུ་མཚན་ངོ་མ་འདི་ལགས། ང་ར་གི་སྲིད་འཛིན་ཏེ་འབྲུག་མཉམ་རུབ་ཚོགས་པ་གི་སྲིད་འཛིན་ཌོག་ཊར་བློ་གྲོས་འདི་ལགས། ཏེ་ང་བཅས་ར་གི་ཧཱ་གི་ས་གོ་ལགས། ལྷ་ཁང་དཀར་པོ་ལུ་ཨཔ་ཆུང་དུ་གི་གདན་ས་ལུ་སྦེ་ཏེ་མི་དབང་ཡབ་མེས་སྲས་གསུམ་གྱིས་ཏེ་དམིགས་བསལ་དུ་ལགས། ཏེ་ཌོག་ཊར་བློ་གྲོས་ཀྱིས་ཏེ་རྒྱལ་ཁབ་གཞུང་མི་སེར་ལུ་ཏེ་གསོ་བ་ལས་བརྟེན་པའི་གི་ཞབས་ཏོག་མ་བཏུབ་བཏུབ་སྦེ་ཕྱག་ཞུ་བ་ལས་བརྟེན་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་ཏེ་ཐུགས་མཉེས་ཏེ་གི་སྦེ་ཏེ་འབྲུག་ཐུགས་སྲས་ཀྱི་རྟགས་མ་འདི་ཏེ་གནང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རུང་དུས་ཅི་འབྲུག་མཉམ་རུབ་ཚོགས་པ་གིས་ཏེ་ང་ར་ལུ་ཧེ་མ་ཡང་བཅའ་མར་གཏོགས་ཡི། ཏེ་ད་རུང་འབད་རུང་ཏེ་ཁྱོད་ཀྱིས་བཅའ་མར་གཏོགས་དགོ་ཟེར་ཏེ་གསུངམ་ད་ལུ་ཏེ་ང་རའི་དམངས་གཙོ་གི་རིང་ལུགས་ནང་ལུ་ཞིབ་འཇམ་ཅིག་བཙུགསཔ་མས་ཟེར་མནོ་སྟེ་གི་སྦེ་ཏེ་ང་གིས་འབྲུག་མཉམ་རུབ་ཚོགས་པ་ནང་ལུ་འཛུལ་ཞུགས་འབད་ཡི་ཟེར་ཞུ་ནི་ལགས། ཏེ་འཛུལ་ཞུགས་འབད་ཚར་བའི་གི་ཤུལ་ལུ་ལགས། ཏེ་ང་བཅས་ར་གི་མནོ་སྟེ་ཏེ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་ང་གིས་མི་རྗེ་བློན་ཆེན་བགྲེསཔ་དང་ཏེ་ང་ར་གི་འདེམས་ངོ་ཆ་རོགས་འདི་ཚུ་ལུ་ཏེ་དོ་འགྲན་འབད་ནི་ཟེར་མནོ་བསམ་བཏང་སྟེ་གི་སྦེ་རྩ་དང་སྤུ་ལས་ར་ཏེ་ང་བཅའ་མར་གཏོགས་གཏོགསཔ་མེན་ཟེར་ཞུ་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ལགས། གཞི་རྩ་དང་ལྟ་བ་དེ་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་ཟེར་མི་འདི་ཨིན་ལགས། ཏེ་ཞི་བདེ་གི་རྩ་བ་འདི་ཏེ་ཁྲིམས་ཟེར་དོ་བཟུམ་སྦེ་ཏེ་དགའ་སྐྱིད་ཀྱི་རྩ་བ་འདི་ཏེ་ང་བཅས་ར་གཟུགས་ཁམས་འཕྲོད་བསྟེན་འདི་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ལགས། ཏེ་གཙོ་རིམ་དང་པ་མི་སེར་ལུ་ཕན་ཐོགས་པའི་གི་གཙོ་རིམ་ལགས། ཏེ་སྨན་ཁང་གི་ལས་རིམ་འདི་ཏེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་སྨན་ཁང་གི་ལས་རིམ་འདི་ལགས། དཔེར་ན། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ཚོགས་པའི་ངོ་ཚབ་ཚུ་ག་ར་གིས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་ངོ་སྤྲོད་སྐར་མ་3གྱི་ཏེ་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་ནཱ་ལས་མར་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་དྲིས་ལན་གྱི་ལས་རིམ་འབདཝ་ད་ལུ་དང་པ་ར་ནཱ་ལས་ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས། ཏེ་ལན་འདི་གི་དྲི་བ་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་1གི་ཏེ་དྲི་བ་འདི་བཀོད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་འདེམས་ངོ་སྦེ་ཏེ་མ་པ་ཐོན་ནི་གི་དོན་ལུ་གནམ་མེད་ས་མེད་ཐུགས་བསམ་བཞེས་ཡི་ཟེར་ཨིན་མས། ཨིན་རུང་ཏེ་ད་རེས་བཅའ་མར་གཏོགས་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་ཏེ་མ་འདྲོག་པར་མ་འཚེར་བར་ཏེ་ག་དེ་དྲག་དྲག་བཅའ་མར་གཏོགས་ནི་འདི་ཁག་ཆེ་ཟེར་ཞུ་ནི། ད་ཕམ་ཉམ་ཆུང་གི་བུ་གཞི་འདི་ང་བཅས་ར་བཞི་ཆ་ར་ཏེ་ཕམ་ཉམ་ཆུང་གི་བུ་ཚུ་མས་ཟེར་ཞུ་ནི། ཏེ་ང་བཅས་ར་གི་འདེམས་ཁོངས་ཡང་ཏེ་ཕྲང་སྟེ་ཞུ་བ་ཅིན་ཉམ་ཆུང་ཨིན་ཟེར་ཞུ་ནི། མཐའ་ཟུར་གྱི་འདེམས་ཁོངས་ཨིན། དེ་ནང་དེ་ཉིད་ལས་གསང་སྦས་ཁ་དང་དགའ་སྐྱིད་གླིང་འདི་གནམ་མེད་ས་མེད་མཐའ་ཟུར་གྱི་འདེམས་ཁོངས་ཨིན་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་རྩ་འགེངས་ཏེ་ང་བཅས་ར་གི་ཏེ་ས་དམར་རྒེད་འོག་གསང་སྦས་ཁ་རྒེད་འོག་དགའ་སྐྱིད་གླིང་རྒེད་འོག་ཡར་རྒྱས་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ག་ར་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་ཁག་ཆེ། ནཱ་གི་ཐད་ཁར་ལྷོདཔ་ད་ལུ་ཏེ་གདོང་ཁར་ཐོན་ ཏེ་དེ་སྦེ་བཅའ་མར་གཏོགས་མི་འདི་ལུ་ང་ར་གི་ཧོངས་ལས་དྲི་བ་ཡང་མེད། ཏེ་དེ་སྦེ་བཅའ་མར་གཏོགས་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ད་འདི་གུ་འབྲུག་ཀུན་མཉམ་ཚོགས་པའི་གི་ཁྱོད་རའི་ཁ་ཐུག་ལས་ཏེ་བསམ་འཆར་གུ་ལན་ཕུལ་ནི་གི་དོན་ལས་སྐར་མ་2་ཡོད་ལགས། ནཱ་བློན་ཆེན་བགྲེསཔ་ལུ་དེ་སྦེ་གསུང་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅི་ར་ཨིན་ལགས། ག་ཅི་ཞུ་ནི་མེད་ལགས། ལགས་བཀའ་དྲིན་ཆེ་ལགས། དེ་སྦེ་ཨིན་པ་ཅིན་ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་དམིགས་ཡུལ་ར་འབད་དེ་འབད་ཟེར་ཅི་རུང་ང་བཅས་ཀྱི་ལོ་ངོ་གནམ་ལོ་2025གི་ནང་འཁོད་ནང་ལུ་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་རའི་ཁ་ཐུག་ལས་རྒྱང་མཐོང་ནང་ལས་ཕར་ལུ་མཇལ་ཏེ་འབདཝ་ད་ལུ་ཏེ་རོགས་བྷུ་ཊཱན་ཀུན་མཉམ་པར་ཊི་ཁ་ཐུག་ལས་ཡང་ཏེ་ཁོང་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་འདི་རང་མགོ་རང་འདྲོངས་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་དེ་སྦེ་ཞུ་ས་བརྗོད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་གཙོ་རིམ་ག་དེ་སྦེ་སྒྲིག་སྟེ་ཏེ་ད་ང་བཅས་ར་གི་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་ནང་ཨ་ནེམ་ཅིག་གསུང་གནང་ཚུགས་པ་ཅིན་ང་བཅས་ར་མི་སེར་དམངས་ཀྱིས་ཧ་གོ་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བརྒྱ་ཆ་ལས་ཕྱེཝ་ད་ལུ་ཏེ་བརྒྱ་ཆ་50ལས་ལྷགཔ་འདི་ང་བཅས་ར་ནཱ་གཡུས་ཁ་མཐའ་ཟུར་ནང་གཡུས་ཁ་ལུ་བཞུགས་མི་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཞུགསཔ་ད་ལུ་ཏེ་ཁོང་ར་གི་ཐོན་ཁུངས་ངོ་མ་འདི་ཏེ་སོ་ནམ་ཞིང་ལཱ་དང་སྒོ་ནོར་སེམས་ཅན་ལས་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་རང་མགོ་རང་འདྲོངས་ཟེརཝ་ད་ང་བཅས་མི་འདི་ཚུ་གིས་ཏེ་ང་བཅས་རྒྱལ་ཁབ་སྦེ་བརྩིཝ་མས་ལགས་ག་ར། དེ་འབདཝ་ད་ང་ར་ཁ་ཐུག་ལས་ག་ཅི་མནོཝ་མས་ཟེར་བ་ཅིན་ཏེ་རང་མགོ་རང་འདྲོངས་འདི་ང་བཅས་ར་ཁྱིམ་གུང་པ་རེ་རེ་ནང་ལས་འགོ་བཙུགས་དགོ་པས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་ན་ཏེ་རོགས་ག་དེ་སྦེ་ཟེར་བ་ཅིན་ཏེ་ང་བཅས་ར་དང་པ་ཟེརཝ་ད་ཏེ་ང་བཅས་ར་གི་ཐོན་ཁུངས་འདི་སོ་ནམ་ཞིང་ལཱ་འབད་བ་ལས་བརྟེན་ང་བཅས་ར་འདི་ནང་ལུ་ཤུགས་བཏོན་ཏེ་ང་བཅས་ར་གི་ཚོགས་པ་གི་ཁ་ཐུག་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་སོ་ནམ་ཞིང་ལཱ་དང་ཞིང་ཆུ་དང་འཐུང་ཆུ་གི་དཀའ་ངལ་འདི་ག་དེ་སྦེ་ག་དེ་དྲག་དྲག་སེལ་ནི་གི་ཁས་བླངས་དང་དེ་ལས་འདི་གི་ལཱ་འབད་ཚརཝ་ད་ལུ་ཏེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་འོང་མས། ཏེ་ཨ་ནི་ཡང་ཏེ་ང་བཅས་ཚོགས་པ་གི་ཁ་ཐུག་ལས་ཏེ་འདི་རིག་པ་གསརཔ་དང་གནས་སྐབས་གསརཔ་གི་ཐོག་ལས་སྦེ་འབད་ནི་སྦེ། ཏེ་འདི་འབད་ཚརཝ་ད་དེ་ལས་སོ་ནམ་ཞིང་ལམ་འདི་ལགས། ཏེ་འདི་མ་པ་བསྡུ་བསྡུ་ནི་འདི་ཏེ་འདི་སྦེ་ང་བཅས་ཚོགས་པ་གི་ཁ་ཐུག་ལས་འདི་སྤུས་ཚད་ལྡན་ཏོག་ཏོ་གནམ་བྱཱར་ཧེ་དགུན་ཧེ་མེན་པར་ཞིནམ་ད་འདི་ཨ་རྟག་ར་འགྲིམ་འགྲུལ་འབད་ཚུགསཔ་གི་ལམ་ལེགས་ཤོམ་ཅིག་བཟོ་ནི་གི་ཁས་བླངས་ཡོད། ཏེ་བཞི་པ་ཟེརཝ་ད་ལུ་ཏེ་ང་བཅས་ར་གི་ད་འབྲས་བུ་འདི་ཐོན་ཚར་ཞིནམ་ལས་འདི་ང་བཅས་ར་གིས་ག་ཏེ་བཙོང་ན་ག་ཅི་འབད་ན་ཨ་ནི་མི་ཤེས་པས། ཏེ་ཨ་ནི་འབད་ནི་ལ་ལུ་ཅིག་གིས་རོགས་མར་གནམ་མེད་ས་མེད་དཀའཝ་སྤྱད་དེ་གིས་སྦེ་མར་ཕུན་ཚོགས་གླིང་ལུ་འབག་འགྱོཝ་མས། ཏེ་མར་ལྷོདཔ་ད་ལུ་བཙོང་མ་ཚུགས་པར་གནམ་མེད་ས་མེད་དཀའཝ་སྤྱད་མས། ཏེ་ང་བཅས་ཚོགས་པ་གི་ཁ་ཐུག་ལས་ཏེ་ག་ཅི་ཡོད་ཟེར་བ་ཅིན་ནཱ་གཡུས་ཁ་ར་ཚོང་འབྲེལ་འབད་ཚུགས་པའི་གི་ཡང་འབྲུག་ས་སྤྱི་ལས་འཛིན་གཅིག་ཁར་བསྟུན་གྲོས་འབད་ཡང་ན་ཚོང་པ་སྒེར་སྡེ་གི་ཚོང་པ་གཅིག་ཁར་བསྟུན་གྲོས་འབད་སྦེ་འདི་བཙོང་ཚུགས་ནི་གི་སྦེ་ང་བཅས་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མ་དངུལ་འདི་ང་བཅས་ར་ལག་པར་ར་སྡོད་འོང་། ང་བཅས་འབྲུག་རྒྱལ་ཁབ་ནང་ར་སྡོད་འོང་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ར་གི་ཁྱིམ་རེ་རེ་ནང་ལས་ཏེ་ང་བཅས་རང་མགོ་རང་འདྲོངས་འདི་འགྱོ་ཚུགས་ནི་མས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་མས་ཟེར་ཞུ་ནི་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་ཟེར་རུང་ཏེ་མི་ག་ཅི་ལོ་འབྲུག་ཀུན་མཉམ་ཚོགས་པ་ཟེར་རུང་ཏེ་ང་བཅས་ཚོགས་པ་གསརཔ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཉམས་མྱོང་མ་ཐོབ་ཟེར་ཞུ་ནི་ལགས། ཏེ་མ་ང་བཅས་ཀྱིས་བལྟ་བ་ཅིན་དམངས་གཙོ་གི་རིང་ལུགས་ནང་ལུ་ཏེ་ཚོགས་པ་གསརཔ་གདམ་ཁ་མངམ་སྦེ་བྱིན་དགོཔ་འདི་ཏེ་ངེས་བདེན་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ཚོགས་པ་གཉིས་གཉིས་ཀྱིས་ཏེ་ང་བཅས་ཚོགས་པ་གསརཔ་གཉིས་ལུ་ཏེ་ཡང་ཅིན་ཏེ་ཉམས་མྱོང་མིན་འདུག་ཟེར་ཡང་ཅིན་ཏེ་ག་ཅི་ལོ་འདི་ནང་ལུ་ཏེ་ལཱ་འབད་མི་ཚུགས་དོ་འོང་ཟེར་ངེས་ཤེས་འདྲོངས་མ་ཚུགས་པར་ཏེ་འདུག་ཟེར་ཞུ་ནི་ལགས། ངེས་ཤེས་མི་འདྲོངས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་མ་པ་ལས་ར་ཏེ་ཕར་གོ་སྐབས་ར་མ་བྱིན་པར་ཞིན་ན་གོ་སྐབས་ར་མ་ལེན་པའི་སྒང་ལས་ཏེ་ཉམས་མྱོང་འདི་སྲིད་ཚོགས་ཀྱི་ཉམས་མྱོང་འདི་ཏེ་བཅའ་མར་མ་གཏོགས་པར་ཏེ་ཉམས་མྱོང་འཛམ་གླིང་ནང་ལུ་ག་ཏེ་མེད་པའི་ཉམས་མྱོང་འདི་ག་ཅི་བཟུམ་ཅིག་ཐོབ་དགོཔ་ཨིན་ན། ཏེ་སྲིད་ཚོགས་གཉིས་གཉིས་ཧེ་མ་ཏེ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཉམས་མྱོང་ག་དེ་སྦེ་ཐོབ་ཅི་ག། ཏེ་འདི་ཚུ་གི་སྐོར་ལས་ཏེ་ཁྱོད་ར་གི་བསམ་འཆར་ཅིག་བཀོད་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་ང་ར་གི་མཉམ་རོགས་ཀྱིས་གསུང་མི་འདི་ཐུགས་བདེན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་ནཱ་མི་སེར་ག་ར་གིས་མ་པ་རོགས་ལེགས་ཤོམ་སྦེ་ར་མཁྱེན་སྨོ་ལགས། ག་ལེགས་ཤོམ་ཡོདཔ་ཨིན་ན་ག་མེདཔ་ཨིན་ན་ག་འདི་བཙག་འཐུ་འབད་བ་ཅིན་དྲག་ག་མི་དྲག་ག། ཏེ་རོགས་འདི་བཙག་འཐུ་ལེགས་ཤོམ་འབད་ན་མ་འབད་ན་འདི་ནཱ་མི་སེར་གྱི་ལགཔ་ཁར་ཨིན་ཟེར་ཞུ་ནི། ཏེ་དེ་འབདཝ་ད་ལུ་ཏེ་ང་བཅས་ར་ག་ར་བཙག་འཐུ་ག་ར་ང་བཅས་ར་ཨ་ནི་ང་བཅས་ར་འགན་ཁུར་ཟེར་ར་ཏེ་ང་བཅས་ར་བོཊ་བཙག་འཐུ་ཨ་ནི་ཚོགས་རྒྱན་གཅིག་ལས་བརྒལ་བཙུགས་ནི་མེད། ཏེ་ཨ་ནི་བཙུགསཔ་ད་ལུ་ཏེ་མནོ་བསམ་གནམ་མེད་ས་མེད་ལེགས་ཤོམ་བཏང་སྟེ་གིས་སྦེ་ཏེ་བཙུགས་དགོ་ཟེར་ཞུ་ནི། ཏེ་ད་ཉམས་མྱོང་མིན་འདུག། ཏེ་ ལེགས་ཤོམ་འབད་མི་ཚུགས་ནི་མས། ཨམ་སྲུ་བུ་ཚུ་ཅིག་ཨིན་མས་ལོ་ཟེར་ཨ་ནི་བཟུམ་ཐུགས་བསམ་མ་བཞེས་པར་ཞིནམ་ད་ཏེ་ག་ཅི་མནོ་བསམ་བཏང་དགོཔ་འདུག་གོ་ཟེར་བ་ཅིན་ཏེ་ང་བཅས་ག་ར་འབད་རུང་འབད་ས་ཅིག་རུང་ཏེ་ཨའི་ཕོཝ་ནང་ལས་སྐྱེཝ་ཅིག་ཉམས་མྱོང་གཅིག་ཁར་དྲག་སྟེ་སྐྱེཝ་མེན་ཟེར་ཞུ་ནི། འདི་གི་ཉམས་མྱོང་འདུག་ལོ། ཏེ་ཨ་ནི་ཨ་ལུ་འདི་ཨ་ཕི་ཉམས་མྱོང་འདུག་ལོ་ཟེར། དེ་མེན་ནི་འདི་གིས་ཏེ་ནཱ་བུ་ཚུ་གིས་ཏེ་ང་བཅས་ན་གཞོན་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་རྒྱབ་སྐྱོར་ཁོང་གིས་འབད་མི་ཚུགས་ཟེར་རྒྱབ་སྐྱོར་མ་མཛད་པར་བཞག་ཞིནམ་ད་ང་བཅས་ལུ་གོ་སྐབས་ཅིག་གནང་གནང་ཟེར་ཞུ་ནི། གོ་སྐབས་འདི་གནང་བ་ཅིན་ཏེ་ང་བཅས་ར་ཉམས་མྱོང་འདི་རང་བཞིན་གྱིས་ར་ཐོབ་འབྱུང་ཟེར་ཞུ་ནི། ཏེ་ནཱ་བཙག་འཐུ་ང་བཅས་ར་ཨ་ནི་ཚོགས་རྒྱན་བཙུགས་པའི་སྐབས་སུ་ལས་ཏེ་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་བཙུགས་གནང་ཟེར་ཞུ་ནི་ལགས། ད་ལགས་མཇུག་ར་ཏེ་ང་བཅས་ར་རྒྱལ་ཁབ་འདི་མེན་ང་བཅས་ཚོགས་པ་འདི་མེན་པར་ང་བཅས་ར་མི་སེར་འདི་ཚུ་རྒྱལ་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་པས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པ་དེ་ལས་དྲི་བ་བཀོད་མི་འདི་དང་པ་ར་ད་འབྲུག་ཕུན་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་ད་དྲི་བ་ཟེར་རུང་ཅིག་དོགས་སེལ་ཅིག་མཛད་གནང་ཟེར་ཞུ་ནི་ལགས། ང་བཅས་ར་བློན་ཆེན་བགྲེསཔ་གི་ཁ་ཐུག་ལས་ཏེ་གཙོ་བོ་ར་ད་ང་བཅས་ར་གི་གསང་བའི་འདེམས་ཁོངས་ནང་ལས་ཏེ་ལོ་ལྔ་གི་རིང་ལུ་ཏེ་ང་བཅས་ར་གི་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་རྒྱལ་ཁབ་མཐའ་དབུས་མེད་པར་ཏེ་ང་བཅས་ཀྱི་ད་ང་བཅས་ར་སེན་ཊྲལ་སི་ཀུལ་ཟེར་ལགས། ད་ཨ་ནི་འདི་ཚུ་བཙུགས་གནང་། ཏེ་སེན་ཊྲལ་སི་ཀུལ་བསྡོམས་འདི་63འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་ལུ་བལྟ་བ་ཅིན་ད་གསང་བའི་འདེམས་ཁོངས་ནང་འདི་གོང་འཕེལ་འགྱོ་མ་ཚུགས་པར་ཏེ་སེན་ཊྲལ་སི་ཀུལ་དགོཔ་ངེས་ཏིག་འདི་ང་བཅས་ར་ས་གོ་ནང་ཡོདཔ་ཨིན་ལགས། དེ་འབདཝ་ད་ལུ་ད་ང་བཅས་ར་ཨ་ནི་འདེམས་ཁོངས་འདི་ནང་ལུ་ཏེ་སེན་ཊྲལ་སི་ཀུལ་ཕུད་རྡོག་ཅིག་ཡང་ཐོབ་མ་ཚུགས་པས། ཏེ་མ་པ་མ་གཞི་འདི་ཨ་ནཱ་ལུ་གནང་གནངམ་འདྲཝ་ཅིག་འབད་བ་ཅིན་མ་པ་ཨ་ནི་སྲིད་བྱུས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ཨ་ཙི་རེ་འདུག་ལགས། ཨིན་དེ་འབད་དེ་འབད་ཟེར་རུང་ང་བཅས་ར་མི་ཉམ་ཆུང་གི་དོན་ལས་འདི་གནམ་མེད་ས་མེད་ཕན་པ་འདུག། ཨ་ནི་འབད་ནི་འདི་གིས་ཏེ་ཨ་ནཱ་ལུ་ཏེ་ང་བཅས་སེན་ཊྲལ་སི་ཀུལ་ཅིག་གནང་མ་ཚུགས་པའི་གནང་མ་ཚུགས་པའི་གནད་དོན་ཅིག་གསུང་གནང་ཚུགས་པ་ཅིན་ཏེ་དོགས་སེལ་བཟུམ་ཅིག་འགྱོ་ནི་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་འཕྲོ་མཐུད་དེ་དེ་འདི་ཐལ་དགོ་པ་ཅིན་མི་སེར་འཕྲོ་མཐུད་དེ་གོང་འཕེལ་ཐལ་དགོ་པ་ཅིན་ཤེས་ཡོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ལྔ་ནང་ལུ་མ་པ་འདི་ཧེ་མ་ཁས་བླངས་ཕུལ་ཕུལཝ་མེད་ལགས། སློབ་གྲྭ་ལྟེ་བ་འགོ་བཙུགས་ནི་སྦེ། ཨིན་དེ་ར་འབད་ཟེར་ཅི་རུང་གཞུང་སྐྱོང་ཚོགས་པ་སྦེ་ཕྱག་ཞུ་འབདཝ་ད་ལུ་མི་སེར་ཚུ་གཅིག་ཁར་བསྟུན་ཏེ་འབདཝ་ད་ལུ་ད་སློབ་གྲྭ་ཚུ་ཁག་ཆེ། ཁོང་གིས་ང་བཅས་ལུ་དེ་སྦེ་གསུངམ་ལས་བརྟེན་ཏེ་གིས་སྦེ་སློབ་གྲྭ་ལྟེ་བ་གི་འཆར་གཞི་འདི་འགོ་བཙུགས་ཡི་ཟེར་ཞུ་ནི། འདས་པའི་གི་ལོ་བཞི་གི་ནང་འཁོད་ལུ་སློབ་གྲྭ་ལྟེ་བ་63འགོ་བཙུགས་པའི་ཁར་ཏེ་ང་བཅས་དྲག་ཁག་གསུམ་གྱི་དོན་ལུ་ཡང་ཏེ་སློབ་གྲྭ་ལྟེ་བ་འགོ་བཙུགས་ཡི་ཟེར་ཞུ་ནི། ད་ཨ་ནི་ཁག་ཆེཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་འདི་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་རྒེད་འོག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་བཙུགས་ནི་སྦེ་ཏེ་ཐག་བཅད་ཚར་ཡི་ཟེར་ཞུ་ནི། ཏེ་འདི་གིས་མ་ཚད་དྲག་ཁག་གསུམ་གྱི་དོན་ལུ་ཏེ་ཁོང་ར་གི་དོན་ལུ་སློབ་གྲྭ་ལྟེ་བ་ཁག་11འགོ་བཙུགས་ནི་སྦེ་ཏེ་ཨ་ནི་སྦེ་ཐག་བཅད་ཡི་ཟེར་ཞུ་ནི། ད་ང་བཅས་སློབ་གྲྭ་ལྟེ་བ་འདི་འགོ་བཙུགསཔ་ཨིན་ཟེརཝ་ད་ལུ་ཏེ་ལ་ལུ་གིས་ད་སློབ་གྲྭ་ཆུང་ཀུ་ཚུ་བན་རྐྱབ་ནི་མས་ཟེར་ཨ་ནི་སྦེ་ཐུགས་བསམ་བཞེས་ཏེ་འདུག། འདི་རྩ་དང་སྤུ་ལས་མེན་ཟེར་ཞུ་ནི། སློབ་གྲྭ་ལྟེ་བ་གི་མཐུན་རྐྱེན་ཚུ་སློབ་གྲྭ་ཆུང་ཀུ་ཚུ་ནང་ལུ་ཡང་ཏེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་རུང་སློབ་གྲྭ་ཆུང་ཀུ་ཚུ་སྒོ་བསྡམ་ནི་འདི་ཕར་བཞག། སྤྱི་འོག་རེ་རེ་ལུ་ང་བཅས་ཀྱི་ཁས་བླངས་འདི་ནང་ལུ་ཏེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་རེ་རེ་ཕུལ་ནི་གི་ཏེ་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི། ཏེ་ཨ་ནི་སྦེ་ཏེ་ང་བཅས་ཨ་ལུ་ཆུང་ཀུ་སྒང་ལས་ར་ཤེས་ཡོན་གྱི་གོ་སྐབས་ཏེ་གནངམ་འདྲཝ་བཟུམ་ཅིག་འབད་བ་ཅིན་ཏེ་མ་འོངས་པ་ལུ་ཁོང་གིས་གནམ་མེད་ས་མེད་ཏེ་ཕྱག་ལེགས་ཤོམ་སྦེ་ཞུ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་གཙང་སྦས་ཁ་འདེམས་ཁོངས་ནང་རྒེད་འོག་གསུམ་ཡོད། ཏེ་གསུམ་ཆ་ར་ནང་ལུ་ཏེ་ང་བཅས་ཀྱི་སློབ་གྲྭ་ལྟེ་བ་རེ་རེ་འགོ་བཙུགས་ནི་ཨིན། འདས་པའི་གི་ལོ་བཞི་ནང་ལུ་འགོ་བཙུགས་མ་ཚུགས་མི་འདི་ཏེ་བཟོད་པ་སྒོམ་བཞེས་གནང་ཟེར་ཞུ་ནི། བཀའ་དྲིན་ཆེ། ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་2008 ལས་2013 ཚུན་ཚོད་ལུ་ཏེ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་ཡི་ཟེར་ཞུ་ནི་ལགས། ཏེ་2013 ལས་2018 ཚུན་ཚོད་ཏེ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ཡི་ཟེར་ཞུ་ནི་ལགས། ཏེ་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་ཡི་ལགས། ཏེ་མི་སེར་ག་ར་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་ར་འབྲུག་མི་ཅིག་འབད་ནི་འདི་གིས་ག་ཅི་ཚ་གྱང་ལང་ཡི་ཟེར་བ་ཅིན་འདི་ཏེ་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་གི་འགན་ཁུར་འདི་ཏེ་བཞེསཔ་ཅིག་ཏེ་དེ་ལས་འབྲུག་ཕུན་སུམ་ཚོགས་པ་གིས་ ཏེ་ལཱ་འགོ་བཙུགས་བཞག་མི་འདི་ཚུ་ཏེ་འཕྲོ་མཐུད་དེ་ཏེ་མ་གཟིགས་པས་མ་གཟིགས་ཟེར་ཞུ་ནི་ཨིན་ལགས། ཏེ་དཔེར་ན་འབད་བ་ཅིན་ཤེས་རིག་གྲོང་ཁྱེར་འདི་ལགས། ཏེ་ཤེས་རིག་གྲོང་ཁྱེར་འདི་ཏེ་མ་དངུལ་འདི་འབད་བ་ཅིན་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་བཏང་ད་པའི་གི་ལོ་རྒྱུས་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ག་ར་མི་སེར་གྱི་རྒྱུ་དངོས་ཨིན་མས། ཨ་ནི་ཏེ་ག་དེ་སྦེ་ལུས་སོཔ་ཨིན་ན། ཏེ་ཡང་ན་ད་ལྟོ་དེ་སྦེ་ར་ལཱ་འཕྲོ་སྦེ་ར་དེ་སྦེ་སྡོདཔ་ད་ལུ་ཏེ་ང་བཅས་ཏེ་ག་ཅི་ལས་བརྟེན་ཏེ་སྦེ་ཨིན་ན། ཏེ་འདི་ཚུ་གསལ་རི་རི་སྦེ་ཧ་མ་གོ་བ་ལས་བརྟེན་ཏེ་གིས་སྦེ་ཏེ་མི་རྗེ་བློན་ཆེན་མཆོག་གིས་ཏེ་ཨ་ཙི་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཤེས་རིག་གྲོང་ཁྱེར་འདི་ང་བཅས་ཀྱིས་ཏེ་ཆ་མེད་བཟོ་དགོ་མི་འདི་དོན་དག་གཉིས་ཡོད་ལགས། གཅིག་འདི་ང་བཅས་ར་གི་རྩ་ཁྲིམས་ཆེན་པོ་དགོངས་དོན་དང་ཏེ་འབྲུག་རྒྱལ་ཁབ་ཀྱི་ཏེ་ཁྲིམས་ལུ་མ་གནས་པའི་གི་ལས་འགུལ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཆ་མེད་བཏང་དགོཔ་ཐལ་སོ་ཡི་ཟེར་ཞུ་ནི། དོན་ཚན་གཉིས་པ་འདི་ཤེས་རིག་གྲོང་ཁྱེར་གྱིས་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕན་ག་དེ་སྦེ་ཐོགས་འོང་ག་ང་བཅས་ཀྱིས་མ་མཐོང་ཟེར་ཞུ་ནི། ཏེ་འདི་གཞུང་སྐྱོང་ཚོགས་པ་སྦེ་ཏེ་ཕྱག་ལཱ་ཕྱག་ཞུ་ནི་འགོ་བཙུགསཔ་ད་རྐྱངམ་ཅིག་དེ་སྦེ་ཏེ་མནོ་བསམ་བཏང་ནི་འགོ་མ་བཙུགས། ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་བའི་སྐབས་སུ་ལས་ར་ཤེས་རིག་གྲོང་ཁྱེར་འདི་ང་བཅས་རྒྱལ་ཁབ་ལུ་གནོད་པ་མ་གཏོགས་ཕན་པ་མིན་འདུག་ཟེར། བདག་དབང་འདི་ག་ར་ཏེ་ཕྱི་མི་གི་ལག་པར་ཆགས་ནི་མས་ཟེར། ཏེ་ང་བཅས་འབྲུག་པའི་མི་སེར་བ་ལས་ཕྱི་མི་ཏེ་མང་ནི་གི་ཉེན་ཁ་ཡོད་ཟེར་ཐིམ་ཕུག་ལུང་པ། ཨ་ནི་འབདཝ་ལས་བརྟེན་ཏེ་རྒྱབ་སྐྱོར་འབད་མི་ཚུགས་པས་ཟེར་གསོལཝ་བཏབ་ཅི་ལགས། ཏེ་གསོལཝ་བཏབ་བཞིན་དུ་ཏེ་རོགས་ཀྱིས་གསན་མ་བཏུབ། ཨིནམ་ད་ལུ་ད་གཞུང་སྐྱོང་ཚོགས་པ་གི་འགན་ཁུར་ཕོག་པའི་སྒང་ལས་ཏེ་ཁྲིམས་དང་འཁྲིལ་ཏེ་ཏེ་ང་བཅས་ར་གི་ཏེ་རྒྱལ་ཁབ་དང་མི་སེར་ལུ་ཕན་པ་ཐོགས་མི་ཐོགས་རྐྱངམ་ཅིག་བལྟ་སྟེ་གིས་སྦེ་ཏེ་ཆ་མེད་བཟོ་སྟེ་ཡོད་ཟེར་ཞུ་ནི། ད་ལས་འགུལ་ཕྱག་ལཱ་འཆར་གཞི་ག་ཅི་ར་ཨིན་རུང་འདས་པའི་གི་གཞུང་གིས་ལེགས་ཤོམ་སྦེ་ཏེ་འཆར་གཞི་ཚུ་ལེགས་ཤོམ་སྦེ་བརྩམས་ཡོད་པ་ཅིན་འཕྲོ་མཐུད་དེ་ར་ཏེ་ཕྱག་ཞུ་དགོ། རྒྱལ་ཁབ་ལུ་གནོད་ནི་གི་འཆར་གཞི་ཨིན་པ་ཅིན་མཇུག་བཏང་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ང་ར་གི་གསོལ་འདེབས་ཡང་ད་ང་བཅས་ར་གི་གསང་སྦས་འདེམས་ཁོངས་ཀྱི་མི་སེར་ཚུ་ལུ་འདས་པའི་གི་ལོ་ལྔ་ནང་ལུ་ཏེ་ང་བཅས་ཏེ་འཐུས་ཤོར་ཤོར་འདྲཝ་ཅིག་ཡོད་པ་ཅིན་ཏེ་ཕན་ཐོགས་པའི་གི་ཏེ་ལཱ་ཕྱག་ཞུ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འགྱུར་བ་ཟེར་མནོ་བསམ་བཏང་དགོ་མི་ཁག་ཆེ་ཟེར་ཞུ་ནི། འགྱུར་བ་འདི་གཙོ་བོ་བཏོན་ནི་ཁག་ཆེ། ད་དེ་སྦེ་མེན་པར་འདས་པའི་གི་ལོ་ལྔ་ནང་ལུ་ག་ར་ལེགས་ཤོམ་སྦེ་རྒྱལ་ཁབ་སྒྲིང་སྒྲིང་ཐལ་མི་སེར་ཚུ་ལུ་གོ་སྐབས་ཏེ་ལོ་གཅིག་བ་གཅིག་སྦོམ་སྦེ་ཐོབ་ད་ལུ་ཏེ་འགྱུར་བ་མེན་པར་འཕྲོ་མཐུད་དེ་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། དེ་ནང་བློན་ཆེན་བགྲེསཔ་རོགས་ལོ་10གྱི་དོན་ལུ་ཕྱག་ཞུ་ནུག། ཏེ་རོགས་ཉམས་མྱོང་ཡང་གནམ་མེད་ས་མེད་འདུག་ཟེར་ཞུ་ནི། ཏེ་ང་ར་འདི་ན་གཞོན་ཅིག་སྦེ་ཨ་ལོ་ཨའི་ཅིག་སྦེ་འབད་ཞིནམ་ལས་ཏེ་མར་སྐུལ་བརྡ་མར་གསང་སྦས་ཁ་དགའ་སྐྱིད་གླིང་ལས་ཕར་སྐུལ་བརྡ་ཡང་འགྱོ་མ་ཚུགས། ཏེ་ནཱ་གིས་འབད་བ་ཅིན་ང་བཅས་ཚོགས་པ་འདི་ག་དེམ་ཅིག་སྦེ་ནཱ་མི་སེར་གྱིས་རྒྱབ་སྐྱོར་འབད་དེ་གིས་སྦེ་ཏེ་ང་བཅས་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་བློན་ཆེན་བགྲེསཔ་གིས་ཏེ་ང་བཅས་ང་ལུ་བཀའ་སློབ་བཟང་པོ་བཟུམ་ཅིག་སྦེ་ང་བཅས་ར་གསང་སྦས་ཁ་འདེམས་ཁོངས་ནང་ག་ཅི་འབད་དགོཔ་འདུག་ག། ཏེ་ཨ་ནི་གསུང་གནང་པ་ཅིན་ཏེ་ང་ར་གིས་ལོག་ཤུལ་ལས་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཕྱག་ཞུ་ཚུགས་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ད་ཅི་མཉམ་རུབ་ཚོགས་པ་གི་མི་ངོམ་གྱི་དྲི་བ་གི་ལན་འདི་ང་ཕུལ་མི་འདི་ཏེ་འཕྲོ་མཐུད་དེ་ཨིན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་འདས་པའི་གི་ལོ་ངོ་ལྔ་གི་ནང་འཁོད་ལུ་ང་བཅས་གསང་སྦས་ཁ་འདེམས་ཁོངས་ཀྱི་རྒེད་འོག་གསུམ་ཆ་ར་ཏེ་ང་བཅས་ཨོ་ཏོག་ཏོ་སྦེ་གོང་འཕེལ་ཏེ་ཐལ་དོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལཱ་གསརཔ་འབད་ནི་མེན་པར་འཕྲོ་མཐུད་དེ་ཏེ་ཕྱག་ལཱ་མཛད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་འབད་ནི་འདི་གིས་ཏེ་དང་པ་ར་ཏེ་སྣུམ་འཁོར་གྱི་ལམ་འདི་མས། ང་བཅས་ནཱ་ལས་ཧཱ་ལས་བསམ་རྩེ་ལམ་འདི་ད་སེལ་ཚར་ཡི། ལམ་འདི་འཐུས་ཚར་ཡི། ཨིན་རུང་ལེགས་བཅོས་འབད་དགོ་པས། རྩི་ནག་བཏང་དགོ་པས། ད་ཨ་ནི་མཇུག་བསྡུ་གནང་ནི་གནམ་མེད་ས་མེད་ཁག་ཆེ། དེ་ལས་ང་བཅས་ད་གསང་སྦས་ཁ་འདེམས་ཁོངས་དང་ཏེ་གསང་སྦས་ཁ་རྒེད་འོག་དང་ཏེ་དགའ་སྐྱིད་གླིང་རྒེད་འོག་གི་རྒེད་འོག་ལྟེ་བ་ནང་ལས་ཕར་ཏེ་རྩི་ནག་བཏང་ཚར་ཡི། ད་འདི་དེ་སྦེ་བཞག་ནི་མེན་པར་བདག་འཛིན་འཐབ་དགོ་ཟེར་ཞུ་ནི། ཏེ་གསུམ་པ་ཟེརཝ་ད་ལུ་སོ་ནམ་ཞིང་ལམ། ད་སོ་ནམ་ཞིང་ལམ་ག་ར་གསརཔ་ཨིན། ད་ཨ་ནི་བར་ཆད་ཅིག་ང་བཅས་ག་ར་ལུ་སོ་གླིང་རྐྱབ་ནི་འདི་ཁག་ཆེ། ཏེ་འདི་གིས་མ་ཚད་ཏེ་དེ་ལས་འབདན་ང་བཅས་སོ་ནམ་ཞིང་ལམ་ཚུ་བདག་འཛིན་འབད་ནི་གི་དོན་ལུ་རྒེད་འོག་རེ་རེ་ལུ་ད་ང་བཅས་ས་བརྐོ་གི་འཕྲུལ་ཆས་ཆུང་ཀུ་ཇེ་སི་བི་བཟུམ་ཡོད་པ་ཆུང་ཀུ་ཚུ་ཨ་ནི་རེ་རེ་ཏེ་གནང་ད་པ་ཅིན་ཏེ་མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། བི་ཨེཆ་ཡུ་གཞི་རྟེན་སྨན་ཁང་ནང་ལུ་ད་དྲུང་འཚོ་དགོ་པས། ཌོག་ཊར་དགོ་པས། ཌོག་ཊར་རེ་རེ་ཏེ་ཁས་བླངས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་ལས་ང་བཅས་ཕར་གནམ་གྲུ་ཐང་ཏེ་ཧེ་ལི་ཀོབ་ཊར་ཆགས་ས་གི་ས་གོ་བཟོ་དགོ་པས། ཏེ་རྒེད་འོག་རེ་རེ་ལུ་ཏེ་ནདཔ་ཡར་དང་མར་སྐྱེལ་ནི་གི་དོན་ལུ་སྣུམ་འཁོར་རེ་རེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ན་གཞོན་ཚུ་ཆུང་ཀུ་སྒང་ལས་ར་ཏེ་ཤེས་ཡོན་ཨོ་ཏོག་ཏོ་སྦེ་ཏེ་སྦྱང་ནི་གི་དོན་ལུ་སྤྱི་འོག་རེ་རེ་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་རེ་རེ། ཏེ་དེ་ལས་རྒེད་འོག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་གནང་མི་ཁར་ ཆུ་འཐུང་ཆུ་འདི་རྒྱུན་མ་ཆད་པར་གནང་ནི་འདི་ཁག་ཆེ། ཞིང་ཆུ་འདི་ལངམ་སྦེ་གནང་ནི་ཁག་ཆེ། པ་ཝ་ཊི་ལར་སྤྱི་འོག་རེ་རེ་ད་རུང་ཁ་སྐོང་ཏེ་རེ་རེ་གནང་གནང་པ་ཅིན་ཏེ་ང་བཅས་སོ་ནམ་པ་གི་ཐོན་སྐྱེད་ཡར་འཕར་འགྱོ། ཐོན་སྐྱེད་ཡར་འཕར་ཐལཝ་ད་ལུ་ཏེ་འདི་ཚུ་ལོག་སྟེ་ར་གཞུང་གིས་ཏེ་བཞེས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་མི་སེར་དམངས་གཙོ་ཚོགས་པའི་གི་ཏེ་ནཱ་ལས་མར་ལན་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནཱ་ལས་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། དེ་ལུ་དྲི་བ་བཀོད་མི་དང་པ་ར་ཏེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་དྲི་བ་འདི་གི་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གིས་ལགས་ལོ་ལྔ་གཞུང་སྐྱོང་སྦེ་ཕྱག་ཞུ་ཡི། ཏེ་ལོ་ལྔ་མདོ་ཆུ་སྦེ་ཕྱག་ཞུ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་རང་རང་སོ་སོ་གི་ཡར་རྒྱས་འགྱོ་ཐངས་ལགས། ཏེ་རང་གི་འདེམས་ཁོངས་ནང་ལུ་གོང་འཕེལ་བཏང་ནི་གི་ཁྱད་པར་ལགས། ཏེ་ག་ཅི་གོང་འཕེལ་བཏངམ་ད་ལུ་ཁྱད་པར་ག་ཅི་འདུག་ག་ལགས། གཞུང་སྐྱོང་ཚོགས་པ་སྦེ་འཐུས་མི་སྦེ་འབདཝ་ད་ལུ་ཏེ་མདོ་ཆུ་ཚོགས་པ་གི་འཐུས་མི་སྦེ་འབདཝ་ད་ལུ་ཏེ་འདི་གཉིས་ཀྱི་བར་ན་ཁྱད་པར་འདི་ག་དེ་སྦེ་འདུག་ག། ཨ་ནི་ཅིག་གསུང་གནང་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་འདས་པའི་གི་ལོ་10 ཐམ་གྱི་ནང་འཁོད་ནང་ལུ་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ད་གཞུང་སྐྱོང་གི་གོ་སྐབས་དང་ལྡོག་ཕྱོགས་ཀྱི་གོ་སྐབས་གཉིས་ཆ་ར་ཐོབ་པ་ལས་བརྟེན་ཏེ་ཏེ་ཉམས་མྱོང་གནམ་མེད་ས་མེད་ལེགས་ཤོམ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་འབད་དེ་འབད་ཟེར་རུང་ར་ཚོགས་ཁང་ནང་ལུ་བཅའ་མར་མ་གཏོགས་མ་གཏོགས་ཏེ་ང་ར་ཚོགས་པ་ནང་ལུ་ཏེ་ད་སྲིད་བྱུས་ང་བཅས་ར་རྒྱལ་ཁབ་ལུ་ཕན་པའི་གི་སྲིད་བྱུས་ག་དེ་སྦེ་བརྩམ་ནི་ཨིན་ན། མི་སེར་འདི་ཚུ་ལུ་ཐད་ཀར་དུ་ཕན་པའི་གི་སྲིད་བྱུས་ག་དེ་ཡོདཔ་ཨིན་ན་འདི་ང་ར་གིས་ལེགས་ཤོམ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཏེ་གཞུང་སྐྱོངམ་ད་འདི་ང་བཅས་དེ་སྦེ་ར་སྨོ། ཏེ་ང་བཅས་ར་གི་ད་འཆར་གཞི་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་འདི་ད་ལྟོ་གོང་འཕེལ་མ་ཐལ་བ་ལས་བརྟེན་ཏེ་ཏེ་ལམ་མེད་ས་ལམ་བཀལ་དགོ་པས། ཆུ་མེད་ས་ཆུ་བཀལ་དགོ་པས། མི་མེད་ས་མི་བཀལ་དགོ་པས་ལགས། ཏེ་གནམ་ལོ་2008 ལས་13 གྱི་ནང་ན་ལུ་གོང་འཕེལ་གྱི་ལཱ་གནམ་མེད་ས་མེད་རྒྱ་སྦོམ་སྦེ་ར་མཛད་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ད་གཞུང་སྐྱོང་གི་ཉམས་མྱོང་ཡང་གནམ་མེད་ས་མེད་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ད་དེ་བ་ལྷགཔ་སྦེ་2013 ལུ་ཏེ་ང་བཅས་ར་མི་སེར་འདི་ཚུ་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་ལྡོག་ཕྱོགས་ཀྱི་ས་གོ་ནང་བསྐྱལ་གནང་ཡི་ཟེར་ཞུ་ནི་ལགས། ཏེ་འདི་ལྡོག་ཕྱོགས་ཀྱི་ས་གོ་ནང་བསྐྱལ་གནངམ་ད་ལུ་ཡང་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ཀྱི་སྲིད་དོན་ཚོགས་པ་ཁ་ཐུག་ལས་ཏེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཡོདཔ་མེདཔ་ག་ར་ང་བཅས་ཀྱིས་ཏེ་སྲིད་ཁྲོ་ཕུང་ཁྲོ་བཟོ་བ་འདི་འཇམ་ལགས། ཞིབ་ཞིབ་སྦེ་ང་བཅས་ཀྱི་མི་སྡེ་ནང་ལུ་བདེ་སྐྱིད་ཕུན་སུམ་ཚོགས་ཏོག་ཏོ་བཞག་དགོཔ་འདི་ཏེ་ང་བཅས་ར་གི་དང་ང་བཅས་ར་གི་གཞུང་གི་འགན་ཁུར་ཨིན་པས་ལགས། གཉིས་པ་འདི་ལྡོག་ཕྱོགས་ཀྱིས་ག་དེ་དྲག་དྲག་ཏེ་སྒོང་རྡོག་གུ་ལས་ཟུག་འཚོལ་ཏེ་མེན་པར་ཏེ་གཞུང་གིས་མཛད་པ་ཅིན་མཛད་དེ་ཟེར་ཏེ་དྲན་གསོ་ཕུལ་དགོཔ་འདི་ཁག་ཆེ་ལགས། ཏེ་གཞུང་གིས་ལཱ་ཆུང་ཀུ་ཅིག་མཛདཔ་ཅིག་འདི་འཕྲོ་ལས་ང་བཅས་ཀྱིས་ཏེ་ཁྲིམས་ཁང་ནང་བསྐྱལ་ཏེ་གཞུང་ཕྱག་ལཱ་གནང་མ་བཅུག་པར་མ་བཞག་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ག་དེ་དྲག་དྲག་ཏེ་ད་སྟབས་མ་བདེཝ་ཡོད་པ་ཅིན་སྟབས་མ་བདེཝ་འདུག་ཟེར་དྲན་གསོ་ཕུལ་དགོཔ་འདི་ཁག་ཆེ་ལགས། མཇུག་མཐའ་མཇུག་ལུ་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ང་བཅས་མི་སེར་འདི་ཚུ་གི་དབང་ཚད་ཨིན་ལགས། ང་བཅས་དྲང་དཔོན་འདི་མི་སེར་འདི་ཚུ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ལྡོག་ཕྱོགས་འབདཝ་ད་དཔེ་སྟོན་བཏུབ་པའི་ལྡོག་ཕྱོགས་སྦེ་འབད་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ནཱ་གི་ཚོགས་པ་གི་གཞི་རྩ་འདི་ཏེ་འདྲ་མཉམ་དང་དྲང་བདེན་ཨིན་མས་ཟེར་ཞུ་ནི། ཏེ་ནཱ་ཧེ་མ་ཡང་སྲིད་ཚོགས་ནང་བཅའ་མར་གཏོགས་ནུག། ཏེ་འདི་གཏོགསཔ་ད་ལུ་ཏེ་ནཱ་དང་ཞག་མར་ལས་མར་བསྐུལ་བསྒྲགས་བྱེདཔ་ད་ལུ་ཏེ་ནཱ་ང་བཅས་ར་གསང་སྦས་ཁ་འདེམས་ཁོངས་ནང་ལུ་ཏེ་འདྲ་མཉམ་དང་དྲང་བདེན་འདི་ག་དེ་སྦེ་ར་འབྱུང་ནུག་གོ་དེའི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་འདྲ་མཉམ་དང་དྲང་བདེན་ཟེར་ང་བཅས་ར་གིས་དམིགས་གཏད་བསྐྱེད་དགོ་མི་དོན་དག་ངོ་མ་ར་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ཚར་གཅིག་གུ་ང་བཅས་ཀྱི་ཏེ་མི་སྡེ་ནང་ལུ་གནམ་མེད་ས་མེད་འདྲ་མཉམ་དང་དྲང་བདེན་འགྱོ་མི་ཚུགས་ལགས། གོ་ལེ་གོ་ལེ་སྦེ་འདྲ་མཉམ་དང་དྲང་བདེན་འགྱོ་དགོ་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཡོད་མི་འདི་ཚུ་བཅོ་ཁ་རྐྱབ་ཅི་རྐྱབ་ཅི་ར་ང་བཅས་ར་གི་གཞུང་གི་སྲིད་བྱུས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་དམངས་གཙོ་གི་རིང་ལུགས་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་འདྲ་མཉམ་དང་དྲང་བདེན་འདི་ང་བཅས་མི་སེར་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་སྲིད་བྱུས་ག་ཅི་མཛད་དེ་འབད་དེ་འབད་ཟེར་རུང་ར་ཏེ་འདི་ནང་ལུ་ཆགས་སྡང་ཕྱོགས་རིས་ཀྱི་ཐོག་ལས་སྦེ་ཏེ་ད་རང་ང་བཅས་ར་གི་སྲིད་དོན་ཚོགས་པ་ལུ་རྒྱབ་སྐྱོར་འབད་མི་ཨིན་ཟེར་ཚུར་འཐེན། རྒྱབ་སྐྱོར་འབད་མི་མེན་ཟེར་ཕར་ཕུལ་ནི་མི་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་ར་གི་འདེམས་ཁོངས་གསང་སྦས་ཁ་བཟུམ་ཅིག་འབད་དེ་འབད་ཟེར་རུང་ར་ད་ང་སྔོན་མ་དང་ཕྱདཔ་ད་འདི་ད་གནམ་མེད་ས་མེད་ཀྱི་གོང་འཕེལ་ཡང་འགྱོ། ཏེ་མི་སེར་འདི་ཚུ་ཡང་ཏེ་འདྲ་མཉམ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ད་གོང་འཕེལ་འགྱོ་འདྲ་མཉམ་འགྱོཝ་ད་ལུ་རང་བཞིན་གྱིས་ར་ང་བཅས་ཀྱིས་དྲང་བདེན་འདི་ཐོབ་ཚུགས་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལྡོག་ཕྱོགས་གོ་མ་ཏེ་འབྲུག་ཕུན་སུམ་ཚོགས་པ་གི་གཙོ་འཛིན་ལས་འགོ་བཙུགས་ཏེ་གི་སྦེ་འདེམས་ངོ་ལེ་ཤ་ཅིག་གིས་ ག་དེ་སྦེ་གསུངམ་མས་ག་ཟེར་བ་ཅིན་ང་བཅས་ལྡོག་ཕྱོགས་ཚོགས་པ་སྦེ་ཕྱག་ཞུཝ་ད་ལུ་ཏེ་གཞུང་ཁྲིམས་ཁང་ནང་མ་བསྐྱལ་ཟེར། ང་གིས་འབད་བ་ཅིན་ད་གཞུང་ག་ཨིན་ཏེ་ར་འབད་ཟེར་ཅི་རུང་ལྡོག་ཕྱོགས་ཚོགས་པ་གི་ཏེ་ཕྱག་ལཱ་ལེགས་ཤོམ་སྦེ་མཛད་དེ་གིས་སྦེ་རྩ་བ་གསུམ་ཕྱག་ཞུ་དགོ་པ་ཅིན་གཞུང་གིས་ཁྲིམས་འགལ་གྱི་ལཱ་རྩ་དང་སྤུ་ལས་མཛད་ནི་མི་འོང་། མཛད་བཅུག་ནི་མི་འོང་། ཏེ་རྩ་ཁྲིམས་ཅན་གྱི་དགོངས་དོན་ལས་ཀྱི་རྩ་དང་སྤུ་ལས་འགལ་བཅུག་ནི་མི་འོང་། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལྡོག་ཕྱོགས་ཚོགས་པ་སྦེ་ཕྱག་ཞུཝ་ད་ལུ་ཏེ་ཁྲིམས་འགལ་གྱི་ཕྱག་ལཱ་མཛད་ནི་ཨིན་པ་ཅིན་དང་པ་ར་ང་བཅས་ར་གིས་བསམ་འཆར་ཞུ། ཏེ་དེ་སྦེ་མ་གསན་པ་ཅིན་བྱ་ཁལ་ཞུ། དེ་སྦེ་མ་གསན་པ་ཅིན་ཏེ་དེ་ལས་འབདན་ང་བཅས་ཡར་ཁྲིམས་ཀྱི་འདུན་སར་བཅར་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོ་གི་དགོངས་དོན་ལས་འགལ་བ་གི་ཕྱག་ལཱ་མཛདཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་གི་ཏེ་ཧེ་མ་གི་གཞུང་གི་སྐབས་ལུ་ཏེ་ང་བཅས་ར་གི་མི་སེར་ཚུ་གིས་གླ་འཁོར་ཉོ་མི་ཚུ་གིས་ཏེ་ཁོང་གི་ཏེ་ཏི་རུ་སྟོང་ཕྲག་25་དེ་རེ་ལོག་ཐོབ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ཏོ་ལས་མི་སེར་དམངས་གཙོ་ཚོགས་པ་གཞུང་སྐྱོང་འབདཝ་ད་ལུ་ཏེ་ང་བཅས་ཕྱག་ལཱ་ག་ཅི་སྦོམ་སྦེ་ར་མཛད་དེ་ཟེར་ཨ་ནི་གསུང་གནང་ཟེར་ཞུ་ནི། ལགས་སོ་ལགས། ད་མ་པ་མ་གཞི་འདི་ང་བཅས་ར་འདས་པའི་གི་ལོ་ལྔ་གི་རིང་ལུ་འབྲུག་ཕུན་སུམ་ཚོགས་པ་འདི་ལྡོག་ཕྱོགས་སྦེ་ཕྱག་ཞུ། མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་ཕྱག་ཞུཝ་ད་ལུ་དེ་ནང་ལུ་སྟབས་མ་བདེཝ་སྦོམ་སྦེ་ཐོན་ཡི་ཟེར་ཞུ་ནི་ལགས། ཏེ་འདི་ག་ར་ང་བཅས་ར་མི་སེར་འདི་ཚུ་གིས་མ་མཁྱེནམ་དང་མ་ལྕོགས་མེད་ཟེར་ཞུ་ནི་ལགས། ཨིན་དེ་འབད་དེ་འབད་ཟེར་ཅི་རུང་ར་ང་བཅས་ར་གི་ད་དེ་ནང་སྟབས་མ་བདེཝ་འདུག་ཟེར་ཞུ་ནི་འདི་ང་བཅས་ཡར་ཚོགས་ཁང་ནང་ཨིན་ལགས་འགན་ཁུར་འདི་ལགས། ཏེ་ཨ་ནི་འདི་ང་བཅས་ཁ་ཐུག་ལས་མ་བཏུབ་བཏུབ་སྦེ་ལྡོག་ཕྱོགས་ཀྱི་འགན་ཁུར་འདི་ཏེ་སྒྲིང་སྒྲིང་སྦེ་འབག་ཡི་ཟེར་ཞུ་ནི་ལགས། འདི་འབག་པའི་ཤུལ་ལས་ཏེ་གཞུང་ལུ་དྲན་གསོ་འབད་ཚར་ཤུལ་ལས་ཏེ་གཞུང་གིས་ཉན་མ་བཏུབ་འདྲཝ་ཅིག་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་དམངས་གཙོའི་རིང་ལུགས་ནང་ལུ་ང་བཅས་ཀྱི་དྲང་དཔོན་ངོ་མ་འདི་མི་སེར་ཨིན་ལགས། ཏེ་མི་སེར་གྱིས་ཏེ་འདི་གཞུང་འདི་དབང་བཙོང་དབང་བཙོང་ཐོག་ལས་འབདཝ་མས་ག། དྲང་བདེན་གྱི་ཐོག་ལས་འབདཝ་མས་ག། ཆགས་སྡང་ཕྱོགས་རིས་མེད་པར་འབདཝ་མས་ག། ཨ་ནི་འདི་མི་སེར་གྱིས་ལེགས་ཤོམ་སྦེ་གཟིགས་དགོ་ཟེར་ཞུ་ནི་ལགས། ད་ཨ་ནི་གཟིགས་པའི་ཤུལ་ལུ་ཏེ་འདི་གཞུང་འདི་སྟབས་མ་བདེཝ་འདུག་ཟེར་བ་ཅིན་གཞུང་བཏོན་བཏང་ནི་དབང་ཚད་འདི་མི་སེར་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ཁྲིམས་ཁང་ནང་མ་བསྐྱལ་མི་གནད་དོན་ངོ་མ་ར་འདི་ཨིན་ལགས། དེ་འབད་བ་ཅིན་ང་བཅས་དམངས་གཙོ་རིང་ལུགས་དགོཔ་མིན་འདུག་པ་ལགས། དམངས་གཙོ་རིང་ལུགས་ནང་ལུ་ང་བཅས་དྲང་དཔོན་ངོ་མ་ར་མི་སེར་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ལྡོག་ཕྱོགས་འདི་སྒྲིང་སྒྲིང་སྦེ་རྩ་འགེངས་ཡི། འགེངས་པའི་ཤུལ་ལུ་ཡང་ཏེ་རོགས་གཞུང་གིས་ཉན་མ་བཏུབ། ད་འདི་ནང་ལུ་ཕྱག་ལཱ་ཏེ་ཧ་ལམ་ཅིག་ར་ང་བཅས་རྒྱལ་ཁབ་ལུ་སྟབས་མ་བདེཝ་འགྱོ་ནི་གི་ཕྱག་ལཱ་ཅིག་ཕྱག་ལཱ་རེ་རེ་གཉིས་རེ་མཛད་ཡི་ལགས། འདི་ལུ་ང་བཅས་ཀྱིས་ཐུགས་ཀྱི་དྲན་གསོ་ཞུ་ཡི། ཨིན་དེ་འབད་དེ་འབད་ཟེར་ཅི་རུང་ར་ཏེ་འདི་ཏེ་རོགས་ཁོང་ར་གིས་ཐུགས་བསམ་བཞེས་དོ་བཟུམ་སྦེ་ར་མཛད་ཡར་སོ་ཡི། ཏེ་ད་ང་བཅས་ར་གི་ད་ང་བཅས་ཀྱི་ཏེ་བཙག་འཐུ་གི་དུས་ཡུན་རིངམོ་མས། འདི་ནང་ལུ་ག་དེ་འབད་ན་མི་སེར་གྱི་ཕྱག་ལུ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཏེ་ནཱ་ལས་མར་ལན་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་ཏེ་འབྲུག་མཉམ་རུབ་ཚོགས་པ་ཨིན་ཟེར་ཞུ་ནི་ལགས། ད་ལན་ཕུལ་མི་འདི་མཉམ་རུབ་ཚོགས་པ་འབདཝ་ད་ལུ་ཏེ་ནཱ་ལས་དྲི་བ་བཀོད་མི་དང་པ་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི། ཏེ་ནཱ་གི་ཚོགས་པ་གི་གཞི་རྩ་འདི་ཏེ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་མེདཔ་བཟོ་ནི་ཨིན་ཟེར་ཨིན་པས་ལགས། ཏེ་ནཱ་གིས་འབད་བ་ཅིན་ཏེ་ནཱ་ང་བཅས་ར་གསང་སྦས་ཁ་འདེམས་ཁོངས་ནང་ལུ་ཏེ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་ག་དེ་སྦེ་ར་འདུག་ག་དེའི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། འབྲུག་ཀུན་མཉམ་ཚོགས་པ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ང་བཅས་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་འདི་ལགས། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་ཟེར་མི་གུ་གཞི་བཞག་སྟེ་ཨིན་པས་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་ཞིནམ་ལས་ཚུར་ཏེ་ཡོདཔ་དང་མེད་པའི་གི་བར་ན་ཁྱད་པར་ལེ་ཤ་ཆགས་ཅི་ཟེར། འདི་ག་དེ་དྲག་དྲག་ཉུང་ཉུང་བཟོ་དགོ་ཟེར། ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ཡང་ཨ་ནི་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་ཡོད་མི་འདི་ཚུ་ལུ་ཏེ་རྒྱབ་སྐྱོར་ཕུལ། ཏེ་མེད་མི་འདི་ཚུ་ལུ་ག་དེ་དྲག་དྲག་ཡར་འཐེན་ཏེ་གིས་སྦེ་ཏེ་རྒྱབ་སྐྱོར་འབད་ནི་ཟེར་ཞུ་ནི་ལགས། ཏེ་ད་གསང་སྦས་ཁ་འདེམས་ཁོངས་བཟུམ་ཅིག་འབད་བ་ཅིན་ལགས། ད་ང་བཅས་ད་ལྟོ་ཡོདཔ་དང་མེད་པའི་བར་ན་འདི་མི་ཡོད་མི་བ་འདི་མེད་མི་མང་ཟེར་ཞུ་ནི་ལགས། ད་ཕར་ཐིམ་ཕུག་ཁྲོམ་ཁ་བཟུམ་ཅིག་འབད་བ་ཅིན་ལགས། ད་མི་ཕྱུགཔོ་ཅིག་གི་རྒྱུ་ནོར་ཅིག་ཏེ་ང་བཅས་ནཱ་གསང་སྦས་ཁ་གི་ཏེ་མི་ག་ར་བསྡོམས་ཏེ་རྒྱུ་དངོས་འདི་ཏེ་ཕར་ཕྱུགཔོ་ཅིག་གི་རྒྱུ་དངོས་འདི་མི་ལང་ཟེར་ཞུ་ནི་ལགས། ག་ར་བསྡོམས་ཏེ་རུང་བསྡོམས་ཏེ་འབད་ས་ཅིག་རུང་། ཨ་ནི་འབདཝ་ད་ལུ་ཏེ་ནཱ་ཡོདཔ་དང་མེད་པའི་བར་ན་ཁྱད་པར་ཟེར་ང་བཅས་ནཱ་གསང་སྦས་ཁ་འདེམས་ཁོངས་ནང་ལུ་ལགས། ད་སྨན་ཁང་གི་ཞབས་ཏོག་འབད་རུང་ལགས། ཏེ་ནི་མེད་ཟེར་ཞུ་ནི་ལགས། ཏེ་སྨན་ཁང་གི་ཞབས་ཏོག་འབད་རུང་ང་བཅས་ད་ན་ཚ་འབད་བ་ཅིན་འདི་ཏེ་ཟླ་རིམ་བཞིན་དུ་ཁྲག་བརྟག་དཔྱད་འབད་ནི་གི་ས་གོ་ཡང་མེད་ཟེར་ཞུ་ནི་ལགས། ཨ་ནི་ཚུ་ཞབས་ཏོག་ཏེ་ནཱ་ཏེ་ང་བཅས་ར་གི་གཡུས་ཁ་ལས་ཕར་ཏེ་མི་སེར་འདི་ཚུ་ལགས། མི་སེར་ཉམ་ཆུང་ཏེ་ཁོང་ར་ད་ ད་ན་ཟུག་གཟུགས་ཁར་ཨ་ནི་ག་ཅི་ལོ་ནད་གཞི་འདི་ལགས། ནད་གཞི་ད་མཁལ་རྡོག་ནང་གི་རྡོ་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་རྡོ་འདི་ཆུང་ཀུ་ཅིག་སྦེ་སྡོད་པའི་སྒང་འདི་ཏེ་ཕར་སྨན་ཁང་ནང་མི་ཡོད་ཟེར་ཞུ་ནི་ལགས། རྡོ་འདི་ནཱ་ཏེ་སྦོམ་ཐལ་ཏེ་གི་སྦེ་ཏེ་ག་ཅི་ལོ་འགྱོ་བའི་སྒང་ལས་ཏེ་ཕར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ལྷོད་པའི་སྒང་ལས་ཏེ་ཌོག་ཊར་དང་གཅིག་ཁར་ཕྱད་མ་ཚུགས། དེ་ལས་དུས་ཡུན་ལེ་ཤ་འགོར། དེ་ལས་ཏེ་ག་ཅི་ལོ་ཏེ་ཕར་ལུ་བརྟག་དཔྱད་འདི་འབད་བའི་སྒང་ལས་ཏེ་རྡོ་འདི་སྦོམ་ཡར་སོང་། ཏེ་ཕར་ལུ་ནཱ་ལས་ཕར་ང་བཅས་ར་གི་ཏེ་གཡུས་ཁ་ལས་ཕར་འགྱོ་མི་མི་འདི་ནདཔ་འདི་གིས་ལགས། ད་ནཱ་རང་མེདཔ་རོགས་ལས་འཚོལ་ཏེ་གི་སྦེ་ལགས། ཏེ་སྦོ་ལོགས་ཡུལ་ལུ་འཚོལ་ཏེ་གི་སྦེ་འགྱོ་དགོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ལས་མར་དྲི་བ་བཀོད་མི་འདི་ཏེ་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཡོདཔ་དང་མེདཔ་ཀྱི་བར་ན་ཁྱད་པར་འདི་མེདཔ་སྦེ་བཟོ་ནི་འདི་ང་ལེགས་ཤོམ་སྦེ་ཧ་གོ་མ་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་མི་སེར་དམངས་གཙོའི་ཚོགས་པ་གི་ཧོངས་ལས་འབད་རུང་མེད་མི་ལུ་རྒྱབ་སྐྱོར་གནམ་མེད་ས་མེད་འབད་དགོ། ཡོད་མི་ལུ་ཁོང་ར་ལྕོགས་གྲུབ་ཡོད་ཟེར་ཞུ་ནི། ཁོང་ཁ་སྐོང་ཡོདཔ་སྦེ་བཟོ་ཚུགས་ཟེར་ཞུ་ནི། ད་མེད་མི་ལུ་རྒྱབ་སྐྱོར་འབད་ནི་གི་དོན་ལུ་སོང་མི་ཁར་འདེམས་ཁོངས་ཀྱི་མི་སེར་ལུ་ང་བཅས་འདས་པའི་གི་ལོ་ལྔ་ནང་ལུ་གནམ་མེད་ས་མེད་རྒྱབ་སྐྱོར་འབད་བའི་ཁར་ཁས་བླངས་ཡང་ཏེ་སོང་མི་ཁར་འདེམས་ཁོངས་རྐྱངམ་ཅིག་མེན། ཏེ་རྒེད་འོག་250ཆ་ར་གི་མི་སེར་ཚུ་མེད་མི་ཚུ་ཏེ་རྒྱབ་སྐྱོར་སྦོམ་སྦེ་ཡོད་ཟེར་ཞུ་ནི། གལ་སྲིད་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོངམ་ད་ལུ་ཏེ་མེད་མི་ཚུ་ཏེ་ཡོདཔ་སྦེ་བཟོཝ་ད་ལུ་ཡོད་མི་ཚུ་ཁོང་ར་ལྕོགས་གྲུབ་ཡོདཔ་ལས་བརྟེན་ཏེ་གི་སྦེ་ཁ་སྐོང་ཡོདཔ་སྦེ་ཐོནམ་ད་ལུ་ཏེ་མེད་མི་ཚུ་ཁ་སྐོང་ཡོདཔ་སྦེ་ཐོབ་རུང་མེད་མི་ཚུ་ཁ་སྐོང་ཡོདཔ་སྦེ་བཟོཝ་ད་རུང་ཡོད་མི་ཚུ་ད་རུང་ཧེང་སྐལ་ར་ཡོདཔ་སྦེ་བཟོཝ་ད་ལུ་ཏེ་ཡོད་མི་དང་མེད་མི་གི་བར་ན་ཁྱད་པར་ཧེང་སྐལ་ར་ཆགས་ནི་མས་ཟེར་ཞུ་ནི། ཏེ་ཨ་ནི་ཏེ་འབྲུག་མཉམ་རུབ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ཐུགས་བསམ་ག་དེ་སྦེ་བཞེས་ཡི་ག་ཟེར་ཏེ་ང་ར་གི་ཧོངས་ལས་དྲི་བ་ཞུ་ནི། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལགས། ད་མེད་མི་ལུ་རྒྱབ་སྐྱོར་འབད་དེ་གི་སྦེ་འབདཝ་ད་ལུ་ཏེ་ག་ཅི་ལོ་ཡར་ཡོད་མི་འདི་ཧེང་སྐལ་ར་ཡོདཔ་སྦེ་ཡར་འགྱོ་ཟེར། ཏེ་འདི་ག་ཅི་ལོ་ང་བཅས་མེད་མི་འདི་ཚུ་ལགས། ད་དཔེར་ན་འབད་བ་ཅིན་འདི་སྨན་ཁང་གི་ལས་རིམ་འདི་ལགས། ད་རུང་ཕར་ཡོད་མི་འདི་ཚུ་འབད་བ་ཅིན་འདི་ཏེ་ག་ཅི་ལོ་ཕོཝ་ཅིག་ན་སྟེ་འབད་རུང་ཏེ་བེང་ཀོག་ལུ་འགྱོ་ཚུགསཔ་ལགས། ཏེ་ད་མེད་མི་འདི་འབད་བ་ཅིན་འདི་ཏེ་ང་བཅས་ར་ནད་གཞི་འདི་ཚོརཝ་ད་ལུ་ཏེ་ཕར་ལྷོད་མི་ཚུགས་ལགས། ཨ་ནེམ་ཅིག་དཀའ་ངལ་ཡོད་ལགས། ཏེ་ང་བཅས་འབྲུག་མཉམ་རུབ་ཚོགས་པ་ཐོབ་འགྱོ་ཅིག་འབད་བ་ཅིན་ལགས། སྨན་ཁང་གི་ལས་རིམ་འདི་དཔེར་ན་ཨིན་ཌོ་སི་ཀོ་པི་ཨལ་ཊ་སའུནཌ་ཏེ་ཁྲག་བརྟག་དཔྱད་འབད་ནི་གི་ལགས་ལས་རིམ་འདི་ཏེ་མར་གཡུས་ཁ་ལས་ཕར་ཏེ་གཡུས་སྒོ་འདི་ཚུ་ནང་ལས་ཕར་བསྐྱལ་ནི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཟླ་རིམ་བཞིན་དུ་ཅེཀ་རྐྱབ་ཚུགས་པའི་སྒང་ལས་རང་གི་ཁྲག་འདི་ཚུ་བརྟག་དཔྱད་འབད་ཚུགས་པའི་སྒང་ལས་ནད་གཞི་འདི་ཚུ་མ་བརྟག་པའི་སྒང་ལས་ཏེ་ག་ཅི་ལོ་ང་བཅས་ར་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་བཞག་ཚུགས་ཟེར་ཞུ་ནི་ལགས། ཏེ་ག་ཅི་ལོ་ང་བཅས་ཀྱི་སྨན་ཁང་གི་ལས་རིམ་འདི་ཏེ་མར་ལུ་འབག་འོང་པའི་སྒང་ལས་ཏེ་འདི་ཡོད་མི་འདི་རུང་ཡོདཔ་སྦེ་ར་འདུག་ལགས། ད་རུང་འདི་ཧེང་སྐལ་ཡོདཔ་སྦེ་འགྱུར་ན་མ་འགྱུར་ན་ཁོང་ར་གིས་ཏེ་ང་བཅས་ཞུ་ནི་མེད་ལགས། དེ་འབདཝ་ད་མེད་མི་འདི་ཡང་ཡོདཔ་སྦེ་བཟོ་ཚུགས་ཟེར་ཞུ་ནི་ལགས། ཏེ་གཅིག་ལགས་གཡུས་ཁ་ལས་ཕར་གྱི་ཨམ་སྲུ་འདི་ཚུ་ལགས། ཏེ་ད་ཚོགས་པ་ག་གིས་ཧེ་མ་ཞིབ་འཚོལ་མ་གནང་མས་ལགས། དེ་འབདཝ་ད་འབྲུག་མཉམ་རུབ་ཚོགས་པ་གིས་ལགས། ད་གཡུས་ཁ་ལས་ཕར་ཨམ་སྲུ་ཨ་ལུ་སྐྱེ་མི་འདི་ཚུ་ཡང་ཏེ་ཤུལ་ལས་ཨ་ལུ་འདི་སྦོམ་འགྱོཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་ཞུ་མི་གི་མི་ངོམ་འདི་ར་ཨིན་མི་ངོམ་ཅིག་ར་ཨིན་ཟེར་ལགས། ཨ་ནི་འབདཝ་ད་ལུ་ཏེ་ཟླ་ངོ་དྲུག་འདི་ཨ་ལུ་གི་ཨའི་དང་མཉམ་གཅིག་སྡོད་ནི་ཏེ་ཡོདཔ་ཅིག་སྦེ་ཏེ་དེ་ལས་ཨའི་གི་གཅེས་སྐྱོང་དེ་ལས་ཨ་ལུ་ཨོམ་འདི་ཚུ་ཏེ་དུས་ཚོད་ཁར་བྱིན་སྡོད་ནི་ཡོདཔ་ཅིག་སྦེ་ལགས། ཨའི་ལུ་ཏེ་ཨ་ལུ་གི་ཨའི་ལུ་ཏེ་ཟླ་རིམ་བཞིན་དུ་གི་འཐུས་ལགས། འཐུས་འདི་ཚུ་ཡང་ཏེ་ཐོབ་ཚུགས་ཟེར་ཞུ་ནི་ལགས། འདི་ཐོབ་བཟོ་ཚུགས་པའི་སྒང་ལས་ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཨ་ལུ་འདི་གིས་ཏེ་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ཚུགས། ཏེ་གཟུགས་ཁ་ལུ་ན་ཚ་ཡང་ཉུང་། ཏེ་དེ་ལས་རིག་པ་ཡང་མཁས་དྲགས་འོང་། ཏེ་ང་བཅས་ར་ཏེ་གཅིག་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཚུ་ལགས་ག་ར་ང་བཅས་ར་གི་ཏེ་མ་འོངས་པ་ནང་ལུ་ཏེ་མ་འོངས་པ་གི་མནོ་བསམ་བཏང་ཞིན་ན་ད་ལྟོ་གི་ཁས་བླངས་གསལ་བསྒྲགས་མེན་ལགས། འདི་མ་འོངས་པ་ལུ་མནོ་བསམ་བཏང་སྟེ་གི་སྦེ་ཏེ་མ་འོངས་པ་གི་སྟབས་བདེ་སྡུག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཏེ་འབྱུང་ནི་གི་ཁས་བླངས་གསལ་བསྒྲགས་ཙང་ཙང་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས་དྲི་བ་འདི། ལགས་སོ་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ད་ད་ལྟོ་ཚུན་ཚོད་ང་བཅས་ཀྱིས་རྒྱང་མཐོང་འདི་ཚུ་ནང་ཕར་ལུ་མཇལ་ཏེ་བལྟཝ་ད་ལུ་ང་ར་གིས་མ་པ་མཇལ་ནི་གི་གནམ་མེད་ས་མེད་ཅིག་གོ་སྐབས་ཐོབ་མ་ཚུགས་ལགས། ཏེ་ད་མང་ཆེ་ཤོས་ཅིག་ནང་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་2013གྱི་བཟུམ་སྦེ་ར་ལགས། ད་ང་བཅས་ཀྱི་ཚོགས་པ་གསོ་རན་ཅི་ཟེར། དམངས་གཙོ་གི་རིང་ལུགས་ནང་ང་བཅས་ཀྱི་ཚོགས་པ་གསོ་དགོ་ཟེར་ལགས། ཏེ་མ་པ་2013ནང་ཡང་ཏེ་དམངས་གཙོ་ཚོགས་པ་ཁ་ཐུག་ལས་དེ་སྦེ་ར་ཞུ་ཡི་ལགས། ཏེ་ད་རེས་ནངས་པ་འབདཝ་ད་འདི་ད་གཞུང་སྐྱོང་འབད་ནི་གསོ་ནི་སྐོར་ལས་འདི་གསུང་གྲོས་གནང་ནི་མིན་འདུག་ཞུ་ནི་ལགས། ཏེ་ད་ང་བཅས་ཀྱིས་ད་གསོ་ན་བཞག་ན་འདི་ང་བཅས་ཀྱི་ད་དམངས་གཙོ་རིང་ལུགས་ནང་ལུ་ང་བཅས་ཀྱི་མི་སེར་གྱི་དབང་ཚད་ཨིན་མས་ལགས། དེ་འབདཝ་ད་ང་ར་ཁ་ཐུག་ལས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ང་བཅས་ར་གི་དམངས་གཙོ་རིང་ལུགས་འདི་ལོ་གཅིག་བ་ལོ་གཅིག་སྒྲིང་སྒྲི་འགྱོ་དགོཔ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་འདི་ཡང་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་མི་སེར་གྱི་ཞབས་ཏོག་ཞུ་ཚུགས་མི་ ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལོ་ལྔའི་གུ་10, 10 གུ་ 15 སྐྱོང་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་ད་ང་བཅས་ཀྱི་ད་དམངས་གཙོ་གི་རིང་ལུགས་འདི་ར་བལྟ་མ་བཅུགཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ཆགས་ཞུ་ནི་ཨིན་ན། ཨ་ནི་སྐོར་ལས་དོགས་སེལ་ཅིག་འབད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་ཏེ་ནམ་ཐོན་ག་ཟེར་མནོ་སྟེ་ར་སྒུག་སྟེ་སྡོདཔ་ཨིན་ལགས། གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ག་ཅི་ལོ་མ་པ་ཚོགས་པ་གསརཔ་གཞོནམ་བཅའ་མར་གཏོགས་མི་འདི་ཚུ་ག་ར་ཏེ་མི་སེར་ལུ་ཕྱག་ཞུ་ནི་སྦེ་ཏེ་ལྕོགས་གྲུབ་ཡོད་དེ་གིས་ར་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་དུས་ཅི་གནམ་ལོ་2018འདི་ལགས་ཏེ་ལམ་འབད་བ་ཅིན་རྒྱ་གྲམ་ལགས་འགོ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ཏེ་རོགས་ཚོགས་པ་གཉིས་གཉིས་ལགས་གཅིག་ལྡོག་ཕྱོགས་ཀྱི་ཉམས་མྱོང་ཡང་ཐོབ་ཅི། གཉིས་ཆ་ར་ཏེ་གཞུང་ཕྱོགས་ཀྱི་ཉམས་མྱོང་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། ད་མི་སེར་གྱིས་ཏེ་ཁོང་གི་སྐོར་ལས་ཏེ་མི་སེར་གྱིས་ཏེ་དྲང་བདེན་འདི་མི་སེར་ཨིན། ག་ར་མི་སེར་གྱིས་མཁྱེན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཚོགས་པ་གསརཔ་ཅིག་ལགས་ཚོགས་པ་གསརཔ་འདི་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར་ལགས། ག་དེམ་ཅིག་སྦེ་ཚོགས་པ་རྙིངམ་འདི་གུ་ར་ཏེ་ཤུགས་ཐལ་ཏེ་གི་སྡོད་པ་ཅིན་ལགས་ཏེ་ལོ་ལྔའི་གུ་10ཙམ་ཙམ་10 གུ་15ཙམ་15 གུ་20ཙམ་པའི་སྒང་ལས་ཏེ་ཚོགས་པ་འདི་ནང་ཏེ་ར་བལྟ་བའི་སྒང་ལས་ལགས་ཏེ་ཚོགས་རྒྱན་ནི་ཏེ་མ་འོངས་པ་ལུ་ཏེ་རང་གི་ཏི་རུ་གི་དབང་དུ་ཐལ། ཏེ་དབང་ཚད་ཀྱི་དབང་དུ་ཐལ། ཏེ་རྒྱུ་ཡོད་མི་དང་ཁ་ཡོད་མི་གི་དབང་དུ་ཐལ་སྦེ་འགྱོ་ནི་གི་ཉེན་ཁ་ཡོད་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་སྲིད་དོན་ཚོགས་པ་ནང་ལུ་ཏེ་མི་ཉམ་ཆུང་གིས་ཏེ་འདེམས་ངོ་སྦེ་བཅའ་མར་གཏོགས་ནི་འདི་ཕར་ཙམ་བཞག་ལགས། དཔེར་ན་ཏེ་ཕར་ཚོགས་པ་ནང་ལུ་སྲིད་དོན་ཚོགས་པ་ནང་ལུ་ཏེ་ལཱ་འབད་མི་གི་ཚོགས་པ་ཏེ་ལས་བྱེདཔ་ཅིག་སྦེ་ཐོབ་ནི་ལུ་ཡང་ཏེ་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱིས་ལགས་ཏེ་ཆུ་མ་འོངམ་ལས་གཡུར་བ་དང་ནད་མ་འོངམ་ལས་རིམ་གྲོ་ཟེར་དོ་བཟུམ་སྦེ་ལགས་ཏེ་དུས་ཅི་གི་ཏེ་གནམ་ལོ་2018ནང་ལུ་ལགས་ཐུགས་བསམ་ཅིག་ལེགས་ཤོམ་སྦེ་བཞེས་ཏེ་གི་སྦེ་ཏེ་ཚོགས་རྒྱན་འདི་སྲིད་ཚོགས་གསརཔ་གཉིས་ག་ལུ་འབད་རུང་ར་ཏེ་གདམ་ཁ་རྐྱབ་སྟེ་གནང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་སྐོར་ཐེངས་དང་པ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། ད་སྐོར་ཐེངས་དང་པ་གི་ནང་ལུ་ནཱ་ཚོགས་པའི་གི་ངོ་ཚབ་ཚུ་གི་ཁ་ཐུག་ལས་ཏེ་ཚོགས་པའི་གི་ཁས་བླངས་གསལ་བསྒྲགས་དང་ལྟ་བ་དང་གཞི་རྩ་གུ་ཏེ་ནཱ་ལས་སྐར་མ་3 གྱི་གསལ་ཞུ་དུ་ཕུལ། དེ་གི་རྟིང་བདའ་སྟེ་གི་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི། ད་ནཱ་ལུ་ང་བཅས་སྐོར་ཐེངས་གཉིས་པ་འདི་ཨིན་ཟེར་ཞུ་ནི་ལགས། ད་སྐོར་ཐེངས་གཉིས་པ་འདི་འབདཝ་ད་ཏེ་སྐོར་ཐེངས་གཉིས་པ་འདི་ང་བཅས་རྩ་བའི་གི་དོན་ཚན་གཅིག་དང་དེ་གི་འོག་ལས་མར་ཡན་ལག་གི་དོན་ཚན་བཞི་ཡོད་ཟེར་ཞུ་ནི། ད་རྩ་དོན་འདི་ད་རེས་ཀྱི་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག་ཟེར་ཞུ་ནི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ཨིན་མས་ཟེར་ཞུ་ནི། རྩ་བའི་དོན་ཚན་འདི་ལགས། ལགས་སོ། འདི་གི་དོན་ལུ་གདམ་ཁ་རྐྱབ་མི་འདི་དང་པ་ར་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི། ད་འདི་གདམ་ཁ་འདི་མ་རྐྱབ་པའི་གི་ཧེ་མ་ཏེ་ང་ར་གི་ཁ་ཐུག་ལས་ནཱ་ལས་མར་ད་འདི་དོན་ཚན་ཚུ་ག་དེ་སྦེ་བསྡུ་སྒྲིག་འབད་འབདཝ་ཨིན་ན་མདོར་བསྡུས་ཞུ་གེ་ཟེར་ཞུ་ནི། ད་འདི་ཚུ་ཡང་ག་ར་ང་བཅས་ར་རྒྱང་བསྒྲགས་ལས་འཛིན་དང་བཙག་འཐུ་གི་ཁ་ཐུག་ལས་ཏེ་ཞིབ་འཚོལ་འབད་མི་གི་སྡེ་ཚན་ཅིག་བཟོ་སྟེ་གི་སྦེ་ད་སྡེ་ཚན་འདི་གིས་སྦེ་ཧ་ལམ་ཟླ་ངོ་གཉིས་དེ་ཅིག་གི་རིང་ལུ་ཏེ་འདི་ཚུ་ག་ར་ཏེ་ཁོང་ར་གིས་གནམ་མེད་ས་མེད་ཕར་ལས་ཚུར་ལས་ཏེ་བསྡུ་སྒྲིག་འབད་དེ་གི་སྦེ་ཏེ་རྩ་འགེངས་ཏེ་ར་བཟོ་བཟོཝ་གི་དོན་ཚན་ཅིག། འདི་ཚུ་ཡང་ག་ར་ང་བཅས་ཀྱིས་ད་ང་བཅས་ཀྱིས་ད་རེས་དོན་ཚན་འདི་ཚུ་ད་རེས་མཐོང་མི་ལགས། ད་འདི་ཚོགས་པ་བཞི་གི་ཏེ་འདི་གི་དྲུང་ཆེན་འདི་ཚུ་ག་ར་ཡང་ང་བཅས་ར་ཡིག་ཚང་ནང་བཞུགས་ཞིནམ་ལས་སྦེ་ཁོང་གི་གདོང་ཁར་སྦེ་ཏེ་དོན་ཚན་འདི་ཚུ་ག་ར་འཐུ་ཞིནམ་ལས་ཏེ་ཡིག་ཤུབས་ནང་བཙུགས་ཏེ་གི་སྦེ་དེ་ལས་ཁོང་གིས་ཐིའུ་རྐྱབ་སྟེ་འདི་གུ་ཏེ་ས་ཡིག་རྐྱབ་སྟེ་གི་སྦེ་ར་ཏེ་ད་རེས་རྐྱངམ་ཅིག་དང་ད་རེས་ངོ་ཚབ་བཞི་གི་གདོང་ཁ་ལུ་སྦེ་དེ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། ད་ནཱ་ལས་མར་ང་བཅས་ཀྱི་དོན་ཚན་འདི་ཚུ་ཏེ་རེ་རེ་བཞིན་དུ་སྦེ་ཏེ་ང་བཅས་ཀྱི་ནཱ་ལས་མར་ད་ཡན་ལག་གི་དོན་ཚན་བཞི་འདུག་ལགས། ད་འདི་ག་གིས་གདམ་ཁ་ག་ཐོབ་ཅི་ག་འདི་བལྟ་ཞིནམ་ལས་སྦེ་ཏེ་ནཱ་ལས་མར་འདི་གི་གསལ་བཤད་འདི་སྐར་མ་3 ཕུལ་དགོ། འདི་ཕུལ་ཚརཝ་ཅིག་དེ་ལས་ལོག་སྟེ་ར་ད་རུང་དྲི་བ་དྲིས་ལན་གྱི་ལས་རིམ་ཡོད་ཟེར་ཞུ་ནི་ལགས། ལགས་སོ། དོན་ཚན་འདི་ཨང་གྲངས་གསུང་གནང་ཤིག་ལགས། ཨང་གཉིས་པ་ཨིན་མས་ལགས། ད་འདི་ད་རུང་ཅིག་ང་ར་གིས་ཞུ་བཞག་པས། ད་འདི་ཚུ་ང་བཅས་རྫོང་ཁ་ནང་རྐྱངམ་ཅིག་འབདཝ་ད་ལུ་ལ་ལུ་ཅིག་ཁ་གསལ་ཏོག་ཏོ་སྦེ་གོ་མི་ཚུགས་པས་མནོ་སྟེ་གི་སྦེ་ཏེ་ང་བཅས་ཀྱི་དོན་ཚན་འདི་ཨིང་ལིཤ་དང་ཏེ་རྫོང་ཁ་གཉིས་ཆ་ར་གི་ནང་ལུ་ཡོད་ཟེར་ཞུ་ནི་ལགས། ད་ཨིང་ལིཤ་གི་འདི་ང་གིས་ནཱ་ལས་མར་ལྷག་སྟེ་མི་ཕུལ། རྫོང་ཁ་འདི་རྐྱངམ་ཅིག་ལྷག་ཕུལ་གེ་ལགས། ད་ཨིང་ལིཤ་འདི་ཁོང་ར་ནཱ་ངོ་ཚབ་ཚུ་གིས་ཏེ་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་འདི་དང་གཅིག་ཁར་ལུ་ཏེ་ཁོང་ར་གིས་གསལ་བཤད་འདི་འབད་དགོཔ་ཨིན་ཟེར་ཞུ་ནི། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་དོན་ཚན་གྱི་འོག་ལུ་ཏེ་ད་ལྟོ་གཉིས་པ་འདི་ཏེ་དུས་ཚོད་ལག་ལེན་ཟེར་སྨོ་ལགས། ད་དུས་ཚོད་འདི་དོན་དག་ཡོདཔ་སྦེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ད་འདི་ཚུ་གུ་ཏེ་ནཱ་ལས་མར་གསལ་ཞུ་སྐར་མ་3 ཕུལ་དགོ་མས། འདི་ཚུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འོག་ལུ་དོན་ཚན་འདི་གི་འོག་ལུ་ཡན་ལག་གི་དོན་ཚན་འདི་དུས་ཚོད་ལག་ལེན་ཟེར་མི་འདི་གུ་ཨིན་མས་ཟེར་ཞུ་ནི། ད་ཁྱོད་རའི་ཁ་ཐུག་ལས་སྐར་མ་3 གྱི་ནང་ལས་གསལ་བཤད་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དུས་ཚོད་ཀྱི་ལག་ལེན་ཟེར་ད་མ་པ་འདི་ང་བཅས་ནཱ་ག་ར་གིས་མ་ཤེསཔ་དང་མ་མཁྱེནམ་ཅིག་མེད་ལགས། དུས་ཚོད་འདི་ག་དེམ་ཅིག་ང་བཅས་ལུ་ཁག་ཆེ་ཨིན་ན། ཏེ་དུས་ཚོད་འདི་ཏེ་ཚར་གཅིག་འོང་ཞིནམ་ལས་ཏེ་ང་བཅས་ར་གིས་ལོག་ཚུར་འཐེན་གེ་ཟེར་མནོ་རུང་ལོག་འོང་མི་ཚུགས་ཟེར་ཞུ་ནི་ཨིན། ཏེ་ད་ང་བཅས་ར་ཏེ་འབྲུག་པའི་མི་འདི་ཚུ་གིས་ག་ཅི་དཀའ་ངལ་འདི་ག་ཅི་འདུག་གོ་ཟེར་བ་ཅིན་ཏེ་དུས་ཚོད་འདི་ག་དེམ་ཅིག་ཁག་ཆེ་ཏོག་ཏོ་ཨིན་ན་འདི་ཧ་མི་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དཔེར་ན་སྦེ་ཞུ་བ་ཅིན་ད་ང་བཅས་མི་འདི་ཚུ་ནཱ་ཨ་ནི་སྦྱོང་བརྡར་ཡང་ན་ཊེ་ནིང་ཅིག་ཡང་ན་མི་ཊིང་ཅིག་འཛོམས་འདུ་ཅིག་འབད་བ་ཅིན་ཏེ་ནཱ་བུ་གིས་ཏེ་དུས་ཚོད་འདི་བ་ཟ་10ལུ་ཨིན་ཟེར་སླབ་སྦེ་ཨ་ནི་སྦེ་འོངམ་ད་ལུ་ཏེ་མི་སེར་འདི་ཚུ་གིས་ཏེ་ཁོང་གིས་10ཨིན་མས་ཨིན། ད་10དང་ཕྱེད་ཀ་ལུ་ལྷོད་རུང་བཏུབ། 11ལུ་ལྷོད་རུང་བཏུབ་ཟེར་ཨ་ནི་བཟུམ་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་བཟུམ་འབད་ནི་མི་འོང་ཟེར་ཞུ་ནི་ལགས། ཏེ་དུས་ཚོད་འདི་ང་བཅས་ར་ག་ར་གིས་ཚར་གཅིག་འོང་ཞིནམ་ལས་ལོག་ཚུར་ཐོན་མི་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དོན་ཚན་འདི་དུས་ཚོད་ཀྱི་ལག་ལེན་དུས་ཚོད་ལག་ལེན་ཟེར་མི་འདི་གུ་ཨིན་ཟེར་ཞུ་ནི་ལགས། ད་འདི་གུ་དྲི་བ་བཀོད་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གཙོ་བོ་བཏོན་ཏེ་གི་སྦེ་རྒྱལ་ཁབ་བདེ་འགྲིག་བཟོ་དགོ་པ་ཅིན་ཏེ་དེ་ལས་ང་བཅས་ར་གི་མི་སེར་ཚུ་ལུ་ཕན་པ་ཐོགས་པ་ཅིན་ཏེ་དུས་ཚོད་འདི་གནམ་མེད་ས་མེད་ཏེ་རག་ལས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདས་པའི་གི་ལོ་ལྔ་ནང་ལུ་གཞུང་སྐྱོང་ཕྱོགས་བསྒྱུར་ཟེར་ཏེ་ལམ་ལུགས་གསརཔ་བཟོ་སྟེ་གི་སྦེ་ཏེ་ང་བཅས་ར་གི་ཏེ་ས་གནས་ཁག་གི་ས་གནས་གཞུང་སྐྱོང་ཏེ་དེ་ལས་རྫོང་ཁག་གི་བདག་སྐྱོང་ལྷན་ཁག་ཁག་གི་ཏེ་ལྷན་ཁག་གི་ལས་ཁུངས་ཚུ་ག་ར་ཏེ་ང་བཅས་མི་སེར་ལུ་ཏེ་ཞབས་ཏོག་གནང་ནི་འདི་ཏེ་ང་བཅས་དུས་ཚོད་ཁར་ཏེ་གནང་དགོཔ་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི། དེ་གིས་མ་ཚད་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་འཆར་གཞི་11པ་ནང་ལུ་ཡོད་པའི་གི་འཆར་གཞི་ཚུ་དུས་ཚོད་ཁར་ཏེ་མཇུག་མ་བསྡུ་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་འགྲུབ་མི་ཚུགས་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཕྱག་ལཱ་མཛདཔ་ད་ལུ་ང་བཅས་ཞི་གཡོགཔ་དང་ས་གནས་གཞུང་གི་ཕྱག་ཞུཝ་ད་ལུ་ཏེ་དུས་ཚོད་ལུ་གཙོ་བོ་བཏོན་ཏེ་གི་སྦེ་ཏེ་ས་འགེངས་དགོཔ་འདི་ཁག་ཆེཝ་སྦེ་ང་བཅས་དེ་སྦེ་གཙོ་བོ་བཏོན་ཡི་ཟེར་ཞུ་ནི། ཏེ་འདི་ང་ར་གི་བསམ་འཆར་ཞུ་ཡི་ཟེར་ཞུ་ནི། ལགས་སོ་ལགས། ད་འདི་གུ་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ཁྱོད་ར་གི་བསམ་འཆར་ཞུ་ནི་ཡོད་པ་ཅིན་དུས་ཡུན་སྐར་མ་2ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་སླབ་ད་ལུ་ཏེ་འདི་ནང་ལུ་ང་བཅས་ཀ་ཆེན་བཞི་ཟེར་ཞུ་ནི་ལགས། ཏེ་དང་པ་འདི་དཔལ་འབྱོར་འདྲ་མཉམ་གོང་འཕེལ་ཟེར་ཨིན་མས་ལགས། ཏེ་གཉིས་པ་འདི་ཏེ་ལམ་ལུགས་སྲོལ་འདི་སྒྲིང་སྒྲི་སྦེ་བཟོ་ནི་དང་འཛིན་འཐབ་ནི་འདི་ཨིན་མས། ཏེ་གསུམ་པ་ཟེརཝ་ད་ལུ་ཏེ་མཐའ་འཁོར་གནས་སྟངས་འདི་ང་བཅས་ར་སྲུང་སྐྱོབ་འབད་ནི་ཨིན་མས། ཏེ་བཞི་པ་འདི་ཏེ་གཞུང་སྐྱོང་ལེགས་ལྡན་ཨིན་མས་ཟེར་ཞུ་ནི་ལགས། ཏེ་འདི་ག་ར་ང་བཅས་ར་གིས་ཤེས། ཏེ་ནཱ་བུ་གིས་མ་ཤེས་དང་མ་མཁྱེནམ་ཅིག་མེད། ཏེ་འདི་ང་བཅས་ར་འབྲུག་རྒྱལ་ཁབ་ནང་ག་དེམ་ཅིག་ཁག་ཆེཝ་ཨིན་ན། ཏེ་འདི་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ང་བཅས་ར་ག་ཏེ་འགྱོ་རུང་ཏེ་རོགས་ཕྱི་ཁ་གི་མི་གིས་འབད་ས་ཅིག་རུང་ཏེ་ང་བཅས་འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་ཟེར་ཁོང་གིས་ཤེས་སྨོ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཨ་ནི་བཞི་པོ་འདི་ག་དེ་དྲག་དྲག་དང་འཛིན་འབད་དགོ་ཟེར་ཞུ་ནི། ཏེ་འདི་ག་ར་དུས་ཚོད་ཁར་ཀྲིག་ཀྲི་སྦེ་ལག་ལེན་འཐབ། ང་བཅས་ར་སྲིད་བྱུས་འདི་ཚུ་དང་འཁྲིལ་ཏེ་ག་ར་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ལེགས་ཤོམ་སྦེ་ར་མཇུག་བསྡུ་འོང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དོན་ཚན་འདི་གི་ཐོག་ལུ་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ཏེ་ང་བཅས་ནཱ་ལུ་གསུང་གྲོས་གནངམ་ད་ལུ་གཙོ་བོ་གཙོ་བོ་ར་ང་བཅས་ར་རྒྱལ་ཁབ་ཀྱི་ཏེ་རྒྱལ་ཁབ་ཅིག་ཆུང་ཀུ་ཅིག་འབད་དེ་འབད་ཟེར་ཅི་རུང་ར་ཏེ་ང་བཅས་ར་འཛམ་གླིང་ཀུན་ལུ་ཁྱབ་སྟེ་ཡོད་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་གནམ་མེད་ས་མེད་ཀྱི་ཏེ་ང་བཅས་ར་ཏེ་ད་ཕྱོགས་གཅིག་ཁ་ཐུག་མེན་པར་གནམ་མེད་ས་མེད་སྙོམས་ཏོག་ཏོ་ཡོད་པའི་གི་ཏེ་ལྟ་བ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ནང་ལུ་ད་དུས་ཚོད་ཅིག་འབད་དེ་འབད་ཟེར་ཅི་རུང་ར་ང་བཅས་ཀྱིས་ཏེ་ང་བཅས་ཀྱིས་ཏེ་མ་འཆུག་པར་དུས་ཚོད་ཁར་ཀྲིག་ཀྲི་སྦེ་འབད་ནི་དང་དེ་ལས་ག་དེམ་ཅིག་སྦེ་ང་བཅས་ཀྱིས་དུས་ཚོད་ནང་མ་ཚུདཔ་འདྲཝ་ཅིག་འབད་བ་ཅིན་ད་དཔེ་འབད་བ་ཅིན་ང་བཅས་སྲིད་དོན་ཚོགས་པ་ཅིག་ལོ་ལྔ་གི་རིང་ལུ་ཏེ་ང་བཅས་འདི་ནང་ལུ་བཙག་འཐུ་གྲུབ་མས་ལགས། ཏེ་འདི་ནང་ལུ་དུས་ཚོད་ནང་ང་བཅས་ཀྱིས་ཏེ་མི་སེར་ལུ་ཁག་ཆེ་གི་ཕྱག་ལཱ་འདི་ཚུ་ལོ་ལྔ་གི་ནང་འཁོད་ནང་ལུ་རྩ་འགེངས་ཏེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འགལཝ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཀྱིས་ང་ར་གིས་ཨ་ནི་སྦེ་བལྟཝ་ད་ལུ་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཏེ་ང་བཅས་ཀྱི་དུས་ཚོད་ཀྱི་བར་ན་གི་ཏེ་དབྱེ་བ་འདི་ཨ་ཙི་ཅིག་ཁ་གསལ་ཅིག་སྦེ་ང་བཅས་ཀྱི་མི་སེར་འདི་ཚུ་ལུ་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ། ལགས་སོ་ལགས། ད་ང་གིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་སླབ་ད་འདི་ནང་ལུ་ཀ་ཆེན་བཞི། ཏེ་འདི་ད་དཔེ་འབད་བ་ཅིན་ད་དཔེ་ཨ་ནི་ང་བཅས་ར་གི་ལམ་ལུགས་སྲོལ་འདི་བདག་འཛིན་འབད་ནི་དང་སྒྲིང་སྒྲི་བཟོ་ནི་འདི་ཨིན་མས། ཏེ་འདི་ང་བཅས་ར་ད་རོགས་ཀྱི་རོགས་རྒྱལ་ཁབ་ཀྱི་ཏེ་ ད་རོགས་རྒྱལ་ཁབ་ནང་འབད་རུང་ཡང་ཏེ་རོགས་ཁོང་ར་གི་ལམ་ལུགས་སྲོལ་འདི་ཚུ་སྒྲིང་སྒྲི་སྦེ་བདག་འཛིན་འབད་སྦེ་སྡོདཔ་མས། ཏེ་དེ་འབདཝ་ད་ང་བཅས་ཁོང་དང་འཁྲིལ་ཏེ་ཏེ་ཁོང་གི་དུས་ཚོད་ཁོང་གི་ལམ་ལུགས་རོགས་བདག་འཛིན་འབད་དོ་བཟུམ་སྦེ་ཁོང་གི་དུས་ཚོད་དང་འཁྲིལ་ཏེ་ཏེ་ང་བཅས་རྒྱལ་ཁབ་འདི་ཏེ་དེ་གི་ལམ་ལུགས་དང་འཁྲིལ་ཏེ་འགྱོ་མ་ཚུགསཔ་འདི་ང་བཅས་ར་གི་ལམ་ལུགས་སྲོལ་དང་སྒྲིང་སྒྲི་བཟོ་སྦེ་དེ་དུས་ཚོད་དང་འཁྲིལ་ཏེ་འགྱོ་མ་ཚུགས་པ་ཅིན་ཏེ་ང་བཅས་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མར་ཉམས་འགྱོ་ནི་མས་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་དེ་གིས་ང་བཅས་ར་གིས་ཏེ་དུས་ཚོད་འདི་ག་དེམ་ཅིག་ཁག་ཆེཝ་ཨིན་ན་དེ་ཧ་གོ་ཞིནམ་ལས་ཏེ་རོགས་རྒྱལ་ཁབ་དང་དཔེ་བཟུམ་ཅིག་སྦེ་བལྟ་སྦེ་ཏེ་ཁོང་གི་རྒྱལ་ཁབ་དང་འདྲ་འདྲ་འབད་ནི་གི་ཏེ་དུས་ཚོད་ནང་ཀྲིག་ཀྲི་འབད་ནི་གི་ཨ་ནི་འདི་ང་བཅས་ར་གིས་སེམས་ཁར་བཞག་སྟེ་སྦེ་ལཱ་འདི་ཚུ་ཡང་ཨ་ནི་དང་འཁྲིལ་ཏེ་ར་འབད་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་སྲོལ་ཡོད་དོ་བཟུམ་སྦེ་ལགས། འཇིག་རྟེན་མ་ཕྱིས་དམ་ཆོས་མ་ངག་ཟེར་དོ་བཟུམ་སྦེ་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གིས་ལགས། ཏེ་ཁས་བླངས་གསལ་བསྒྲགས་འདི་དུས་ཅི་ད་ལམ་ལོ་གློག་མེ་ལོ་འཐུང་ཆུ་ལོ་ཟེར་མི་འདི་ཚུ་འདི་ལོ་ལྔའི་འཆར་གཞི་ནང་སྒྲུབ་སྟེ་ར་འདི་གཞུང་ག་ར་འོང་རུང་ཡར་རྒྱས་བཏང་ནི་མ་གཏོགས་མར་རྒྱས་འདི་ག་གིས་བཏང་ཐབས་མི་ཆོག་ཟེར་ཞུ་ནི་ལགས། ཁྲིམས་ལུགས་དང་འཁྲིལ་ཏེ། ཏེ་ཨ་ནི་འབདཝ་ད་ལུ་ད་དུས་ཅི་གི་དུས་ཚོད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ལགས། ད་སྨན་ཁང་གི་ལས་རིམ་འདི་འབག་འོང་ནི་འདི་ངེས་བདེན་ཡར་སོ་ཡི་ལགས། ཏེ་གཡུས་ཁ་ལས་ཕར་ག་ར་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་བཞག་ནི་ལགས། ག་ར་དུས་ཚོད་ཁར་ཏིག་ཏིག་སྦེ་ཏེ་ག་ཅི་ལོ་བརྟག་དཔྱད་འབད་དེ་ལགས། རང་གི་གཟུགས་འདི་ཚུ་ག་དེ་སྦེ་འདུག་ག། རང་གི་གཟུགས་ནང་ན་ལུ་ཏེ་མཁལ་རྡོག་དང་གློ་མཆིནམ་འདི་ཚུ་ག་དེ་སྦེ་འདུག་ག། ལེགས་ཤོམ་སྦེ་འདུག་ག། ནད་གཞི་མ་དྲག་པས་ག། ཨ་ནི་ཏེ་དུས་ཚོད་ཁར་ཅེཀ་རྐྱབ་ནི་འདི་ཁག་ཆེ། ཏེ་འདི་མི་སེར་ཉམ་ཆུང་གི་ཏེ་ཞབས་ཏོག་ཐོབ་ནི་གི་དོན་ལུ་ཏེ་སྨན་ཁང་གི་ལས་རིམ་འདི་མར་གཡུས་སྒོ་འདི་ཚུ་ནང་ལས་ཕར་བསྐྱལ་ནི་འདི་ཏེ་ཁག་ཆེ་ར་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདི་གི་ཁས་བླངས་གསལ་བསྒྲགས་འདི་ལུ་ཏེ་ནཱ་འདེམས་ངོ་ལས་རྒྱབ་སྐྱོར་ག་དེ་སྦེ་ཡོད་ག་ཅིག་གསུང་གནང་ཟེར་ལགས། ཏེ་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ལཱ་ད་ཅི་གསུང་དོ་བཟུམ་སྦེ་ར་ཨིན། ང་བཅས་ར་ལཱ་ག་ཅི་ར་འབད་དེ་གིས་འབད་སོང་ཅི་རུང་ཏེ་འདི་དུས་ཚོད་ཁར་ར་འབད་དགོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཏེ་སྨན་ཁང་གི་སྐོར་ལས་ཨིན་མས། ང་བཅས་ར་ནད་གཞི་ཅིག་ཐོབ་སྦེ་ཏེ་འདི་དུས་ཚོད་ཁར་བརྟག་དཔྱད་འབད་མ་ཚུགས་པ་ཅིན་ཏེ་འདི་ནད་གཞི་སྦོམ་ལུ་འབྱུང་སྟེ་ང་བཅས་ར་ཤི་རྐྱེན་འབྱུང་ནི་གི་ཉེན་ཁ་ཡང་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ལཱ་ག་ཅི་ར་འབད་རུང་ང་བཅས་འདི་ནང་ཏེ་གསོ་བ་གི་ཁ་ཐུག་ལས་འབད་རུང་ང་བཅས་ཤེས་རིག་གི་ཁ་ཐུག་ལས་འབད་རུང་འབད་ས་ཅི་རུང་ཏེ་ང་བཅས་ར་ནཱ་གཡུས་ཁར་སྡོད་མི་གི་མི་སེར་འདི་ཚུ་ནཱ་ཁོང་ར་གི་སོ་ནམ་ཞིང་ལམ་གྱི་ལཱ་འདི་འབད་ས་ཅི་རུང་ཏེ་ག་ཅི་ར་འབད་ས་ཅི་རུང་འདི་དུས་ཚོད་ཁར་ར་འབད་དགོ་ཟེར་ཞུ་ནི། ད་ཅི་གསུང་དོ་བཟུམ་སྦེ་ར་ཨིན། དུས་ཚོད་འདི་ཚར་གཅིག་འགྱོ་ཞིནམ་ལས་ལོག་འོང་ང་བཅས་ཀྱིས་ཚུར་འཐེན་དགོ་མནོ་རུང་འཐེན་མི་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཏེ་ད་ལས་མར་ཁོ་ར་མོ་ར་གི་བརྗོད་དོན་འདི་ཐུགས་ཞིབ་མེད་པའི་དེ་གི་གསལ་བཤད་དང་དེ་ལས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་དོན་ཚན་འཐུ་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་ང་ལུ་ཨང་གྲངས་གསུང་གནང་ལགས། ཨང་གྲངས་གསུམ་པ་ཨིན་མས་ལགས། ལགས་ཨང་གྲངས་གསུམ་པ། ད་ཨང་གྲངས་གསུམ་པ་འདི་མི་སྡེ་མཐུན་སྒྲིལ་གསུངམ་མས་ལགས། ད་རུང་ཚར་ཞུ་གེ། མི་སྡེ་མཐུན་སྒྲིལ་ལགས། ད་ཨ་ནི་མི་སྡེ་མཐུན་སྒྲིལ་འདི་གུ་ལུ་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་ 3 གྱི་གསལ་བཤད་ལགས། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ང་བཅས་ར་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་དགོངས་གཏེར་སྦེ་ཏེ་གནང་མི་འདི་ང་བཅས་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པར་འཛམ་བུ་གླིང་ལུ་ཏེ་རྒྱལ་ཁབ་མཐའ་དབུས་མེད་པར་རྒྱལ་ཁབ་ཆ་མཉམ་ལུ་ཏེ་དགོངས་གཏེར་འདི་གསོལ་ར་སྦེ་གནང་མི་གི་ཏེ་ཨིན་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ཏེ་འདི་ད་མི་སྡེ་དཔལ་འབྱོར་གོང་འཕེལ་གྱི་ཕྱག་ལཱ་ག་ཅི་ར་མཛད་དེ་ར་འབད་ས་ཅི་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནསཔ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་གི་རྒྱལ་ཁབ་གནམ་མེད་ས་མེད་གོང་འཕེལ་ལེགས་ཤོམ་སྦེ་ཐལ་སོ་ཡི་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་ལུ་ཏེ་རང་དབང་དང་སྲུང་སྐྱོབ་སྒྲིང་སྒྲི་ཡོད་པའི་ཁར་ཏེ་ང་བཅས་ར་གི་འབྲུག་པའི་གི་ངོ་རྟགས་གནམ་མེད་ས་མེད་སྒྲིང་སྒྲི་ཡོད། དེ་གིས་མ་ཚད་ཏེ་ང་བཅས་ར་གི་ད་མཐའ་འཁོར་གནས་སྟངས་ཡང་ཏེ་འཛམ་བུ་གླིང་ལུ་ཏེ་ཨང་དང་པ་སྦེ་ག་ར་ངོས་ལེན་འབད་དེ་ཡོད་ཟེར་ཞུ་ནི། དེ་ལས་ཏེ་ཞི་བདེ་གི་ཐད་ཁར་ལྷོདཔ་ད་ལུ་འཛམ་བུ་གླིང་རྒྱལ་ཁབ་ག་ར་གི་གྲལ་ཁ་ལས་ཏེ་ཨང་གྲངས་ 13 པ་སྦེ་ཏེ་ཐོན་ཏེ་ཡོད་ཟེར་ཞུ་ནི། ད་ངན་ལྷད་ཡོད་ཟེར་ཨིན་མས། ངན་ལྷད་ཀྱིས་ཡང་ཏེ་འཛམ་བུ་གླིང་རྒྱལ་ཁབ་ 180 གི་ནང་ལས་ང་བཅས་ཀྱི་ངན་ལྷད་འདི་ཏེ་ཁལ་གཅིག་དྲུག་པ་ཨིན་མས་ཟེར་ཞུ་ནི། དེ་བ་དྲགཔ་འདི་འབད་དགོ་པས། དེ་འབདཝ་ད་ལུ་ང་བཅས་བ་ཅོ་ཏེ་རྒྱལ་ཁབ་ཏེ་ 160 དེ་ཅིག་འདུག་ཟེར་ཞུ་ནི། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་དཔལ་འབྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་གོང་འཕེལ་ཐལ་ཏེ་ད་ཧེ་མ་ 2013 ལུ་གནམ་མེད་ས་མེད་གནས་སྐྱོ་དྲགས་སྦེ་ཡོད་མི་འདི་ད་ད་རེས་ཏེ་ང་བཅས་ཏེ་དཔལ་འབྱོར་འབོར་ཆེ་ཏོག་ཏོ་སྦེ་ཡར་འཕར་འགྱོ་བའི་ཁར་ཏེ་མགྱོགས་དྲགས་སྦེ་ཏེ་འགྱོ་སྟེ་གིས་སྦེ་འཛམ་གླིང་ནང་ཨང་དང་པ་ཨང་གསུམ་པ་ཏེ་ཨ་ནེ་སྦེ་ཐོན་ཏེ་ཡོད་ཟེར་ཞུ་ནི། ད་ཨ་ནེ་སྦེ་ཐོནམ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་མཐུན་སྒྲིལ་འདི་སེམས་ཁར་བཞག་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ཏེ་ང་བཅས་ར་གི་ད་རིགས་མ་གྱུར་པ་ཅིན་ དཔལ་འབྱོར་འདི་གོང་འཕེལ་ཐལཝ་ད་ལུ་ཏེ་དེ་ལས་ང་བཅས་ག་ར་ཏི་རུ་བཟོ་ནི་ལུ་ཏེ་སེམས་ཤུགས་བསྐྱེད་དེ་གིས་སྦེ་དེ་ལས་འབདན་ང་བཅས་མི་སྡེ་མཐུན་སྒྲིལ་འདི་ཏེ་མེདཔ་ཐལ་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་བཏངམ་ད་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་དང་གཞི་རྩ་ལུ་ཏེ་གཙོ་བོ་བསྟེན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་དམངས་གཙོ་གི་ལམ་ལུགས་ཟེརཝ་ད་ལུ་ཏེ་གཞུང་སྐྱོང་ལེགས་ལྡན་གྱི་ཀ་ཆེན་ཨིན་མས་ཟེར་ཞུ་ནི། དམངས་གཙོ་ལམ་ལུགས་ལས་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། དེ་འབདཝ་ད་ལུ་དམངས་གཙོ་ལམ་ལུགས་ལས་བརྟེན་ཏེ་གིས་སྦེ་མི་སྡེ་མཐུན་སྒྲིལ་མེདཔ་བཏང་སྟེ་གིས་སྦེ་དེ་ལས་བརྟེན་ཏེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་ཉེན་ཁ་ཏེ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཆགས་ཏེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམངས་གཙོ་ལམ་ལུགས་ལས་བརྟེན་ཏེ་གིས་སྦེ་རྒྱལ་ཁབ་དང་ཏེ་མི་སེར་ལུ་ཕན་ཐོགས་དགོ་པ་ཅིན་ཏེ་སྲིད་དོན་ཚོགས་པ་ལེགས་ཤོམ་གདམ་ཁ་རྐྱབ་དགོ། ཏེ་འདེམས་ངོ་ལེགས་ཤོམ་གདམ་ཁ་རྐྱབ་དགོ་ཟེར་ཞུ་ནི། ད་ཁོ་སའི་སའི་གོ་སྐབས་བྱིན་དགོ་པས་ཟེར་གོ་སྐབས་འཚོལ་མི་ཐོན་པ་ཅིན་ཏེ་འདི་གོ་སྐབས་འདི་གནང་དགོ། དེ་འབདཝ་ད་ལུ་མ་གནང་མི་ཧེ་མ་ལྕོགས་གྲུབ་འདུག་ག་མིན་འདུག། ཉམས་མྱོང་ཡོད་ག་མིན་འདུག། ཨ་ནི་བལྟ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལྕོགས་གྲུབ་དང་ཉམས་མྱོང་ཡོད་པ་ཅིན་གོ་སྐབས་གནང་དགོ་ཟེར་ཞུ་ནི། ད་ཨ་ནི་སྦེ་ཏེ་ག་ར་གིས་གོ་སྐབས་མ་བྱིན་པ་ཅིན་དགོངསམ་ཁྲེལ་སྦེ་ཏེ་ཨ་ནི་སྦེ་བཞུགས་དོ་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ནང་ལུ་མི་སྡེ་མཐུན་སྒྲིལ་འདི་མེདཔ་ཐལ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ད་འདི་གུ་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་ནང་ལུ་ཏེ་ཁག་ཆེ་ཤོས་ཅིག་ང་བཅས་ར་གི་མི་སྡེ་དང་མི་སྡེ་གི་བར་ན་ལུ་ང་བཅས་ར་མི་སེར་དང་མི་སེར་གྱི་བར་ན་ལུ་མཐུན་ལམ་འདི་གནམ་མེད་ས་མེད་ཟབ་ཏོག་ཏོ་བཞག་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ད་དེ་འབདཝ་ལས་བརྟེན་ཏེ་ང་བཅས་ར་གིས་ད་དམངས་གཙོ་གི་རིང་ལུགས་འགོ་བཙུགས་བཞག། དམངས་གཙོ་གི་རིང་ལུགས་ཏེ་ལོ་ལྔ་གི་ནང་ན་ལུ་ཚར་རེ་ཚར་རེ་ང་བཅས་ཀྱིས་འགོ་འདྲེན་འཐབ་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་གི་མི་སྡེ་གི་བར་ན་ལུ་སྟབས་བདེཝ་མ་བདེཝ་གནམ་མེད་ས་མེད་སྦོམ་སྦེ་ར་བྱུངམ་མས་ཟེར་སླབ་ཨིན་ལགས། ཏེ་མི་ལ་ལུ་ཅིག་གི་ཁ་ཐུག་ལས་འདི་ད་ང་བཅས་ར་དམངས་གཙོ་རིང་ལུགས་འདི་དགོཔ་མིན་འདུག་ཟེར། དེ་གིས་གནམ་མེད་ས་མེད་ང་བཅས་ར་ཕམ་སྤུན་ཆ་བར་ན་ཡང་ཕུང་བཟོཝ་མས་ཟེར། ཏེ་ང་བཅས་ར་གི་ད་གཡུས་དང་གཡུས་ཀྱི་བར་ན་ལུ་སྟབས་མ་བདེཝ་འགྱོཝ་མས་ཟེར་དེ་སྦེ་སླབ་མི་ཡང་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་2008་དམངས་གཙོ་རིང་ལུགས་འགོ་དང་པ་འགོ་བཙུགསཔ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཐོན་ཡི་ལགས། ཐོནམ་ད་ལུ་ང་བཅས་ར་ཕུན་སུམ་ཚོགས་པ་གཞུང་གི་ཁ་ཐུག་ལས་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་ཚར་གཅིག་ང་བཅས་ཀྱི་ཏེ་ཁྱེད་ཚོགས་པ་ཕར་གྱི་ཨིན་མས་ལོ་ང་ཚུར་གྱི་ཨིན་མས་ལོ་ཟེར་ཁ་དབྱེ་འགྱོ་སྟེ་འབད་དེ་འབད་ཟེར་ར་ཏེ་ལཱསི་མཇུག་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་གཞུང་སྐྱོང་འབད་མི་འདི་ཁ་ཐུག་ལས་ཏེ་འདི་མཐུན་སྒྲིལ་འདི་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་2013་ནང་ལུ་ཡང་དེ་བཟུམ་འགྱོ་ཡི། ཏེ་ནཱ་ང་བཅས་གཞུང་སྐྱོངམ་ད་ལུ་ཏེ་གཞུང་གི་ཁ་ཐུག་ལས་འདི་བཅོ་ཐབས་ཀྱི་དོན་ལས་ཕྱག་ལཱ་ག་ཅི་གནང་ཡི་ག་ཨ་ནེམ་ཅིག་ནཱ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་འདི་གི་དམིགས་ཡུལ་སྒྲུབ་ནི་གི་དོན་ལུ་དབང་ཚད་ཕྱིར་སྤེལ་ལུ་གཙོ་བོ་བསྟེན་དོ་ཟེར་ཞུ་ནི། དབང་ཚད་འདི་ར་ཏེ་ང་བཅས་གཙུག་སྡེ་ཁག་ལུ་ཏེ་སྤྲོད་པའི་སྒང་ལས་དེ་གིས་མ་ཚད་དབང་ཚད་ཆ་མཉམ་ས་གནས་གཞུང་ལུ་ཏེ་སྤྲོད་པའི་སྒང་ལས་དབང་ཚད་གཞུང་གི་ཕྱག་ལུ་ག་མེད་ཟེར་ཞུ་ནི། དབང་ཚད་ར་མེད་པའི་སྒང་ལས་ཏེ་མི་སེར་གྱི་བར་ན་ཏེ་ཆགས་སྡང་ཕྱོགས་རིས་ཕྱེ་མི་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདས་པའི་གི་ལོ་ལྔ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ཚུ་ཏེ་ག་ར་གཅིག་མཐུན་གྱི་ཐོག་ལས་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞུགས་མི་འདི་འདི་མེན་ན་ཟེར་མནོཝ་ཨིན་མས་ཟེར་ཞུ་ནི། ད་ད་རེས་འབདཝ་ད་ལུ་ང་བཅས་ད་རེས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་ང་བཅས་མི་སེར་དམངས་གཙོ་ཚོགས་པ་ཧེ་མ་རྒྱབ་སྐྱོར་པ་ཚུ་ཁོང་དང་ཕྱདཔ་ད་ལུ་རྒྱབ་སྐྱོར་འབད་ན་ཟེརཝ་ད་ལུ་ཧེ་མ་ཚར་གཅིག་ཁོང་གིས་གནམ་མེད་ས་མེད་མནོ་བསམ་བཏང་དགོཔ་ཡོད་ཟེར་དེ་སྦེ་ང་ལུ་སླབ་ཨིན་མས་ཟེར་ཞུ་ནི། ཏེ་ག་དེ་སྦེ་སྨོ་ཟེར་དྲིཝ་ད་ལུ་ཏེ་ཁོང་གིས་འདས་པའི་གི་ལོ་ལྔ་ནང་ལུ་ང་བཅས་ལུ་ཕན་ཐོགས་ནི་ཕར་བཞག་ཕུན་སུམ་ཚོགས་པ་གི་རྒྱབ་སྐྱོར་པ་ཚུ་ལུ་ཕན་ཐོགས་ཅི་ཟེར་དེ་སྦེ་སླབ་ཐོན་ཡི་ཟེར་ཞུ་ནི། ཏེ་ཨ་ནི་བཟུམ་གྱི་ཏེ་གནས་ཚུལ་གོ་འབདཝ་ད་ལུ་ཏེ་ང་ར་འདི་ཏེ་གནམ་མེད་ས་མེད་ངལ་རངས་ཏེ་ཡོད། ང་བཅས་ཀྱི་ཏེ་དམངས་གཙོ་གི་ལམ་ལུགས་འདི་ཏེ་མ་འཛོལ་ཟེར་དེ་སྦེ་མནོ་སྟེ་གིས་སྦེ་གནམ་མེད་ས་མེད་ངལ་རངས་ཏེ་ཡོད་ཟེར་ཞུ་ནི། ད་བཅུད་བསྡུ་སྟེ་ཞུ་བ་ཅིན་ཏེ་ང་བཅས་ར་གི་ཏེ་འདས་པའི་གི་ལོ་ལྔ་ནང་ལུ་ཏེ་དང་པ་ར་དབང་ཚད་ཕྱིར་སྤེལ་ལུ་སྦོམ་སྦེ་གཙོ་བོ་བསྟེན་ཏེ་གིས་སྦེ་དབང་ཚད་ས་གནས་གཞུང་ལུ་གནངམ་ལས་བརྟེན་ཏེ་གིས་སྦེ་ལོ་རེ་ཆ་ར་ཁོང་ར་གི་ཕྱག་ལཱ་ཚུ་འཆར་གཞི་ཚུ་ཁོང་ར་གིས་བརྩམས་ཏེ་གིས་སྦེ་ཕྱག་ལཱ་ག་དེ་སྦེ་མཛད་ན་ཁོང་ར་གིས་ཏེ་གཟིགས་ཏེ་གིས་སྦེ་མཛདཔ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཚ་ཁ་ཚུད་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཆགས་སྡང་ཕྱོགས་རིས་ཏེ་ཕྱེ་མ་དགོ་པར་ཏེ་ང་བཅས་མི་སྡེ་གི་བར་ན་མཐུན་ཏོག་ཏོ་སྦེ་ཏེ་བཞུགས་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དེ་རྟིང་ད་དེ་སྦེ་ཏེ་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི། ད་དོན་ཚན་འདི་ད་རུང་ཚར་གཅིག་ཞུ་བ་ཅིན་མི་སྡེ་མཐུན་སྒྲིལ་ཟེར་མི་འདི་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་རྣམ་པ་ཏེ་མི་སྡེ་མཐུན་གྲོས་བཞག་ནི་ཟེར་མི་འདི་ཏེ་གནམ་མེད་ས་མེད་ལེགས་ཤོམ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ཏེ་མཐུན་སྒྲིལ་འདི་བཞག་རྒྱལ་ཡོངས་དགའ་སྐྱིད་དཔལ་འཛོམས་གྲུབ་དགོ་པ་ཅིན་ཏེ་མཐུན་སྒྲིལ་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་ཏེ་ད་ཅི་མི་རྗེ་བློན་ཆེན་གྱི་ཞལ་ལས་གསུངས་ཏེ་ལགས། ཏེ་ཉམས་མྱོང་ཡོད་མི་འདི་ར་འདེམས་ངོ་འབད་རུང་ཉམས་མྱོང་ཡོད་མི་འདི་དགོ་ཟེར། འདེམས་ངོ་ལེགས་ཤོམ་ཟེར། ཚོགས་པ་འབད་རུང་ཚོགས་པ་ལེགས་ཤོམ་ཚོགས་པ་ཉམས་མྱོང་ཡོད་མི་འདི་ཏེ་གདམ་ཁ་གནང་དགོ་ཟེར། ཏེ་ང་ར་གི་བསམ་འཆར་ཅིག་འབད་བ་ཅིན་ལགས། ད་རུང་མི་སེར་གྱི་དྲང་བདེན་འདི་མི་སེར་ཨིན་ལགས། མི་སེར་གྱིས་ད་ཚོགས་པ་ག་དེ་སྦེ་རང་གི་ཚོགས་པ་གི་གཞི་རྩ་ལྟ་བ་ཏེ་རང་གི་ཚོགས་པ་གི་ལྕོགས་གྲུབ་འདི་སླབ་ནི་མ་ག་ཅི་ལོ་གསུང་ནི་མ་གཏོགས་ཏེ་གཞན་མི་ཚོགས་པ་ལྕོགས་གྲུབ་མེད་ལོ། དེ་ལས་གོ་སྐབས་འདི་ག་ཅི་ལོ་ལྕོགས་གྲུབ་མེད་ལོ་ཉམས་མྱོང་མེད་ལོ་ཟེར་གསུང་ནི་འདི་ཏེ་མི་སེར་མ་གཅིག་མཐུན་དང་གཅིག་མཐུན་སྦེ་བཞག་ནི་འདི་ལུ་ཏེ་འགལ་བ་ཅིག་གཅིག་མཐུན་སྦེ་བཞག་མ་ཚུགསཔ་ཅིག་སྦེ་ཏེ་ང་གིས་ཨ་ནེ་སྦེ་མཇལཝ་མས་ལགས། གཅིག་མི་སེར་གཅིག་གཅིག་བར་ན་ཏེ་ཕར་དང་ཚུར་དཀྲོག་ཨ་ནི་སྦེ་འགྱོ་ནི་འདི་གཙོ་བོ་ར་གཞི་འདི་ཨིན་པས་ཟེར་མནོཝ་མས་ལགས། ཨ་ནི་སྐོར་ལས་བསམ་འཆར་ཅིག་ཞུ་གནང་ལགས། གསུང་གནང་ལགས། བཀའ་དྲིན་ཆེ། ད་གཞི་རྩ་ལས་ང་བཅས་མི་སེར་ཚུ་ཏེ་ཚོགས་རྒྱན་བཙུགས་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། འོས་འབབ་དང་དུས་ཚོད་དང་ལྡན་ཏོག་ཏོ་གི་དྲི་བ་ཨིན་མས་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་དང་ནཱ་འབྲུག་ཕུན་སུམ་ཚོགས་པ་གིས་ང་བཅས་ལྡོག་ཕྱོགས་ཀྱི་ཉམས་མྱོང་ཡོད་ཟེར། གཞུང་སྐྱོང་གི་ཉམས་མྱོང་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གདམ་ཁ་རྐྱབ་དགོ་ཟེར་སླབ། དེ་ལས་ཚོགས་པ་གསརཔ་གཉིས་ཀྱིས་ཏེ་ང་བཅས་གོ་སྐབས་མ་ཐོབ། ཉམས་མྱོང་ཐོབ་ནི་གི་དོན་ལུ་ད་ང་བཅས་ལུ་གོ་སྐབས་གནང་ཟེར། ཏེ་གོ་སྐབས་འདི་ང་བཅས་ལུ་ད་བཀོད་རྒྱ་སྦེ་ང་བཅས་ལུ་ཕོག་པས་ཟེར། དེ་གིས་མ་ཚད་ཚོགས་པ་ར་ལྟ་ཅི་ནི་མི་འོང་ཟེར། རྒྱལ་ཁབ་ལུ་ཕན་མི་ཐོགས་ཟེར། མི་སེར་ལུ་ཕན་མི་ཐོགས་ཟེར། ཨ་ནི་བཟུམ་གྱི་བསམ་འཆར་མི་སེར་ལུ་སྤྲོདཔ་ད་ལུ་ཏེ་མི་སྡེ་མཐུན་སྒྲིལ་མེདཔ་བཏང་ནི་འདི་དེ་ཨིན་མས་ཟེར་ཞུ་ནི། རང་ཟེར་ནི་མེད། རོགས་ཟེར་ནི་མེད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཧོངས་ལས་ཤེས་ཤེས་མཐོང་མཐོངམ་འདི་གོ་བརྡ་འདི་མི་སེར་ལུ་སྤྲོད་དོ་ཟེར་ཞུ་ནི། ཏེ་འདི་གོ་སྐབས་ཀྱི་དོན་ལུ་ཏེ་བཙག་འཐུ་འབདཝ་མེན་ཟེར། ཉམས་མྱོང་གི་དོན་ལུ་བཙག་འཐུ་འབདཝ་མེན་ཟེར། ཉམས་མྱོང་ཡོད་མི་ལུ་ཏེ་བཙུགས་དགོ་ཟེར། ཏེ་ཉམས་མྱོང་ཐོབ་ནི་གི་དོན་ལུ་ཨིན་ཅི་མིན་ཅི་ཏེ་གཞུང་སྐྱོང་དང་ལྡོག་ཕྱོགས་སྦེ་འབད་མི་དགོ་པས་ཏེ། ཏེ་འདི་ཉམས་མྱོང་འདི་ལེགས་ཤོམ་སྦེ་གཞན་ཁ་ལས་ཐོབ་ཚུགས་ཟེར་ཞུ་ནི། རང་ཡང་ཧེ་མ་ལས་དེ་སྦེ་ར་ཏེ་བཙག་སྟེ་གིས་སྦེ་ཏེ་ནཱ་ལྷོད་པས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྲིད་དོན་ཚོགས་པ་གིས་ཕན་ཐོགས་ག་མི་ཐོགས་ག་ཨ་ནི་ར་བལྟ་དགོ་ཟེར་ང་གིས་ཞུ་ཡི། དེ་ནང་དེ་ཉིད་ལས་འབད་ནི་ཨིན་ཟེར་མི་འདི་ཏེ་འབད་ཚུགས་ག་མི་ཚུགས་ག་དེ་ཡང་བལྟ་དགོ་མི་སེར་ཚུ་གིས། ག་ཅི་སྨོ་ཟེར་བ་ཅིན་འབད་མི་ཚུགས་པས་ཟེར་བ་ཅིན་ཏེ་དེ་ལུ་རྒྱབ་སྐྱོར་འབད་ནི་མི་འོང་། གསརཔ་ཨིན་རུང་ཨིན། རྙིངམ་ཨིན་རུང་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྲིད་དོན་ཚོགས་པ་ར་རག་ལས་དགོ་ཟེར་ཞུ་ནི། ད་ང་གིས་དེ་སྦེ་ཞུཝ་ད་ལུ་མི་སྡེ་གི་བར་ན་ཏེ་མཐུན་སྒྲིལ་འདི་མེདཔ་བཏང་ནི་གི་དོན་ལུ་རྩ་དང་སྤུ་ལས་མེན། ང་བཅས་ར་གི་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་སྦེ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། མི་རེ་རེ་གཉིས་གཉིས་ཀྱིས་མི་སེར་མགུ་སྐོར་རྐྱབ་སྟེ་གིས་སྦེ་རང་ཚོགས་རྒྱན་དགོ་ནི་གི་དོན་ལུ་མི་སེར་མགུ་སྐོར་རྐྱབ་སྟེ་གིས་སྦེ་ཏེ་ང་བཅས་དམངས་གཙོ་ལམ་ལུགས་མེདཔ་བཏང་ནི་གི་ཉེན་ཁ་ང་ར་གིས་ཏེ་མཇལཝ་ལས་བརྟེན་ཏེ་གིས་སྦེ་ཏེ་རང་ཤེས་ཤེས་མཐོང་མཐོངམ་འདི་མི་སེར་ལུ་ཏེ་ཨིནམ་ཨིནམ་དང་མེནམ་མེནམ་གྱི་ཐོག་ལས་སྦེ་ཞུཝ་མ་གཏོགས་ཏེ་གཞན་མི་སྡེ་མཐུན་སྒྲིལ་མེདཔ་བཏང་ནི་གི་སྲིད་བྱུས་ར་མེན་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལས་མར་མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས་དྲི་བ་འདི། ལགས་སོ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ཏེ་ནཱ་བློན་ཆེན་བགྲེསཔ་གིས་གསུངས་དོ་བཟུམ་འབད་བ་ཅིན་ཏེ་ང་བཅས་ཨང་13ནང་ལྷོད་ཅི་ཟེར་ཨིན་མས་སྨོ་ལགས། ཏེ་ནཱ་གི་དམིགས་གཏད་བསྐྱེད་དོ་ད་ཨང་དང་པ་ནང་བསྐྱེད་ནི་གི་ཏེ་ཨ་ནི་བསྐྱེདཔ་ད་ལུ་ཏེ་ནཱ་བུ་གིས་ནཱ་གི་ཏེ་བསམ་འཆར་ཏེ་ག་དེ་སྦེ་བསྐྱེད་ན་ཏེ་འཆར་གཞི་ཚུ་ག་དེ་སྦེ་ཡོདཔ་ཨིན་ན་དེ་གི་སྐོར་ལས་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི། རང་ཉམས་མྱོང་མེད་ནི་དེ་གིས་ཏེ་དེའི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི་ཨིན་ལགས། ཏེ་གོ་མ་ཐེ། ད་དྲི་བ་གི་མགུ་འདི་ལེགས་ཤོམ་སྦེ་ང་མ་གོ། ད་རུང་ལོག་སྟེ་ར་གསུང་གནང་མས། ད་ནཱ་གིས་གསུངས་ཏེ་སྨོ་ལགས། ད་ཅི་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ཨ་ནི་རོགས་འབྲུག་རྒྱལ་ཁབ་དང་ཨ་ནི་ག་ར་ཕྱདཔ་ད་ལུ་13ནང་ལྷོད་ཅི་ཟེར་ཨང་13ནང་། 13ནང་རེངཀ་ནང་། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ག་ར་འབད་རུང་ཏེ་ཨང་དང་པ་ནང་ལྷོད་ནི་གི་དམིགས་གཏད་འདི་བསྐྱེད་འོང་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་བསྐྱེད་ནི་གི་དོན་ལུ་ཏེ་ནཱ་བུ་གིས་འཆར་གཞི་བརྩམས་ཅི་ག་མ་བརྩམས་ག་བརྩམས་ཡོད་པ་ཅིན་ཏེ་ག་ཅི་ཨིན་ན་ཏེ་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ཞི་བདེ་གི་ཚད་གཞི་འདི་རྒྱལ་ཁབ་180དེ་ཅིག་གི་གྲལ་ཁ་ལས་ཏེ་ཨང་13པ་ཨིན་ཟེར་ཞུ་ནི། ཨ་ནི་བལྟ་སྟེ་གིས་སྦེ་ཏེ་རྒྱལ་སྤྱིའི་རྒྱལ་ཁབ་ལེ་ཤ་གིས་གནམ་མེད་ས་མེད་ཡིད་ཆེས་ཏེ་ཡོད། ཝའི་འབྲུག་རྒྱལ་ཁབ་འདི་སྐོབས་སུ་གི་རྒྱལ་ཁབ་ཅིག་ཨིན། ཏེ་དེ་ལས་ཆུང་ཀུ་ཅིག་གིས་ལྷགཔ་མེད། ཏེ་སྟོབས་ཆེན་གྱི་རྒྱལ་ཁབ་ཀྱི་ཨེབ་ཏ་རྐྱབ་ཀྱི་བར་ན་ཨེབ་ཏ་རྐྱབ་སྟེ་གིས་སྦེ་བཞུགས་པའི་གི་རྒྱལ་ཁབ་ཅིག་ཨིན། ཏེ་ཞི་བདེ་གི་གནས་ཚད་13པ་ཚུན་ཚོད་ག་དེ་སྦེ་ལྷོདཔ་ཨིན་ན་ཟེར། ཏེ་ཨ་ནེ་སྦེ་ཡིད་ཆེས་བསྐྱེད་ཧ་ལས་ཏེ་ཨ་ནེ་སྦེ་ཏེ་ཐོན་ཏེ་ཡོད་ཟེར་ཞུ་ནི། ད་ ད་ནཱ་གི་ཧོངས་ལས་ཨང་གསུམ་པ་ཡང་མ་བཏུབ་སྦེ་ཨང་དང་པ་ཚུན་ཚོད་བཀལ་དགོ་མི་འདི་ཏེ་དེ་ཡང་ཁག་ཆེ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་ཞི་བདེ་འདི་ད་ལྟོ་ལེགས་ཤོམ་ཡོད་པའི་ཁར་ཏེ་སྔར་བ་ལྷག་སྦེ་ལེགས་ཤོམ་སྦེ་བཟོ་ཚུགས་ཟེར་ཞུ་ནི། ཨང་དང་པ་བཀལ་དགོ་པ་ཅིན་གཙོ་བོ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་མ་བཏུབ་བཏུབ་སྦེ་ཏེ་རང་གིས་ཕྱག་ཞུ་དགོ་ཟེར་ཞུ་ནི། ཨ་ནི་ཕྱག་ཞུ་དོ་བ་ཅིན་རྒྱལ་ཁབ་ནང་ལུ་ཏེ་འདི་སྟབས་བདེཝ་མ་བདེཝ་ཚུ་རྩ་དང་སྤུ་ལས་མི་ཐོན། ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་འདི་མཐུན་ཏོག་ཏོ་སྦེ་བཞུགས་པའི་ཁར་ཏེ་ང་བཅས་ཞི་བདེ་འདི་ཞི་བདེ་གི་གནས་ཚད་འདི་ཡང་ལོ་གཅིག་བ་གཅིག་ཏེ་ཡར་དྲག་སྟེ་ཐོན་འོང་ཟེར་ཞུ་ནི། ད་དེ་སྦེ་ཐོན་དགོ་པ་ཅིན་ཏེ་ང་བཅས་ཀྱི་ཏེ་གོང་འཕེལ་གྱི་ལཱ་འདི་ཡང་ཏེ་གཙོ་བོ་བཏོན་ནི་འདི་ཁག་ཆེ། ཏེ་གོང་འཕེལ་གྱི་ལཱ་ཟེརཝ་ད་ལུ་ཏེ་ལཱ་འབདཝ་ད་ལུ་ཏེ་གཅིག་གིས་གཅིག་ཏེ་བྱས་མེད་པའི་གི་སྐྱོན་བཏང་ནི་མི་འོང་ཟེར་ཞུ་ནི། ཏེ་ང་བཅས་འཆར་གཞི་11ནང་ལུ་གཞུང་སྐྱོང་ཚོགས་པ་སྦེ་ཕྱག་ཞུཝ་ད་ལུ་གནམ་མེད་ས་མེད་སྐྱོན་བཏང་ཡི། ད་རྒེད་འོག་གནང་སྦྱིན་འདི་ཏེ་ས་གནས་གཞུང་གིས་ཚ་ཁ་མི་ཚུད་ལོ། སློབ་གྲྭ་ལྟེ་བ་ཚུ་ཡུན་བརྟན་གྱི་ཐོག་ལས་བདག་འཛིན་འབད་མི་ཚུགས་ལོ། དེ་ལས་གྲོང་གསེབ་ཚོང་ལས་གོང་འཕེལ་ལས་འཛིན་འདི་ཏེ་འདི་ད་ར་སྤུ་ལས་མི་བཏུབ་པས་ལོ། གློག་མེ་གི་བུ་ལོན་འདི་ཚད་ལས་བརྒལ་སོ་ནུག་ལོ། ཏེ་ཨ་ནི་བཟུམ་སྦེ་ང་བཅས་གློག་མེ་ཡུ་ནིཊ་བརྒྱ་རེ་འདི་རིན་མེད་སྟོང་པ་སྦེ་གནང་མི་འདི་ཏེ་འདི་ཏེ་བར་སྟོང་ཨིན་མས་ཟེར། ད་རེས་འབདཝ་ད་ལུ་ཏེ་སྲིད་དོན་ཚོགས་པ་ཧ་ལམ་ག་ར་གིས་ཏེ་སྒྲིག་སྲོལ་ལུ་གནས་ཏེ་གིས་སྦེ་ཁས་བླངས་ཕུལཝ་ད་ལུ་ཏེ་ང་བཅས་ངལ་རངས་ཨིན་མས་ཟེར་ཞུ་ནི། སེམས་དགའ་ཡི། ཏེ་འདི་ང་བཅས་གི་ཐ་ཡང་མས་ཟེར་ཞུ་ནི། ཧེ་མ་ཏེ་ཕྱག་ཞུ་མི་འདི་མ་བཟོད་ཟེར་བའི་གི་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི། ད་ད་ལས་ཕར་ང་བཅས་ཀྱིས་ཞི་བདེ་མཐུན་སྒྲིལ་སྦེ་བཞག་དགོ་པ་ཅིན་ལཱ་ལེགས་ཤོམ་འབད་མི་འདི་ལུ་ཏེ་སྐྱོན་འདི་ཡོད་པ་ཅིན་བལྟ་དགོ། ཁ་དེ་སྦེ་བཏང་ནི་མི་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་བོའི་ཁ་ཐུག་ལས་ཏེ་ནཱ་ལས་མར་དོན་ཚན་འདི་གུ་ལུ་གསལ་བཤད་འདི་ཚུ་ཕུལ། དེ་ལས་དྲི་བ་དྲིས་ལན་འདི་ཚུ་ཏེ་ཕུལ་ཚར་ཡི་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པའི་གི་ཨིན་ཟེར་ཞུ་ནི་ལགས། ནཱ་ལས་མར་གསལ་བཤད་ཕུལ་མི་འདི་ད་དོན་ཚན་འདི་ག་ཅི་ཐུག་སྟེ་ཡོད་ག། ལགས། དོན་ཚན་གྱི་ཨང་གྲངས་ཅིག་གསུང་གནང་ལགས། བཞི་པ་ལགས། དོན་ཚན་གྱི་ཨང་བཞི་པ་འདི་མས་ཟེར་ཞུ་ནི་ལགས། ད་ཨང་གྲངས་བཞི་པ་འདི་མི་ཚེ་འཚོ་སྐྱོང་གི་གནས་ཚད་གསུངམ་ལགས། མི་ཚེ་འཚོ་སྐྱོང་གི་གནས་ཚད། ཨ་ནི་དོན་ཚན་མི་ཚེ་འཚོ་སྐྱོང་གི་གནས་ཚད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ང་བཅས་ཀྱི་རྩ་དོན་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན། འདི་གི་འོག་ལས་ཏེ་མི་ཚེ་འཚོ་སྐྱོང་གི་གནས་ཚད་གུ་ཏེ་ངོ་ཚབ་ཁྱོད་རའི་ཁ་ཐུག་ལས་སྐར་མ་3གྱི་གསལ་བཤད་ལགས། ལགས་སོ་ལགས། ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་གཏད་འདི་སྒྲུབ་ཐབས་ལུ་ཏེ་ང་བཅས་ར་ཕྱི་ལུས་ཀྱི་བདེ་བ་དང་ནང་སེམས་ཀྱི་སྐྱིད་པ་འདི་དགོ་ར་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་ད་ལི་བིང་སི་ཊེན་ཌརཌ་ཟེར་ད་མི་ཚེ་སྐྱོང་ཐངས་ཀྱི་ཏེ་གནས་ཚད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ལྟོ་ང་བཅས་གཞུང་ག་བྱོན་ཏེ་འབད་དེ་འབད་ཟེར་ཞུ་རུང་ར་ཏེ་འདི་ནང་ལུ་ད་གོང་འཕེལ་གྱི་ལས་སྣ་འདྲ་མིན་སྣ་ཚོགས་སྒྲིག་སྟེ་ཏེ་ང་བཅས་ར་གི་མི་སེར་འདི་ཚུ་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་འདི་ཚུ་ཡར་བཏོན་ཏེ་ཏེ་འདི་ནང་ལས་ང་བཅས་ཀྱི་སྟབས་བདེ་ཏོག་ཏོ་བཟོ་མི་འདི་གཙོ་བོ་ར་ང་བཅས་ཀྱི་མི་སེར་འདི་ཚུ་ཕྱི་ལུས་ཀྱི་བདེ་བ་འདི་ཐོབ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་ཁ་ཐུག་ལས་གཞུང་ག་བྱོན་ཏེ་འབད་དེ་འབད་ཟེར་ཞུ་རུང་ར་འདི་གནམ་མེད་ས་མེད་གོང་འཕེལ་ལས་སྣ་འདི་ཚུ་རྩ་འགེངས་ཏེ་མ་འགྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཀ་ཆེན་ཅིག་སྒྲུབ་མ་ཚུགས་པའི་གི་ཉེན་ཁ་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་མི་ཚེ་གི་གནམ་མེད་ས་མེད་ཀྱི་བདེ་བ་དང་ལྡན་སྡུག་བསྔལ་དང་བྲལ་ཏེ་སྐྱོང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འདི་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ར་ཏེ་ཕུན་སུམ་ཚོགས་པ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ཨ་ནི་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་གོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། 2008 ལས་13གྱི་ནང་འཁོད་ནང་ལུ་གྲུབ་འབྲས་ག་ཅི་བཟུམ་བཏོན་ཏེ་ཡོདཔ་ཨིན་ན་ནཱ་མི་སེར་ཀུན་གྱིས་མ་མཁྱེནམ་མེད་ལགས། ཏེ་དེ་བཟུམ་སྦེ་ར་ད་རུང་ང་བཅས་ལོག་སྟེ་ཏེ་འདི་ནང་ལུ་ཏེ་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ད་ང་བཅས་ར་གི་མི་སེར་འདི་ཚུ་གི་ཏེ་ད་འོང་འབབ་ཡར་རྒྱས་གཏང་ནི་གི་ཏེ་གནམ་མེད་ས་མེད་ཀྱི་ང་བཅས་ར་གི་གོང་འཕེལ་གྱི་ལས་རིམ་འདི་ཚུ་མ་བཏུབ་བཏུབ་སྦེ་གོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ནཱ་ལས་མར་གསལ་བཤད་འདི་དེ་ཅིག་སྦེ་ཕུལ་ཚར་ཡི། ད་འདི་གུ་དྲི་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་དྲི་བ་བཀོད་མི་དང་པ་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཨིན་ཟེར་ཞུ་ནི། ད་དོན་ཚན་འདི་ང་ར་གིས་ཚར་གཅིག་ད་རུང་ཞུ་གེ་ལགས། ནཱ་ལས་མི་ཚེ་འཚོ་སྐྱོང་གི་གནས་ཚད་ཟེར་མི་འདི་གུ་ཨིན་ཟེར་ཞུ་ནི་ལགས། ཆེ་ལགས། མི་སྡེ་འཚོ་སྐྱོང་གི་གནས་ཚད་ཏེ་ང་བཅས་ར་མི་སྡེ་ནང་ལུ་ཏེ་ག་ར་ཏེ་ནི་ག་ཅི་ལོ་ འཚོ་བ་སྐྱོང་ནི་གི་མི་ཚེ་གི་འཚོ་བ་སྐྱོང་ནི་གི་གནས་སྟངས་འདི་ལེགས་ཤོམ་སྦེ་བཞག་ཐབས་ལུ་ཏེ་གཅིག་གཟུགས་ཁམས་སྒྲིང་སྒྲིང་འདི་དགོ་ཟེར་ཞུ་ནི་ཨིན་ལགས། གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཏེ་ག་ཅི་དགོཔ་སྨོ་ཟེར་བ་ཅིན་འདི་ཏེ་ང་བཅས་ར་ཏེ་སྨན་ཁང་གི་ལས་རིམ་འདི་ལགས་ནད་མ་འོངམ་ལས་ཏེ་དུས་ཚོད་ཁར་ཏིག་ཏིག་སྦེ་ཏེ་ང་བཅས་ར་བརྟག་དཔྱད་འབད་དེ་ལས་ཏེ་ནད་གཞི་འདི་ཚུ་ག་ནི་ཡང་མེད་འབད་བ་ཅིན་འདི་ཏེ་ག་ཅི་ལོ་ལཱ་འདི་ཚུ་ཡང་ག་ཅི་ར་འབད་དགོ་འདི་འབད་ས་ཅི་རུང་ཏེ་མི་རང་རང་སོ་སོ་གིས་ར་མི་རང་རང་གིས་འབད་ཚུགས་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཏེ་ནད་གཞི་འདི་གཟུགས་ཁར་ཕོག་ཚུགསཔ་འདྲཝ་ཅིག་འབད་བ་ཅིན་འདི་ཏེ་དེ་ལས་ཏེ་ང་བཅས་ར་ག་དེམ་ཅིག་ཏེ་རྒྱུ་ནོར་ག་དེམ་ཅིག་ཡོད་རུང་ཏེ་མི་ཚེ་འདི་ཏེ་ལེགས་ཤོམ་སྦེ་སྐྱོང་མི་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྨན་ཁང་གི་ལས་རིམ་འདི་ལགས་མི་ཚེ་བསྐྱང་ནི་ནང་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་འདི་གནམ་མེད་ས་མེད་སྨན་ཁང་གི་ལས་རིམ་འདི་གིས་ཏེ་རྒྱབ་སྐྱོར་ཡོདཔ་བཟུམ་སྦེ་རྒྱབ་སྐྱོར་འདུག་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྦེ་བཞག་ནི་གི་དོན་ལུ་སྨན་ཁང་གི་ལས་རིམ་འདི་དགོ་ར་དགོ་པས་ལགས། ཨ་ནི་ལུ་རྒྱབ་སྐྱོར་ག་དེ་སྦེ་ཡོད་ཅིག་གསུང་གནང་ཟེར། ལགས་སོ་ལགས། ད་ང་བཅས་ར་གི་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ད་ང་བཅས་ར་གི་སྨན་ཁང་གི་ལས་རིམ་འདི་གནམ་མེད་ས་མེད་ཀྱི་ཏེ་ཁག་ཅིག་དང་མ་འདྲཝ་སྦེ་ཏེ་གཙོ་རིམ་སྒྲིག་གནང་མི་འདི་ལུ་ང་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། མ་པ་མ་གཞི་འདི་ང་བཅས་མི་ག་ར་འབད་དེ་འབད་ས་ཅི་རུང་ར་ཏེ་བདེ་བ་དགོ་མི་ཙང་ཙང་ཨིན་ལགས། སྡུག་བསྔལ་དགོ་མི་ག་ཡང་མེད་ལགས། དེ་འབདཝ་ད་ལུ་ང་བཅས་ཀྱི་ཕུན་སུམ་ཚོགས་པ་ཁ་ཐུག་ལས་འབད་དེ་འབད་ས་ཅི་རུང་ར་ཏེ་ད་ག་ཅི་ར་འབད་དེ་འབད་ས་ཅི་རུང་ད་ཨ་ནི་འདི་ཚུ་ག་ར་གོང་འཕེལ་གྱི་ལས་སྣ་ཅིག་ལུ་ཚུདཔ་ཨིན་ལགས། ཏེ་ད་ང་བཅས་སྨན་ཁང་རྐྱངམ་ཅིག་མེན་ལགས། ད་ང་བཅས་ཀྱིས་ཏེ་ད་ག་རི་ལམ་བཟོ་ནི་དེ་ལས་གློག་མེ་བཀལ་ནི་ཆུ་བཀལ་ནི་ཨ་ནི་འདི་ཚུ་ག་ར་གོང་འཕེལ་གྱི་ལས་སྣ་ཅིག་ཨིན་ལགས། ཏེ་ཨ་ནི་འབདཝ་ད་འདི་ད་ང་བཅས་ཀྱིས་ཕུན་སུམ་ཚོགས་པ་གཞུང་ཐོབ་འདྲཝ་ཅིག་འབད་བ་ཅིན་ཏེ་ད་སྨན་ཁང་གི་འདི་ཚུ་སྔར་ལས་ཡོད་པའི་གི་མཐུན་རྐྱེན་འདི་ཚུ་ང་བཅས་ཁ་ཐུག་ལས་སྒྲིང་སྒྲིང་བཟོ་ནི་འདི་སྒྲིང་སྒྲིང་བཟོ་ནི་འདི་ལུ་ང་བཅས་ཀྱིས་གནམ་མེད་ས་མེད་ཀྱི་གཙོ་རིམ་བསྟན་པ་གིས་མ་ཚད་ད་ང་བཅས་གསརཔ་ག་ཅི་འབད་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ར་གི་ཀེན་སར་ནད་གཞི་གིས་ཐོབ་པའི་གི་ཏེ་དཀའ་ངལ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ད་ཨ་ནི་ཀེན་སར་ནད་གཞི་འདི་ང་བཅས་མར་ཕབ་བཏང་དགོ་པ་ཅིན་སྔོན་འགོག་ཟེར་ང་བཅས་ཀྱིས་པི་རི་ཝེན་ཤཱན་འབད་དགོཔ་འདི་ཁག་ཆེ་ལགས། ཏེ་པི་རི་ཝེན་ཤཱན་འདི་ག་དེ་འབད་དགོ་ཟེར་བ་ཅིན་ང་བཅས་ཀྱིས་ད་སྨན་ཁང་ད་ལྟོ་ང་བཅས་ཀྱི་ཀེན་སར་གྱི་དོན་ལས་སྨན་ཁང་སོ་སོ་སྦེ་ཅིག་མེད་ལགས། ད་ཨ་ནི་འདི་ང་བཅས་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ནི་འདི་སྨན་ཁང་འདི་འགོ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀེན་སར་འདི་མ་ཐོབ་པའི་སྔོན་མ་ལས་ང་བཅས་སི་ཀི་རི་ནིང་འབད་སྦེ་ཏེ་ང་བཅས་ཀྱིས་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་བདའ་ཟུན་སྦེ་སྨན་བཅོས་འབདཝ་ད་ལུ་གཞུང་ལས་གྱོང་གུད་གནམ་མེད་ས་མེད་ཉུངམ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི། དོན་ཚན་འདི་ང་གིས་ཚར་གཅིག་ད་རུང་དྲན་གསོ་བཟུམ་སྦེ་ཞུ་གེ་ལགས། མི་ཚེ་འཚོ་སྐྱོང་གི་གནས་ཚད་ཨིན་ཟེར་ཞུ་ནི་ལགས། དོན་ཚན་འདི། ལགས་སོ་ལགས། ད་མི་སྡེ་ཚོགས་སྦྱོར་གྱི་གནས་ཚུལ་ཟེར་ཏེ་འདི་ང་བཅས་ར་ཡར་སེང་ནི་གི་དོན་ལུ་ཏེ་ང་བཅས་ར་འོང་འབབ་འདི་ཡར་སེང་འབད་དགོ་ཟེར་ཨིན་མས། ཏེ་ད་ང་བཅས་ནཱ་གཡུས་ཁ་ལུ་བཞུགས་མི་གི་འོང་འབབ་ཐོན་ཁུངས་འདི་མ་པ་ཨ་ནི་སོ་ནམ་ཞིང་ལཱ་ལས་ཨིན་མས་ཟེར་ཞུ་ནི། ཏེ་དེ་དང་འདྲཝ་སྒོ་ནོར་སེམས་ཅན་ལས་ཨིན་མས། ཏེ་ནཱ་གིས་འབད་བ་ཅིན་ཏེ་དེ་མེན་པར་དེ་ལས་ལྷགཔ་གཞན་མི་འོང་འབབ་འོང་ས་གཞན་མི་ག་ཅི་ལས་བརྟེན་ཏེ་ཡོད་ག་དེ་གི་སྐོར་ལས་ཞུ་གནང་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་སོ་ནམ་པ་གི་ལཱ་འབད་སྡོད་མི་བརྒྱ་ཆ་ལས་འབད་བ་ཅིན་62.2་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་སྔོན་མ་ལས་ང་བཅས་ར་གི་སོ་ནམ་ལུ་གནམ་མེད་ས་མེད་ཁག་ཆེཝ་སྦེ་ང་བཅས་གཞུང་ག་ར་བྱིན་ཏེ་འབད་དེ་འབད་ཟེར་ར་འདི་ལུ་གཙོ་རིམ་སྒྲིག་སྟེ་ར་ཡོད་ལགས། ཏེ་ད་ང་བཅས་ཀྱི་ཕུན་སུམ་ཚོགས་པ་གི་གཞུང་ཐོབ་འདྲཝ་ཅིག་འབད་བ་ཅིན་ད་ང་བཅས་ཁ་ཐུག་ལས་ལོག་ལྟབ་སྦེ་ཡར་ལས་གཞུང་གི་ཁ་ཐུག་ལས་མ་དངུལ་ལས་ང་བཅས་ཁ་ཐུག་ལོག་ལྟབ་སྦེ་བཞག་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་བརྒྱ་ཆ་ལས་62་ལྷགཔ་ཅིག་ཏེ་སོ་ནམ་པའི་ལཱ་འབད་མི་ཡོདཔ་ད་ལུ་ང་བཅས་འདི་ལུ་གཙོ་རིམ་གནམ་མེད་ས་མེད་སྒྲིག་དགོཔ་ཁག་ཆེ་ལགས། ཏེ་ད་ལྟོ་ང་བཅས་ཀྱི་སོ་ནམ་པ་གི་ལཱ་ཨ་ནེམ་ཅིག་འབད་མི་ཡོད་དེ་འབད་དེ་འབད་ཟེར་ར་ཏེ་ང་བཅས་ར་གི་ད་ལྟོ་བཟའ་འཐུང་གི་བཟའ་འཐུང་ང་བཅས་ར་ལངམ་སྦེ་མེད་ལགས། ཏེ་ཨ་ནི་བཟའ་འཐུང་གི་ཉེན་སྲུང་འདི་ང་བཅས་ཀྱི་ལོ་ལྔའི་ནང་ན་ལུ་ང་བཅས་ར་གི་ཏེ་ད་ང་བཅས་ཀྱི་ཚོདམ་ཚོད་བསྲེ་ལས་འགོ་བཙུགས་ཏེ་དེ་ལས་ཆུམ་ཨ་ནི་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་ལངམ་ལངམ་སྦེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་རྒྱལ་ཁབ་ཀྱི་ང་བཅས་ར་བཟའ་འཐུང་འདི་ར་མ་ལངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་རང་དབང་རང་བཙན་ལུ་ཡང་ཉེན་ཁ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ག་དེ་དྲག་དྲག་ཏེ་རང་མགོ་རང་འདྲོངས་འདི་2025་ནང་ལུ་འགྲུབ་ནི་ཟེར་སླབ་ད་ལུ་གཅིག་གཙོ་རིམ་འདི་ང་བཅས་ཀྱི་སོ་ནམ་གྱི་ལཱ་ལུ་བརྟེན་དོ་ཟེར་ཞུ་ནི་ལགས། ཏེ་སོ་ནམ་གྱི་ལཱ་ལུ་བརྟེནམ་ད་ལུ་འདི་ནང་སྟབས་མ་བདེཝ་སྟབས་བདེཝ་མ་བདེཝ་སྦོམ་སྦེ་ར་ཡོད་ལགས། ཏེ་ང་བཅས་ར་གཞུང་སྐྱོང་སྐྱོང་མི་གི་ཉམས་མྱོང་ཡོད་པ་ལས་བརྟེན་ཏེ་ཏེ་ང་བཅས་མི་སེར་འདི་ཚུ་ལུ་མི་སེར་འདི་ཚུ་གིས་ད་ལཱ་གནམ་མེད་ས་མེད་དཀའཝ་སྤྱད་འབད་ཤུལ་ལུ་ང་བཅས་ཀྱིས་ནཱ་ལས་ཏེ་ཚོང་འབྲེལ་འབད་བར་འགྱོཝ་ད་ལུ་ད་དཔེ་འབད་བ་ཅིན་ང་བཅས་ནཱ་འབད་བ་ཅིན་ཀེ་བ་ཅིག་མས་ལགས། ཀེ་བ་འདི་ནཱ་ལས་ང་བཅས་ཀྱིས་ ཏེ་སྣུམ་འཁོར་རི་ཛརབ་རྐྱབ་སྟེ་མར་ཕུན་ཚོགས་གླིང་ལྷོདཔ་ད་ལུ་ཏེ་སྣུམ་འཁོར་ང་བཅས་ཀྱི་སྣུམ་འཁོར་གླ་ར་འཐེན་མ་ཚུགས་པར་དཀའ་ངལ་སྦོམ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་གཞུང་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འདི་ཚུ་འདི་གོང་ཚད་ཉུང་ཤོས་ཉུང་ཤོས་ཅིག་ང་བཅས་ཁ་ཐུག་ལས་བཟོ་སྟེ་དེ་བ་མར་ཆག་ཡར་སོངམ་འདྲཝ་ཅིག་འབད་བ་ཅིན་འདི་གྱོང་གུད་འདི་གཞུང་གི་ཁ་ཐུག་ལས་འབག་སྦེ་མི་སེར་ལུ་ག་དེ་དྲག་དྲག་ཏེ་ང་བཅས་ར་གཡུས་ཁ་ལུ་ཏེ་བདེ་ཏོག་ཏོ་བཟོ་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ལགས། ད་མཇུག་ར་ནཱ་ལས་མི་སྡེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་མི་སྡེ་ཚོགས་ཆུང་གནས་ཚད་འདི་ཏེ་ལེགས་བཅོས་འབད་ནི་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཏེ་ཁག་ཆེ་ཟེར་ཞུ་ནི། ད་ཨ་ནི་ལུ་གསོ་བ་འདི་ཁག་ཆེ་བ་ཅིན་རྒེད་འོག་ནང་ག་དེ་སྦེ་འབད་ན་ང་བཅས་ད་ཅི་ཞུ་ཡི། རྫོང་ཁག་གི་ད་ང་བཅས་ཧཱ་རྫོང་ཁག་དང་རྫོང་ཁག་གི་སྨན་ཁང་ག་ར་ནང་ལུ་ཉུང་ཤོས་ཌོག་ཊར་གསུམ་དང་མཁས་མཆོག་གི་ཌོག་ཊར་གཉིས་གཉིས་ཏེ་ཕུལ་ནི་སྦེ་ཁས་བླངས་འབད་དེ་ཡོད། དེ་ལས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཏེ་ང་བཅས་ཀྱི་མཁས་མཆོག་ལས་མཁས་མཆོག་གི་སྨན་ཁང་སུ་པར་སྤེ་ཤ་ལི་ཊི་སྨན་ཁང་སྦེ་བཟོ་ནི་གི་ཏེ་ཁས་བླངས་འདི་ད་རེས་ཕུལ་ཡི། ཏེ་ལཱ་འདི་ཧེ་མ་ལས་འགོ་བཙུགས་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ཏེ་ཀེན་སར་གྱི་ཏེ་སྨན་བཅོས་འབད་ནི་ཟེར་མི་འདི་ཏེ་ལཱ་འདི་ཧེ་མ་ལས་ར་ང་བཅས་ཀྱིས་འགོ་བཙུགས་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཡང་ཏེ་དཔལ་འབྱོར་གྱི་ཏེ་གནས་ཚད་ཚུ་ལེགས་ཤོམ་སྦེ་བདག་འཛིན་འབད། སྐྱིན་འགྲུལ་གྱི་སྐྱེད་ཚུ་མར་ཕབ་བཏང་། ཏེ་གཅིག་འདི་ད་ང་བཅས་ཀྱི་མར་ཁུ་གི་ཨིན་ལགས། པེ་ཊོལ་དང་ཌི་ཟེལ་གྱི་ཁྲལ་འདི་ཡངས་ཆག་བཏང་སྟེ་གིས་སྦེ་ང་བཅས་ར་གི་ཏེ་ཊརག་ཌ་རའི་བར་དེ་ལས་གླ་འཁོར་བཏང་མི་ཚུ་ལུ་སྦོམ་སྦེ་ར་ཕན་ཐོགས་ཏེ་ཡོད། ཏེ་ཨ་ནི་སྦེ་ཕན་ཐོགསཔ་ད་ལུ་ཏེ་ང་བཅས་ར་གི་མི་སེར་ཚུ་ལུ་མཇུག་མཐའ་མཇུག་མི་སེར་གྱི་ཏེ་འཚོ་སྐྱོང་གི་གནས་ཚད་ལུ་ཕན་ཐོགས་འོང་ཟེར་མནོཝ་མས། ནཱ་གི་ཧོངས་ལས་འབད་བ་ཅིན་ད་ཁས་བླངས་ག་ཅི་དང་ག་ཅི་ཡོད་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་གི་མི་སེར་འཚོ་སྐྱོང་གི་གནས་ཚད་འདི་ཡར་བཏང་དགོཔ་འདྲཝ་ཅིག་འབད་བ་ཅིན་དང་པ་འདི་གཅིག་ང་བཅས་ར་གི་ད་མི་སེར་འདི་ཚུ་གི་འོང་འབབ་འབོར་ཆེ་ཏོག་ཏོ་ལེགས་ཤོམ་བཟོ་ཚུགསཔ་བཟོ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཕུན་སུམ་ཚོགས་པ་ཁ་ཐུག་ལས་འབད་བ་ཅིན་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། གཙོ་རིམ་གནམ་མེད་ས་མེད་ཀྱི་ཏེ་ཁག་ཆེཝ་སྦེ་ར་སྒྲིག་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་ད་སོ་ནམ་གྱི་ལམ་འདི་ཚུ་ཏེ་རྒྱ་སྐྱེད་འབད་མེད་ས་ལུ་གསརཔ་བཟོ། དེ་ལས་སོ་ནམ་གྱི་ལམ་འདི་ཚུ་ཡང་ཏེ་ང་བཅས་ཀྱིས་ཏེ་གནམ་བྱཱར་གྱིན་མེད་པར་སྣུམ་འཁོར་འགྱོ་བཏུབ་སྦེ་བཟོ་ནི་གཅིག་འདི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ཁ་ཐུག་ད་གསོ་བ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ད་ད་རེས་ནངས་པ་རྒྱལ་ཁབ་མཐའ་དབུས་མེད་པར་ད་ང་བཅས་BHU་གྲེཌ་2་འདི་ཚུ་ནང་ཕར་ལུ་ང་བཅས་ཀྱིས་ད་རེས་ནངས་པ་སྨན་པ་ཨམ་སྲུ་མེད་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཁ་ཐུག་ལས་སྨན་པ་ཨམ་སྲུ་རེ་རེ་བཙུགས་ཏེ་ཏེ་ང་བཅས་ཀྱིས་ཏེ་ད་མི་སེར་འདི་ཚུ་ཏེ་ང་བཅས་ར་ཨམ་སྲུ་འདི་ཚུ་གསོ་བ་གི་མཐུན་རྐྱེན་ལེན་དགོཔ་འདྲཝ་ཅིག་འབད་བ་ཅིན་ཁོང་ལུ་སྟབས་བདེ་ཏོག་བཟོ་ནི་གི་ང་བཅས་ཁ་ཐུག་ལས་ཏེ་ཁས་བླངས་མ་བཏུབ་བཏུབ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་ནཱ་ལས་དོན་ཚན་འདི་གུ་གསལ་བཤད་ཕུལ། དེ་ལས་དྲི་བ་དྲིས་ལན་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་གསལ་བཤད་ཕུལ་མི་འདི་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། ད་དོན་ཚན་འདི་ཏེ་ལྷག་མཇུག་ཅིག་ར་ཨིན་ཟེར་ཞུ་ནི། འདི་དོན་ཚན་དང་པ་འདི་ཨིན་མས་ཟེར་ཞུ་ནི་ལགས། ལགས། ད་དོན་ཚན་དང་པ་འདི་གཟུགས་ཁམས་འཕྲོད་བསྟེན་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དོན་ཚན་འདི་ད་རུང་ར་ང་གིས་ཚར་གཅིག་ལོག་སྟེ་གིས་ནཱ་ལས་མར་ཞུ་གེ། གཟུགས་ཁམས་འཕྲོད་བསྟེན་དང་ད་དོན་ཚན་འདི་གི་ཐོག་ལུ་ཏེ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཏེ་གསལ་བཤད་སྐར་མ་3་ལགས། བཀའ་དྲིན་ཆེ་ལགས། མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ལགས། ཏེ་ང་ར་གི་སྨན་ཁང་གི་ང་བཅས་འབྲུག་མཉམ་རུབ་ཚོགས་པ་གི་ཏེ་གཙོ་རིམ་གི་ནང་ལས་ཏེ་གཙོ་རིམ་དང་པ་འདི་ཨང་དང་པ་མི་སེར་ལུ་ཕན་ཐོགས་པའི་གི་གཙོ་རིམ་ཏེ་སྨན་ཁང་གི་ལས་རིམ་ཏེ་ག་ཅི་ལོ་གསོ་བ་གི་ལས་རིམ་འདི་ཏེ་བཞག་ཡི་ཟེར་ཞུ་ནི་ལགས། ཏེ་འདི་གི་ནང་ལས་ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་གཅིག་བཞི་གཅིག་ཏེ་གཟུགས་ཁམས་འཕྲོད་བསྟེན་འདི་ཨིན་པས་ལགས། གཟུགས་ཁམས་འཕྲོད་བསྟེན་འདི་ལགས། ང་བཅས་མི་ལུ་མ་དགོཔ་འདི་ར་ནཝ་ཚཝ་འདི་ཨིན་ལགས། ཨ་ནི་འབདཝ་ནཝ་ཚཝ་འདི་མེན་པ་མེད་པ་ཅིན་གཞན་རྣམས་འདི་ཏེ་ང་བཅས་ཀྱིས་ཏེ་དགའ་སྐྱིད་ཀྱི་ངང་ལུ་སྐྱོང་སྟེ་སྡོད་ཚུགས་ཟེར་ཞུ་ནི་ཨིན་ལགས། ཏེ་ང་བཅས་གཟུགས་ཁམས་འཕྲོད་བསྟེན་འདི་ལགས། གཟུགས་ཁམས་འཕྲོད་བསྟེན་འདི་ཏེ་ལེགས་ཤོམ་སྦེ་བཞག་ནི་གི་དོན་ལུ་ལགས། ཏེ་གཟུགས་ཁམས་འཕྲོད་བསྟེན་སྨན་ཁང་གི་ཏེ་སྨན་ཁང་གི་ཞབས་ཏོག་འདི་ལགས། ད་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ལགས་ཞབས་ཏོག་ག་ཡོད་དོ་བཟུམ་སྦེ་ལགས། ཏེ་གཡུས་སྒོ་འདི་ཚུ་ནང་ལས་ཕར་ཏེ་འབག་འོང་ཚུགས་འབག་འོང་ནི་ཨིན་ཟེར་ཞུ་ནི་ལགས། ཞབས་ཏོག་ཕུལ་ནི་ཨིན་ཟེར་ལགས། ད་ང་བཅས་ར་གཡུས་ཁ་ལས་ཕར་སྡོད་མི་འདི་ཚུ་ལགས་ག་དེམ་ཅིག་སྦེ་ཏེ་འབྲུག་མཉམ་རུབ་ཚོགས་པ་གི་ཏེ་སྨན་ཁང་གི་ཞབས་ཏོག་གསོ་བ་གི་ཞབས་ཏོག་འདི་ཕན་ཐོགས་ནི་མས། ཏེ་འདི་མི་སེར་ཉམ་ཆུང་ལུ་ཕན་ཐོགས་ནི་མས། ཏེ་རྒྱབ་སྐྱོར་ཕུལ་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ མི་སེར་ཉམ་ཆུང་གཡུས་ཁ་ལས་ཕར་སྡོད་མི་འདི་ཚུ་ཏེ་ལཱ་ཁག་སྦེ་ཕར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་ཟད་འགྲོ་མང་ཡོད་དེམ་ཅིག་བཏང་སྟེ་གི་སྦེ་ཏེ་བརྟག་དཔྱད་འབད་བར་འགྱོ་མི་དགོ་ཟེར་ཞུ་ནི་ཨིན་ལགས། ཏེ་ནད་གཞི་འདི་ཚུ་ཡང་ལེགས་ཤོམ་སྦེ་བཀག་ཐབས་འབད་ཚུགས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཅིག་ང་བཅས་ར་ནད་གཞི་མ་དག་པའི་སྒང་ལས་ཁྲག་བརྟག་དཔྱད་འདི་ཨིན་ལགས། ཏེ་འདི་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ད་རིམ་བཞིན་དུ་ལགས་ཁྲག་བརྟག་དཔྱད་འདི་ལགས་ཏེ་འབད་ཞིན་ན་ཏེ་ད་ནད་གཞི་ཡོད་མི་འདི་ཚུ་ལུ་ལགས་ཏེ་གློག་རིག་ཀམ་པིའུ་ཊར་ནང་ཏེ་ག་ར་ཐོ་བཀོད་བཞག་ཞིནམ་ད་ལགས་ཏེ་ནད་གཞི་ཡོད་མི་འདི་ཚུ་ཏེ་སྨན་ཁང་ནང་ལས་ར་ཏེ་ཕར་མི་སེར་འདི་ཚུ་ལུ་ལགས་ད་ཁྱོད་ནད་གཞི་ཨ་ནེམ་ཅིག་འདུག། ད་ཁྱོད་ཅིག་ག་ཅི་ལོ་དུས་ཚོད་ཁར་ཅེཀ་རྐྱབ་དགོ་པས། ཁྱོད་སྨན་ཨ་ནི་བཟའ་དོ་ག་ཟེར་ཏེ་དུས་ཚོད་ཁར་ཏེ་མི་སེར་འདི་ཚུ་མགུ་འཐོམ་མ་དགོ་པར་ལགས་གཡུས་ཁ་ལས་ཕར་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས་དཔེ་ཆ་ལྟ་མི་གི་ཏེ་ཚད་གཞི་དཔེ་ཆ་ཤེས་མི་གི་ཏེ་ག་ཅི་ལོ་ཚད་གཞི་འདི་ཏེ་དཔེ་ཆ་མ་ཤེས་མི་གི་མི་ཡོན་ཏན་མེད་མི་གི་ཏེ་ཧ་ལམ་ཅིག་ཚད་གཞི་འདི་ཏེ་མང་ཆེ་སུ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྨན་ཁང་གི་ལས་རིམ་འདི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ས་ཅི་རུང་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ལགས་ད་ག་དེམ་ཅིག་སྦེ་གཞུང་སྐྱོང་ཐོབ་འགྱོ་ཅི་འབད་བ་ཅིན་སྨན་ཁང་གི་ལས་རིམ་འདི་ཏེ་གཡུས་ཁ་ལས་ཕར་ཏེ་གཡུས་ཁ་ལས་ཕར་གྱི་མི་སེར་འདི་ཚུ་ལགས་ཏེ་གཟུགས་ཁམས་འཕྲོད་བསྟེན་ཡང་ཏེ་སྨན་ཁང་གི་ཞབས་ཏོག་འདི་ར་ལེགས་ཤོམ་སྦེ་ཐོབ་ཅི་བ་ཅིན་གཟུགས་ཁམས་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ཚུགས། ཏེ་ཤུལ་ལས་མ་འོངས་པ་ནང་ལུ་ཏེ་ཨ་ལུ་འདི་ཚུ་གིས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ཕྱག་ཞུ་ཚུགས་ཟེར་ལགས། གཟུགས་ཁམས་འདི་སྒྲིང་སྒྲིང་ཡོད་ཞིནམ་ལས་སྨན་ཁང་གི་ཞབས་ཏོག་འདི་ཡོད། སྨན་བཅོས་འདི་ཏེ་ནད་གཞི་ཐོབ་པ་ཅིན་སྨན་བཅོས་འབད། ཏེ་སྨན་བཅོས་འདི་ཐོབ། ཏེ་མ་ཐོབ་པའི་སྒང་ལས་བཀག་ཐབས་འབད་རིམ་གྲོ་འབད་ཚུགས་པ་ཅིན་འདི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་ཤུལ་ལས་མ་འོངས་པ་ནང་ལུ་ཏེ་མི་གོ་མ་ཆོདཔ་ཏེ་ཉུང་དྲགས་འོང་ཟེར་ཞུ་ནི་ལགས། ག་ར་གིས་ཏེ་ལེགས་ཤོམ་སྦེ་འབད་ཚུགས། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ངང་ལུ་གནས་ཏེ་སྦེ་བཞག་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་གསལ་བཤད་དེ་ཅིག་སྦེ་ཕུལ་ཚར་ཡི། ཏེ་དོན་ཚན་འདི་ཚར་ཅིག་ཞུ་གེ་ལགས། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པ་ཨིན། ཏེ་དོན་ཚན་འདི་གཟུགས་ཁམས་འཕྲོད་བསྟེན་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་ང་བཅས་ར་ཨ་ནི་གཟུགས་ཁམས་འཕྲོད་བསྟེན་འདི་ཏེ་སྒྲིང་སྒྲིང་བཞག་དགོ་ཟེར་ཨིན་མས། ཏེ་འདི་བཞགཔ་ད་ལུ་ཏེ་ནཝ་ཚཝ་ཡང་ག་ནི་ཕོག་མ་བཅུག་པར་བཞག་ནི་ཟེར་ཨིན་མས། ཏེ་འདི་ནཝ་ཚཝ་ཕོག་མ་བཅུག་པར་བཞག་ནི་འདི་ཏེ་རང་གི་ལགཔ་ཁར་མེན་པས། ཏེ་རང་གི་ད་རང་གི་སྤྱོད་དང་རང་གི་བཟའ་སྐྱེད་དང་རང་གི་སྤྱོད་ནང་ག་ཅི་སྒྲིང་སྒྲིང་ཡོད་ག་འདི་དང་ར་འཁྲིལ་ཏེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ད་ལུ་ཏེ་འདི་ད་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་གསོ་བ་ལུ་ར་ཤུགས་བཏོན་དོ་ཨིན་མས། ཏེ་འདི་འབདཝ་ད་ཏེ་ང་བཅས་ར་ཏེ་ཨ་ནི་ནཝ་ཚཝ་འདི་ཕོགཔ་ད་ལུ་ཏེ་ནཝ་ཚཝ་འདི་ག་ཅི་སྦེ་ཕོག་ཡི་ག། ཡང་ན་ང་བཅས་ར་ཟས་ལེགས་ཤོམ་མེད་པ་ལས་བརྟེན་ཏེ་ཕོག་ཡི་ག། ཏེ་ཡང་ན་ཏེ་ག་ཅི་སྦེ་ན་ཡི་ག། ཏེ་ནད་གཞི་འདི་ག་ཅི་སྦེ་ཐོབ་དགོ་ཨིན་ན། ཏེ་ད་ཨ་ནི་འདི་འདི་གིས་ཨ་ནི་ནཝ་ཚཝ་གི་ཧེམ་ར་ཨ་ནི་ག་ཅི་སླབ་འོང་ག། ད་ཨ་ནི་གཟུགས་ཁམས་ཨ་ནི་སྒྲིང་སྒྲིང་བཞག་ནི་གི་ཏེ་ཕར་ཨ་ནི་གསོ་བ་གི་ཞབས་ཏོག་བྱིན་ནི་མེན་པར་ཞིནམ་ད་འདི་གི་ཧེ་མ་མནོ་བསམ་བཏང་དགོཔ་འདི་ཏེ་འདི་ནཝ་ཚཝ་འདི་ག་ཅི་སྦེ་ཕོག་ཡི་ག་མ་ཕོག་ག། འདི་ད་ཨ་ནི་ལུ་ཁག་ཆེ་ག་མི་ཆེ་ག། འདི་གི་སྐོར་ལས་ཞུ་གནང་ཟེར་ཞུ་ནི་ཨིན་ལགས། ཆེ་ལགས། ཏེ་ད་ནཝ་ཚཝ་འདི་ཟེར་སླབ་ནཝ་ཚཝ་ཟེར་མི་འདི་ལགས། ཏེ་ང་བཅས་ར་ད་ཌོག་ཊར་དང་གཅིག་ཁར་བརྟག་དཔྱད་འདི་ལེགས་ཤོམ་སྦེ་འབད་མ་ཚུགས། ཏེ་གཟུགས་ཁ་ལུ་ལགས་ད་ཧེ་མ་ལས་བརྟག་དཔྱད་འབད་མ་ཚུགས། དོ་རུང་ཏེ་ནད་གཞི་འདི་འབད་བ་ཅིན་ནི་ང་བཅས་ར་དཔེར་ན་ད་མཁལ་རྡོག་ཨིནམ་འདྲཝ་ཅིག་འབད་བ་ཅིན་ལགས། མཁལ་རྡོག་གི་རྡོ་འདི་ལགས་སྦོམ་མ་འགྱོ་ཚུན་ཚོད་ཏེ་ང་བཅས་ར་གིས་ཕྱི་ཁ་ལས་ནཝ་ཨིནམ་མི་ཤེས་ལགས། ང་བཅས་ག་ཅི་ལོ་ཕྱི་ཁ་ལས་རྡོ་འདི་སྦོམ་མ་འགྱོ་ཚུན་ཚོད་ཟུག་མ་རྐྱབ་ཚུན་ཚོད་ཏེ་ང་བཅས་ར་གི་གཡུས་ཁ་ལས་ཕར་གྱི་མི་འདི་ཚུ་གིས་ཏེ་ཨ་ཙི་ཅིག་དུམ་གྲ་ཅིག་ན་ན་ཚ་ཚ་གིས་འདི་ཏེ་མི་གིས་ཏེ་ང་ནཝ་ཨིན་ཚཝ་ཨིན་ཟེར་མི་སླབ་ལགས། ན་ཏེ་ར་དོ་རུང་ཏེ་རྡོ་འདི་སྦོམ་འགྱོ། ཏེ་དེ་ལས་ལཱ་ག་ནི་འབད་མ་ཚུགས། ཏེ་གཟུགས་ཁ་ལུ་ཏེ་ག་ཅི་ར་ཏེ་ནད་གཞི་འདི་ཚོར་བའི་སྒང་ལས་ལགས། ཏེ་ག་ཅི་གཟུགས་ཁམས་སྒྲིང་སྒྲིང་མེད་པའི་སྒང་ལས་ལགས། ཏེ་ག་ཅི་ལོ་ནཝ་མས་ཚཝ་མས་ཟེར་ཏེ་སྨན་ཁང་ནང་འགྱོཝ་ཨིན་ལགས། ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལགས། ཨ་ནི་ནཝ་ཚཝ་འདི་ལགས་མ་བྱུང་པའི་སྒང་ལས་ནཝ་ཚཝ་ཟེར་མི་འདི་གཟུགས་ཁ་ལུ་མ་འཁོར་བའི་སྒང་ལས་ལགས། ཨ་ནི་ཏེ་ཁྲག་གི་བརྟག་དཔྱད་ནང་ལས་བྱུང་ཚུགས་ཟེར། ཁྲག་གི་བརྟག་དཔྱད་འབད་བའི་སྒང་ལས་ལགས། ད་འདི་ནང་ལུ་ད་ང་བཅས་ར་དེ་མེན་ནི་ཁྲག་གི་བརྟག་དཔྱད་ནང་ལུ་ད་མཁལ་རྡོག་གི་ཏེ་ག་དེ་སྦེ་འདུག་ག། ཏེ་ནང་ན་ལུ་གློ་མཆིནམ་འདི་ཚུ་ག་དེ་སྦེ་འདུག་ག། ག་ར་གནས་སྟངས་འདི་ཚུ་ཧ་གོ་ཚུགས་ལགས། ཏེ་འདི་ཚུ་ག་ར་ཀྲིག་ཀྲི་སྦེ་ཡོད་འབད་བ་ཅིན་ནི་ནཝ་ཚཝ་ཡང་མི་འཁོར་ལགས། ཏེ་ནཝ་ཚཝ་ལ་ལུ་ཅིག་འདི་ཏེ་རུང་ང་བཅས་ར་གི་ཏེ་ཨ་ནི་སྦེ་འཁོར་ནི་ཡོད་ལགས། ད་གཡུས་ཁ་ལུ་འབད་བ་ཅིན་འདི་ཏེ་ལྷ་དང་ཏེ་ལྷ་སྲུང་དང་ཨ་ནི་ཚུ་གི་བཅོས་ཁ་སྦེ་ཕོག་ནི་ཡོད་ལགས། ཏེ་འདི་ཚུ་འདི་ཏེ་རིམ་གྲོ་སོ་སོ་སྦེ་ར་རྐྱབ་དགོ་པས་ལགས། དེ་འབདཝ་ད་ལུ་ཏེ་གཟུགས་ཁ་ལུ་ནཝ་ཚཝ་འདི་ལགས། དཔེར་ན་མཁལ་རྡོག་གི་དུག་སྙིགས་མེདཔ་འགྱོ་ནི། མཁལ་རྡོག་ཨ་ནི་ཚུ་ཀེན་སར་གྱི་ནད་གཞི་ཐོབ་ནི་ལགས། ཨ་ནི་ཚུ་འདི་ཏེ་ང་བཅས་འབྲུག་མཉམ་རུབ་ཚོགས་པ་ལུ་རྒྱབ་སྐྱོར་འབད་བ་ཅིན་འདི་རྒྱབ་སྐྱོར་གནང་པ་ཅིན་ལགས། ཏེ་ད་ལྟོ་ལས་ར་ དུས་ཚོད་འདི་འབད་བ་ཅིན་ཀྲིག་ཀྲི་ཨིན་ཟེར་ལགས། དུས་ཚོད་འདི་འབད་བ་ཅིན་རན་ར་རན་ཆི་ཨིན་ཟེར་ལགས། ཨ་ནི་བཀག་བཞག་ནི་གི་དོན་ལུ་ཏེ་ད་ལྟོ་ལས་ར་ཏེ་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་སྨན་ཁང་གི་ལས་རིམ་འདི་འབྲུག་མཉམ་རུབ་ཚོགས་པ་ནང་ལུ་ཏེ་ག་ར་ཌོག་ཊར་མཁས་མཆོག་ཡོད། ཏེ་འདི་འབད་ར་འབད་ཚུགས་ཟེར། སྨན་ཁང་གི་ལས་རིམ་འདི་ཏེ་ཚོགས་པ་གཞན་གྱིས་མ་པ་ཁས་བླངས་ཏེ་འབད་འོང་། དེ་འབདཝ་ད་འབྲུག་མཉམ་རུབ་ཚོགས་པ་བཟུམ་འདི་ཏེ་འབད་མི་ཚུགས་འོང་ཟེར་བའི་གི་ཏེ་ང་ར་གི་ཏེ་བསམ་འཆར་ཨིན་ཟེར་ཞུ་ནི་ལགས། ལགས། ད་ནཱ་ལས་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་གཟུགས་ཁམས་འཕྲོད་བསྟེན་གྱི་དོན་ལུ་འཐུང་ཆུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ཚོགས་པ་མང་ཤོས་ཀྱིས་ད་འཐུང་ཆུ་འདི་རྒྱུན་མ་ཆད་པར་ཏེ་ཕུལ་ནི་སྦེ་མི་སེར་ཚུ་ལུ་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི། ད་དམངས་གཙོ་ཚོགས་པ་གིས་དེ་སྦེ་ཁས་བླངས་ད་རེས་ཕུལ་ཡི། ཏེ་ལཱ་འདི་ཧེ་མ་ལས་འགོ་བཙུགས་ཡི་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་འདས་པའི་གི་ལོ་ལྔ་ནང་ལུ་གྲོང་གསེབ་ནང་ལས་ཕར་འཐུང་ཆུ་བཏོན་ནི་གི་དོན་ལུ་ཏི་རུ་ཐེར་འབུམ་གསུམ་དང་ས་ཡ་བརྒྱ་གཅིག་ཟད་འགྲོ་བཏང་ཡི། ཏེ་མོང་སྒར་བཟུམ་ཅིག་འབད་བ་ཅིན་ས་ཡ་215། ཏེ་པདྨ་དགའ་ཚལ་ལུ་འབད་བ་ཅིན་ས་ཡ་189། བསམ་རྩེ་ལུ་འབད་བ་ཅིན་ས་ཡ་180 ཟད་འགྲོ་ཨ་ནི་སྦེ་བཏང་ཡི་ཟེར་ཞུ་ནི། ཨ་ནི་འཕྲོ་མཐུད་དེ་ང་བཅས་ཀྱིས་ཏེ་འཆར་གཞི་ཡོདཔ་ལས་བརྟེན་ཏེ་གིས་སྦེ་རྒྱུན་མ་ཆད་པར་གནང་ཚུགས་ཟེར་ཞུ་མི་འདི་ཨ་ནི། ཁྲོམ་སྡེ་ནང་ལས་ཕར་འབད་ཡང་ཏེ་ཐིམ་ཕུག་བཟུམ་ཅིག་འབད་བ་ཅིན་ཐེར་འབུམ་གཅིག་དང་ས་ཡ་200 ཟད་འགྲོ་བཏང་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཐིམ་ཕུག་ཡང་ང་བཅས་རྒྱུན་མ་ཆད་པར་ཏེ་ཁྲོམ་སྡེ་ག་ར་ནང་ལུ་ཁྱིམ་ག་ར་ནང་ལུ་ཏེ་རྒྱུན་མ་ཆད་པར་ཆུ་ཕུལ་ཚུགས་ཟེར་ཞུ་ནི། ད་ང་བཅས་མཉམ་རུབ་ཚོགས་པ་གིས་ཡང་ཏེ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཁས་བླངས་དེ་སྦེ་ཕུལ་ཏེ་ཏེ་འདི་ཕུལ་ཚུགས་པའི་གི་བློ་སྟོབས་ཏེ་ག་ཅི་ལས་བརྟེན་ཏེ་ཏེ་ཐོབ་ཨིན་སྨོ། ཏེ་ཅིག་ཐབས་ཤེས་ག་དེ་སྦེ་ཡོདཔ་ཨིན་སྨོ། ཏེ་འདི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་འདི་གི་གོ་སྐབས་གནང་མི་འདི་ལུ་ལགས། ད་ང་བཅས་ཀྱི་གཙོ་རིམ་དང་པ་འདི་ཏེ་སྨན་ཁང་གི་ལས་རིམ་འབད་ནི་འདི་གིས་ཏེ་ནཱ་ལུ་ར་ཏེ་རྒྱབ་སྐྱོར་ང་ར་གིས་ཏེ་འདི་ལུ་ར་བཤད་དེ་སྡོད་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་གཙོ་རིམ་སོ་སོ་ཡོད་ལགས། ད་འཐུང་ཆུ་གི་ལགས། ཏེ་མ་པ་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་སྦེ་བཞག་དགོ་པ་ཅིན་འདི་ཏེ་ང་བཅས་ར་ཟས་བཅུད་ཅན་ནང་བཟོ་དགོ་ལགས། འཐུང་ཆུ་ཡང་ལེགས་ཤོམ་སྦེ་ཐོབ་དགོ་ལགས། ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་འཐུང་ཆུ་གི་ཏེ་ག་དེ་སྦེ་ལས་རིམ་འདི་ག་དེ་སྦེ་ཡོད་ཟེར་བ་ཅིན་འདི་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་མི་སེར་ག་ར་ཁྱིམ་གུང་པ་ག་ར་ལུ་ལགས་འཐུང་ཆུ་ཧིང་སངས་ས་འཐུང་ཆུ་དུས་རྒྱུན་དུ་མ་ཆད་པར་ཏེ་བཟོ་ནི་གི་ལགས། ཏེ་ང་བཅས་ཀྱིས་ད་ཞིབ་འཚོལ་ལས་འབད་ས་ཨིན་ལགས། ཨ་ནི་འབདཝ་ད་ལུ་ཆུ་གི་འཛིན་སྐྱོང་ཅིག་ལགས། ཆུ་གི་ད་ལྟོ་འབད་བ་ཅིན་འདི་ཆུ་གི་ཏེ་ཆུ་གི་དེ་སྦེ་ང་བཅས་ཀྱིས་འབྲེལ་བ་འཐབ་སའི་གི་ཏེ་ལས་སྡེ་དང་ལས་འཛིན་ཅིག་ལེགས་ཤོམ་སྦེ་ཁ་གསལ་སྦེ་ཨ་ནི་སྦེ་མི་མཇལ་ལགས། ཨ་ནི་འབདཝ་ད་ལུ་ང་བཅས་འབྲུག་མཉམ་རུབ་ཚོགས་པ་གིས་ལགས་ཆུ་གི་ལས་འཛིན་སོ་སོ་སྦེ་ལགས། ཨ་ནི་ཆུ་གི་ལས་འཛིན་འདི་གིས་ཏེ་ཆུ་དང་གཅིག་ཁར་དཀའ་ངལ་ག་ཅི་ཡོད་མི་འདི་ལགས་ཏེ་སེལ་འོང་ཟེར་ལགས། ཨ་ནི་འབདཝ་ད་ལུ་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་རུང་མི་སེར་དམངས་གཙོ་ཚོགས་པ་གིས་ཏེ་དེ་སྦེ་གཞུང་གི་ཕྱག་ལཱ་མཛདཔ་ད་ལུ་ཏེ་ཆུ་གི་ག་ར་འགོ་བཙུགས་བཞག་ནུག། ལས་འགུལ་འགོ་བཙུགས་བཞག་ནུག། ཏེ་ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་ཏེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལས་རིམ་འདི་ཚུ་ལགས་ཚོགས་པ་གཞན་གྱིས་འགོ་བཙུགས་བཙུགསཔ་མས་ཟེར་འདི་ཕར་སྣང་མེད་སྦེ་བཀོ་བཞག་ནི་མེན་པར་ཞིན་ན་འདི་འཕྲོ་མཐུད་དེ་གིས་ར་ལགས་ཧེ་མ་གི་ཏེ་ག་དེ་སྦེ་འདུག་ག་འདི་ཚུ་ཏེ་ལེགས་བཅོས་འབད་དགོ་པ་ཅིན་ལེགས་བཅོས་འབད། རྒྱ་སྐྱེད་འབད་དགོ་པ་ཅིན་རྒྱ་སྐྱེད་འབད། ཏེ་འདི་བཅོ་ཁ་རྐྱབ་སྟེ་བཅོ་ཁ་རྐྱབ་དགོ་པ་ཅིན་བཅོ་ཁ་རྐྱབ་སྟེ་གིས་སྦེ་ཏེ་ཆུ་གི་ལས་རིམ་འདི་ལགས་དཔེར་ན་བི་པི་སི་བཟུམ་སྦེ་ལགས་ཏེ་ང་བཅས་ར་གི་མི་གི་ཨ་ནི་མི་གི་སྐོར་ལས་འབྲེལ་བ་འཐབ་དགོ་པ་ཅིན་ལགས་ཏེ་ང་བཅས་ཀྱི་བི་པི་སི་ནང་ལུ་ཏེ་འདི་གི་ཨང་གྲངས་ཡོད་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཆུ་གི་སྐོར་ལས་ཏེ་མི་སེར་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ལགས་བི་པི་སི་དང་ཏེ་ང་བཅས་ར་གི་སྟབས་མ་བདེཝ་ཐོནམ་ད་ལུ་ཏེ་པོ་ལིསི་ནང་ལུ་ཀོལ་རྐྱབ་དོ་བཟུམ་སྦེ་ཨ་ནི་གི་ནམ་བར་ཅིག་ཡང་བཟོ་སྦེ་ལགས། ཏེ་ཆུ་གི་འཛིན་སྐྱོང་འཐབ་མི་འདི་ཏེ་འབག་འོང་ནི་ཟེར་ལགས། ཨ་ནི་ཆུ་གི་འཛིན་སྐྱོང་གི་ལས་འཛིན་འདི་འབག་འོང་དཔ་འདྲཝ་ཅིག་འབད་བ་ཅིན་འདི་ཏེ་རྒྱལ་ཁབ་ནང་ལུ་ཆུ་མ་ལང་པའི་དཀའ་ངལ་མ་པ་ལས་མི་འོང་ཟེར་ཞུ་ནི་ལགས། ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ད་ང་བཅས་ར་གི་གཟུགས་ཁམས་འཕྲོད་བསྟེན་ཟེར་སླབ་ད་ལུ་ང་བཅས་ར་མི་ངོ་རྐྱང་རེ་རེ་བཞིན་དུ་གིས་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཟད་འགྲོ་ག་དེ་སྦེ་བཏང་སྟེ་འབད་དེ་འབད་ཟེར་ཅི་རུང་ལཱ་ཁག་ཡོད་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་རང་གི་གཟུགས་ཁམས་འདི་ང་བཅས་ར་གི་མི་རེ་རེ་བཞིན་དུ་གིས་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། འདི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་མི་སེར་རེ་རེ་བཞིན་དུ་ལུ་ཤེས་རིག་ཡོན་ཏན་འདི་ཏེ་ང་བཅས་ར་གཞུང་ཁ་ཐུག་ལས་ད་ལྟོ་རིན་མེད་སྟོང་པ་སྦེ་གནང་སྟེ་ཡོད་ལགས། ཏེ་ཨ་ནི་འདི་གནངམ་འདྲཝ་ཅིག་འབད་བ་ཅིན་རང་གི་གི་གཟུགས་ཁམས་འཕྲོད་བསྟེན་འདི་ཚུ་རང་གིས་བདག་འཛིན་འབད་ཚུགས་ཟེར་ཞུ་ནི་ལགས། ཏེ་འདི་གུ་གཞུང་གིས་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གྲུབ་ཟེར་རུང་དེ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཕུན་སུམ་ཚོགས་པ་ཏེ་འདི་ནང་གཞུང་ད་རུང་ལོག་སྟེ་འོང་ནི་གི་གོ་སྐབས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ད་ཤེས་རིག་གི་ཏེ་སྲིད་བྱུས་འདི་ཧེ་མ་བ་ལྷགཔ་སྦེ་གནམ་མེད་ས་མེད་ལེགས་ཤོམ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཡ་ཞུ་ནི་ལགས། ཏེ་དེ་ལས་དེ་ཡང་ཏེ་ང་བཅས་ཁ་ཐུག་ལས་ད་ང་བཅས་གྲོང་གསེབ་གཡུས་ཁ་ལས་ཕར་ཡོད་མི་གི་ཏེ་སློབ་གྲྭ་འདི་ཚུ་རང་འཇགས་སྦེ་བཞག། དེ་གུ་མ་ལངམ་ཡོད་པ་ཅིན་ཏེ་ང་བཅས་ཀྱིས་འཕྲོ་མཐུད་དེ་བྱིན་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ཏེ་དེ་ལས་ད་ང་བཅས་ཀྱི་སློབ་གྲྭ་འདི་ཚུ་ནང་ཕར་ལུ་ཉིན་མ་གི་ལྟོ་ཐོབ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ཉིན་མ་གི་ལྟོ་ཐོབ་བཟོ་འགྱོ་བ་ཅིན་ང་བཅས་ཀྱི་ཨ་ལུ་འདི་ཚུ་གིས་དཔེ་ཆ་ལེགས་ཤོམ་སྦེ་ལྟ་ཚུགས་ནི་མས་ལགས། ལགས། ཏེ་ད་ང་རའི་ཁ་ཐུག་ལས་དྲི་བ་འདི་ཏེ་ད་ང་བཅས་ཀྱི་ད་དུས་ཚོད་ཚང་སོང་ལགས། དགོངསམ་མ་ཁྲེལ་ཟེར་ཞུ་ནི། ད་འདི་གུ་འབྲུག་ཀུན་མཉམ་གྱི་ངོ་ཚབ་པའི་ཁ་ཐུག་ལས་ད་དྲི་བ་འདི་ནང་ལས་གསལ་རི་རི་ཅིག་སྦེ་ཕུལ་མ་ཚུགསཔ་ད་ཁྱོད་ར་གི་བསམ་འཆར་ཅིག་བཀོད་ནི་ཡོད་པ་ཅིན་ལགས། སྐར་མ་2་ཡོད་ལགས། ལགས་སོ་བཀའ་དྲིན་ཆེ་ལགས། ད་དྲི་བ་འདི་མིན་འདུག་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ད་གཟུགས་ཁམས་འཕྲོད་བསྟེན་ལགས། ཨ་ནི་ད་ང་ཤེས་རིག་གི་ནང་ལས་སྦེ་ཞུ་དོ་ཅིག་འབད་བ་ཅིན་ལགས། ང་བཅས་ར་ད་ཨ་ལུ་སློབ་རིམ་ང་བཅས་འབྲུག་མཉམ་རུབ་ཚོགས་པ་འདི་འབྲུག་མཉམ་རུབ་ཚོགས་པ་གོམས་འདྲིས་ལྟ་སྐོར་ནང་ལུ་འགྱོཝ་ད་ལུ་ལགས། ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འདི་པུས་མོ་ཁ་ལས་ཐུག་སྟེ་ས་མཚམས་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། མི་སེར་དང་གཅིག་ཁར་གྲོས་བསྟུན་འབད་སྦེ་མི་སེར་གྱི་དཀའ་ངལ་འདི་ཨིན་ཟེར་ཞུ་ནི་ལགས། འདི་དཀའ་ངལ་ག་དེ་སྦེ་སེལ་ནི་ཨིན་ན་ཏེ་ང་བཅས་ཁས་བླངས་གསལ་བསྒྲགས་འདི་ཨ་ནི་ཨིན་ཟེར་ཞུ་ནི་ལགས། མི་སེར་གྱི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་གཡུས་ཁ་ལས་ཕར་འགྱོ་ཁྲོམ་ཁ་ལས་ཕར་འགྱོ་འབདཝ་ད་ལུ་ཏེ་ཨ་ལུ་འདི་ཚུ་ཏེ་ཁྲོམ་ཁ་གཡུས་ཁ་ལས་ཕར་འགྱོ་འབད་བ་ཅིན་འདི་ཏེ་ཨ་ལུ་འདི་ཚུ་ཏེ་སློབ་རིམ་10་ནང་ལས་ད་དཔེ་ཆ་འཕྲོ་མཐུད་ལྟ་མ་ཚུགས་ཟེར། ཏེ་ཁོང་ལུ་མ་དངུལ་གྱི་དཀའ་ངལ་ཐོན་ཏེ་ཟེར་སྒེར་གྱི་སློབ་གྲྭ་ནང་འགྱོ་མ་ཚུགས་ཟེར། ཏེ་ཐོབ་ནི་འདི་མ་པ་སྐུ་ཚེ་ཏེ་ཐག་འདི་འཁྱུད་ཅི་ཟེར། དེ་འབདཝ་ད་ལུ་ཚད་གཞི་འདི་གུ་ཏེ་ང་གིས་ཐོབ་མ་ཚུགས། ཨ་ནི་འབད་ནི་འདི་གིས་ཏེ་ནཱ་ལས་ཏེ་ང་ཕམ་གྱིས་གྲོགས་རམ་འབད་མ་ཚུགས་པར་བརྟེན་ཏེ་ལུས་སོ་ཡི་ཟེར། ད་གཡུས་ཁ་ལུ་སྡོདཔ་ད་ལུ་ཏེ་སློབ་རིམ་10་ནང་ལས་འབད་བའི་སྒང་ལས་ཏེ་ལོ་འདི་སྒང་ཨ་ལུ་འདི་ལོ་ཏེ་14་13་ད་རེས་ནངས་པ་འབད་བའི་སྒང་ཨ་ནི་སྦེ་སྡོདཔ་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ཨ་ལུ་འདི་ཚུ་ཏེ་ང་བཅས་ར་གཟུགས་ཁམས་འཕྲོད་བསྟེན་ཡང་ཏེ་དེ་སྒང་ལས་ཚ་གྱང་ལང་སྟེ་ལྟོ་ལེགས་ཤོམ་སྦེ་བཟའ་མ་ཚུགས་ལགས། ཏེ་དེ་ལས་དཀའ་ངལ་འདི་ཚུ་ག་ར་ཨ་ནཱ་བྱུངམ་མས་ཟེར་ཞུ་ནི་ཨིན་ལགས། ཏེ་ཁྲོམ་ཁ་ལས་ཕར་སྡོད་མི་འདི་ཚུ་ལགས། ད་གཡུས་ཁ་ལུ་ཁོང་གིས་ལཱ་འབད་མི་ཚུགས་པས་ཟེར་ལགས། ཨ་ལུ་འདི་ཚུ་ཏེ་སློབ་རིམ་10་ནང་ལས་མང་ཆེ་བ་སྟོང་ཕྲག་དང་སྟོང་ཕྲག་ལས་བཅད་དེ་གིས་སྦེ་ཏེ་ཨ་ལུ་སློབ་རིམ་10་ནང་ལས་11་ནང་འགྱོ་མ་ཚུགས་མི་འདུག་ཟེར་ཞུ་ནི་ཨིན་ལགས། ཨ་ནི་གི་དཀའ་ངལ་ལུ་ཏེ་འབྲུག་མཉམ་རུབ་ཚོགས་པ་གིས་ཏེ་ངོས་འཛིན་འབད་ཞིན་ན་ཏེ་སློབ་རིམ་10་ལས་ལགས། ཏེ་སློབ་རིམ་11་པ་11་ནང་འགྱོ་ནི་གི་ཏེ་ཚད་གཞི་འདི་མེདཔ་བཟོ་ཞིན་ན་ཏེ་ག་ར་མཐར་འཁྱོལ་བ་ཅིན་འདི་ཏེ་པཱསི་ཐོན་པ་ཅིན་འདི་ཏེ་སློབ་རིམ་11་པ་ནང་འགྱོ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་སྒེར་སྡེ་ལ་ལུ་ཅིག་ཚ་གྱང་ལངམ་མས་ལགས། ད་སྒེར་སྡེ་ནང་ལུ་སློབ་དཔོན་འདི་ཚུ་ཏེ་གཡོག་འགྱོ་ནི་མས་ཟེར་ལགས། འདི་ཚུ་རྩ་དང་སྤུ་ལས་ར་ཚ་གྱང་བཞེས་མི་དགོ་ཟེར་ཞུ་ནི་ཨིན་ལགས། ད་སྒེར་སྡེ་འདི་ཚུ་ནང་ལས་ཕར་ཧེ་མ་འབད་བ་ཅིན་ཨ་ལུ་མ་ཐོབ་པའི་དཀའ་ངལ་ཨིན་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་གཞུང་གིས་སྦེ་ཏེ་གྲོགས་རམ་འབད་ཞིན་ན་སྒེར་སྡེ་འདི་ཚུ་ནང་ལས་ཕར་ཨ་ལུ་སློབ་རིམ་10་འདི་ཚུ་11་ནང་ཏེ་གཞུང་གིས་སྦེ་གྲོགས་རམ་གྱི་ཐོག་ལས་ལྟ་བཅུག་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ད་རུང་ར་ཚར་གཅིག་ཏེ་ཚོགས་པ་གི་འདེམས་ངོ་ཀོ་མི་ཊི་དང་ངོ་ཚབ་ཞིབ་ཆ་རའི་ཁ་ཐུག་ལས་ལེགས་ཤོམ་སྦེ་ནཱ་ལུ་མར་ཏེ་གསལ་བཤད་འདི་ཚུ་ཕུལ་གནང་སྟེ་དྲི་བ་དྲིས་ལན་འདི་ཚུ་ལེགས་ཤོམ་ཕུལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལུ་མར་ང་བཅས་ཧ་ལམ་མཇུག་བསྡུ་ནི་གུ་ལྷོད་དོ་ཟེར་ཞུ་ནི་ལགས། ད་ནཱ་ལུ་མར་མཇུག་བསྡུ་གི་གསལ་བཤད་སྐར་མ་2་ཀྱི་ལས་རིམ་འདི་ཨིན་ཟེར་ཞུ་ནི། ད་འདི་ནང་ལུ་ད་ཅི་ཏེ་ཡར་ལས་ང་བཅས་ར་གི་ངོ་སྤྲོད་ཕུལཝ་ད་དེ་བཟུམ་སྦེ་ཏེ་ནཱ་ལས་དོན་ཚན་དགུ་གསལ་བཤད་འདི་ཚུ་ཕུལཝ་ད་ལུ་ད་འགབ་མ་ཚུགས་པའི་གི་གསུང་ནི་ཡོད་པ་ཅིན་ད་བཅུད་བསྡུ་སྟེ་གིས་སྦེ་སྐར་མ་2་ནང་ལུ་ཏེ་གཞན་དང་གཞན་ཡང་ཏེ་ཁག་ཆེ་བའི་གི་ཏེ་ནཱ་ལས་གསལ་བསྒྲགས་འདི་ཚུ་ཏེ་བཀོད་སྒྲིག་འདི་ཚུ་གནང་ནི་ཡོད་པ་ཅིན་ད་ནཱ་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་དུས་ཚོད་འདི་ཐུགས་ཁར་བསྣམས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དང་པ་ར་ད་ཅི་བཟུམ་སྦེ་ར་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་མཇུག་བསྡུ་གི་གསལ་བཤད་འདི་ཕུལ་གནང་ཟེར་ཞུ་ནི། ལགས་སོ་ལགས། ད་མཇུག་ར་ང་ལས་སླབ་ནི་ཟེར་རུང་ཏེ་ནཱ་བུ་གིས་ཏེ་ཨ་ནི་ངན་ལྷད་དང་ཁས་བླངས་གསལ་བསྒྲགས་ལུ་བལྟ་སྟེ་གིས་སྦེ་ཏེ་དེ་སྦེ་ཁོང་གིས་ཁས་བླངས་དང་གསལ་བསྒྲགས་ལུ་བལྟ་སྟེ་ཡང་ངན་ལྷད་ཀྱི་ཐོག་ལས་སྦེ་ཏེ་ཚོགས་རྒྱན་འདི་བཙུགས་པར་བྱོནམ་ད་ལུ་དེ་གིས་ག་དེ་སྦེ་ངན་ལྷད་དང་དེ་ལས་ཨ་ནི་ཁས་བླངས་གསལ་བསྒྲགས་ཀྱི་ཐོག་ལས་སྦེ་ཏེ་ཨ་ནི་ལུ་བལྟ་སྟེ་གིས་སྦེ་མེན་པར་ཞིནམ་ད་ཏེ་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ཏེ་ཚོགས་རྒྱན་འདི་བཙུགས་གནང་ཟེར་ཞུ་ནི་ཨིན་ལགས། ཏེ་ནཱ་བུ་གིས་ཏེ་མི་སེར་གྱིས་རྒྱབ་སྐྱོར་འབད་དེ་གིས་སྦེ་ཡར་སོང་སྦེ་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་དང་པ་འདི་ང་བཅས་ར་གི་ཡར་ལ་མཐོ་ས་ལུ་བཞུགས་མི་གི་མི་སེར་འདི་ཚུ་ལུ་བཙམ་འགྲོ་གི་རང་དབང་ཟེར་འདི་མིན་འདུག་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་འདི་ག་དེ་མགྱོགས་མགྱོགས་སའི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁས་བླངས་རྒྱབ་སྐྱོར་འབད་ནི་ཟེར་ཞུ་དོ་ལགས། ཏེ་གཉིས་པ་ཟེརཝ་ད་ལུ་ཞིང་ཆུ་དང་འཐུང་ཆུ་འདི་ཨིན་མས། ཏེ་འདི་ང་བཅས་ཁ་ཐུག་ལས་འདི་དཀའ་ངལ་འདི་སེལ་ནི་ཟེར་ཞུ་ནི། ཏེ་འདི་ནང་དེ་ནི་ལས་དེ་ལས་འདི་སེམས་ཅན་འདི་ཚུ་གིས་གནོད་པ་བཀལ་མ་ཚུགསཔ་སྦེ་རིག་པ་གསརཔ་དང་གནས་སྐབས་གསརཔ་གི་ཐོག་ལས་སྦེ་འབད་ནི། དེ་ལས་གསུམ་པ་ཟེརཝ་ད་འདི་ཏེ་ཨ་ནི་ས་ལམ་ཞིང་ལམ་འདི་ཏེ་ང་བཅས་ཁ་ཐུག་ལས་སྤུས་ཚད་ལྡན་ཏོག་ཏོ་སྦེ་ཕུལ་ནི་གི། ཏེ་བཞི་པ་ཟེརཝ་ད་ལུ་ཏེ་ཨ་ནི་ཚོང་འབྲེལ་འཐབ་སའི་གི་ས་གོ་འདི་ང་བཅས་ར་མར་འབག་མ་དགོ་པར་ཏེ་ནཱ་གཡུས་ཁ་ལུ་ར་འབད་ཚུགས་པའི་གི་རྒྱབ་སྐྱོར་ཡོད་ཟེར་ཞུ་ནི། ཏེ་གསུམ་པ་ཏེ་ཁས་བླངས་གསལ་བསྒྲགས་གསུམ་པ་འདི་ཏེ་ང་བཅས་ར་ན་གཞོན་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་འདི་ང་ར་གིས་གནམ་མེད་ང་ར་འདི་ནང་ལས་བཙག་བཙོག་འབད་ནི་འདི་གིས་ཏེ་ང་ར་གིས་འདི་ཧ་གོ་ར་གོ་ཟེར་ཞུ་ནི། ཏེ་ཨ་ནི་གི་དཀའ་ངལ་ ལཱ་གཡོག་མ་ཐོབ་པའི་དཀའ་ངལ་འདི་ག་དེ་སྦེ་སེལ་ན་དེ་གི་འཆར་གཞི་བརྩམས་ཏེ་ཡོད། ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་བཞུགས་མི་ཚུ་གིས་ཏེ་ང་མ་པ་འདི་ཉམས་མྱོང་ཡང་མེད། ཏེ་ན་གཞོན་ཅིག་ཨིན་ཟེར་ཏེ་དེ་སྦེ་ཐུགས་བསམ་ཡང་བཞེས་དོ་འོང་། མ་པ་དེ་བདེན་ཟེར་ཞུ་ནི། ཏེ་དེ་འབདཝ་ད་ལུ་དེ་སྦེ་བཀོ་མ་བཞག་པར་ཏེ་ང་དེ་སྦེ་གདོང་ཁར་འཐོནམ་ད་ལུ་ཏེ་ནཱ་བུ་གིས་ཏེ་ང་ལུ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི། ཏེ་གོ་སྐབས་འདི་གནང་པ་ཅིན་ཏེ་ཉམས་མྱོང་འདི་ང་བཅས་ར་ལས་ཀྱིས་ར་ཐོབ་སྟེ་འགྱོ་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ངོ་སྤྲོད་མཇུག་བསྡུ་གི་གསལ་བཤད་ཕུལ་མི་མི་སེར་དམངས་གཙོ་པའི་ངོ་ཚབ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་དམངས་གཙོ་གི་རིང་ལུགས་འདི་ང་བཅས་གསེར་ཁྲི་གསར་པ་ལས་མི་སེར་ཡོངས་ལུ་གསོལ་རས་སྦོམ་སྦེ་གནང་ཡི་ཟེར་ཞུ་ནི། ད་འདི་གསོལ་རས་ཟེར་ཞུ་དགོ་མི་འདི་དམངས་གཙོ་ལམ་ལུགས་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་སྒྲིང་སྒྲིང་བཟོ་ཚུགས་པའི་ཁར་མི་སེར་ཚུ་ཡར་རྒྱས་གོང་འཕེལ་ཐལ་ཚུགས་ཟེར་ཞུ་ནི། ཨིནམ་ད་ལུ་དམངས་གཙོ་གི་ལམ་ལུགས་འདི་ལེགས་ཤོམ་སྦེ་ར་བདག་འཛིན་འཐབ་ནི་འདི་ཁག་ཆེ། བདག་འཛིན་འདི་འཐབ་ནི་འདི་ལོ་ལྔ་ལྔ་གི་བར་ན་ལུ་ཏེ་ང་བཅས་བཙག་འཐུ་ཚར་རེ་རེ་ཏེ་འགོ་འདྲེན་འཐབ་ནི་ཡོད། ཨ་ནི་ནང་ལུ་ལེགས་ཤོམ་སྦེ་བཅའ་མར་གཏོགས་ནི་འདི་ཁག་ཆེ་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་སེར་ཡོད་རུང་ཡོད་ཚད་ཅིག་ཏེ་ཚོགས་རྒྱན་བཙུགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཚོགས་རྒྱན་བཙུགསཔ་ད་ལུ་འདི་དམངས་གཙོ་ལམ་ལུགས་བདག་འཛིན་འབད་ནི་གི་འགན་ཁུར་ཨིན་ལགས། ཨ་ནི་འགན་ཁུར་ཡང་ཏེ་གསེར་ཁྲི་གསར་པ་ལས་མི་སེར་ཡོངས་ལུ་ཏེ་གནང་གནངམ་ཨིན་པས། ཏེ་ཐུགས་བསམ་བཞེས་གནང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཚོགས་རྒྱན་བཙུགསཔ་ད་ལུ་ད་ང་བཅས་གཞི་རྩའི་ཚོགས་རྒྱན་བཙུགསཔ་ད་ལུ་ད་ང་བཅས་ཏེ་གོ་སྐབས་བྱིན་ནི་གི་ཏེ་མ་བལྟ་བར་སྲིད་དོན་ཚོགས་པ་ར་ལས་འབད་ནི་གི་མ་བལྟ་བར་ཉམས་མྱོང་ཡོད་ག་མེད་ག་ཡང་ཏེ་གཟིགས་ནི་མི་འོང་ཟེར་ཞུ་ནི། གཙོ་བོ་ར་ལྕོགས་གྲུབ་ག་ལུ་ཡོད་ག། ལྕོགས་གྲུབ་འདེམས་ངོ་གི་ལྕོགས་གྲུབ་ག་ཡོད་ག། སྲིད་དོན་ཚོགས་པ་གི་ལྕོགས་གྲུབ་ག་ལུ་ལེགས་ཤོམ་སྦེ་ཡོད་ག། ཨ་ནི་བལྟ་ནི་མ་གཏོགས་ཏེ་གཞན་མི་ཚུ་གནམ་མེད་ས་མེད་གཟིགས་དགོཔ་མིན་འདུག་ཟེར་མནོཝ་ཨིན་མས། ད་འདི་གི་ཐད་ཁར་ལྷོདཔ་ད་ལུ་ང་བཅས་དམངས་གཙོ་ཚོགས་པ་འབད་བ་ཅིན་འདས་པའི་གི་ལོ་ལྔ་ནང་ལུ་གཞུང་སྐྱོང་ཚོགས་པ་སྦེ་ཕྱག་ཞུ་ཡི། ཏེ་འདི་གནམ་མེད་ས་མེད་བཀའ་དྲིན་ཆེ། གོ་སྐབས་གནང་མི་འདི་ལུ་ཏེ་གསང་སྦས་ཁ་གི་མི་སེར་ཚུ་གིས་ཡང་རྒྱབ་སྐྱོར་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འདས་པའི་གི་ལོ་ལྔ་ནང་ལུ་དམངས་གཙོ་ཚོགས་པ་གིས་ལེགས་ཤོམ་སྦེ་ཕྱག་མ་ཞུ་བ་ཅིན་རྒྱབ་སྐྱོར་མཛད་མ་ད་ལགས། ཏེ་དེ་སྦེ་མེན་པར་དམངས་གཙོ་ཚོགས་པ་གིས་ལེགས་ཤོམ་སྦེ་ཕྱག་ཞུ་སྟེ་གིས་སྦེ་རྒྱལ་ཁབ་དང་མི་སེར་ལུ་ཕན་པ་ཐོགས་ད་པ་ཅིན་དེ་ལས་འབདན་དུས་ཐོག་ལས་ར་ཚོགས་རྒྱན་རྒྱབ་སྐྱོར་མེན་པར་ཁས་བླངས་གསལ་བསྒྲགས་འདི་ཕན་ཐོགས་ག་མི་ཐོགས་ག་བལྟ་གནང་། ཁས་བླངས་གསལ་བསྒྲགས་ཀྱིས་ཡང་ཕན་མི་ཐོགས་ནི་མས་ཟེར་མནོ་བ་ཅིན་ཏེ་རྒྱབ་སྐྱོར་མཛད་མི་དགོ་ཟེར་ཞུ་ནི། ཏེ་ཁས་བླངས་གསལ་བསྒྲགས་ཀྱིས་ཕན་ཐོགས་ནི་མས་ཟེར་མནོ་བ་ཅིན་དེ་ལས་འབདན་འབད་ནི་ཨིན་ཟེར་མི་འདི་འབད་ཚུགས་ག་མི་ཚུགས་ག་གཟིགས་གནང་ཟེར་ཞུ་ནི། ད་ང་བཅས་འདེམས་ངོ་ཚུ་47ག་ར་ལེགས་ཤོམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་འབད་བ་ཅིན་འབད་ནི་ཨིན་ཟེར་མི་འདི་འབད་ར་འབད་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་འདེམས་ངོ་47ཏེ་ང་བཅས་ཀྱི་ཆེ་འབྲིང་ཆུང་གསུམ་ཟེར་ཏེ་ང་བཅས་ར་གི་སྐྱེས་ལོ་ལས་འབད་དེ་འབད་ཟེར་རུང་ང་བཅས་ཀྱི་ཏེ་གནམ་མེད་ས་མེད་རྒས་མ་རྒསཔ་ཅིག་བར་ན་གོངམ་ཅིག་དེ་ལས་ད་ན་གཞོན་འདི་ཚུ་ཡང་དག་པ་ཅིག་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་སྲིད་དོན་ཚོགས་པ་ནང་ལུ་ང་བཅས་ཀྱི་ད་ཨ་ནི་འདི་ཚུ་རིམ་པ་བཞིན་དུ་ཡོདཔ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་འདི་ང་བཅས་ཡུན་བརྟན་སྦེ་གནས་ནི་གི་གོ་སྐབས་འདུག་ལགས། ཏེ་གོ་རིམ་བཞིན་དུ་ང་བཅས་ཀྱི་ཏེ་ལོ་གྲངས་ཚར་འགྱོཝ་ད་ལུ་མར་ལས་ཡར་ཏེ་འདི་ནང་ལུ་ས་གོ་ནང་ལུ་ཏེ་ང་བཅས་ཀྱི་ཏེ་གོ་རིམ་བཞིན་དུ་ལྷོདཔ་ད་ལུ་ཏེ་ང་བཅས་མི་སེར་འདི་ཚུ་གི་ཞབས་ཏོག་ཡང་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་འབད་དེ་འབད་ཟེར་རུང་2008 ལས་13གྱི་ནང་འཁོད་ནང་ལུ་ང་བཅས་ཀྱི་ཉམས་མྱོང་གནམ་མེད་ས་མེད་ཐོབ་པ་ལས་བརྟེན་ཏེ་ད་ང་བཅས་རའི་ཁ་ཐུག་ལས་ཁས་བླངས་ཐད་ཀར་དུ་རེ་རེ་གཉིས་གཉིས་ཞུ་བཞག་དགོ་པས་ཟེར་ཞུ་ནི་ལགས། ཏེ་ཁས་བླངས་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་མི་འདི་ཚུ་ག་ཅི་ག་ཅི་སྨོ་ཟེར་བ་ཅིན་གཅིག་འདི་ང་བཅས་ཀྱི་ད་རྒེད་འོག་205ནང་ལུ་ཏེ་ང་བཅས་རྒེད་འོག་རེ་རེ་བཞིན་དུ་ནང་ལུ་ང་བཅས་མི་སེར་གྱི་ཏེ་སྟབས་བདེཝ་མ་བདེཝ་ད་རེས་ནངས་པ་ག་རི་ལམ་ཡོད་དེ་འབད་ཟེར་རུང་ག་རི་མ་ཐོབ་དཀའ་ངལ་འདུག་ལགས། ཨ་ནི་འབད་ནི་འདི་ང་བཅས་ཀྱི་ཁ་ཐུག་ལས་གཞུང་གིས་རྒྱབ་སྐྱོར་འབད་སྦེ་ཏེ་ང་བཅས་ར་གི་བཱསི་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཁ་ཐུག་ལས་ད་བའུ་ཅར་5%ཏེ་བརྒྱ་ཆ་ལས་5བཀལ་མི་འདི་ང་བཅས་ཁ་ཐུག་ལས་འདི་ཆ་མེད་བཟོ་ནི་ཨིན་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་ར་གི་ད་གཞི་རྟེན་ཐོབ་དབང་འདི་ར་ཏེ་ང་བཅས་ཀྱི་འདི་ལུ་ཏེ་གནོད་ནི་ཉེན་ཁ་ཡོད་པ་ལས་བརྟེན་ཏེ་འདི་ཏེ་ང་བཅས་སྔོན་མ་བཟུམ་སྦེ་ར་ང་བཅས་ཁ་ཐུག་ལས་ཏེ་5%འདི་མེདཔ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཁ་ཐུག་ལས་ཏེ་སོ་ནམ་གོང་འཕེལ་བཏང་ནི་གི་དོན་ལས་ཏེ་སོ་ནམ་འཕྲུལ་ཆས་འདི་ཚུ་ཡང་ཏེ་ང་བཅས་ཁ་ཐུག་ལས་གོང་ཚད་ཉུངམ་གི་ཐོག་ལས་སྦེ་ང་བཅས་ཀྱི་མི་སེར་འདི་ཚུ་ལུ་ཏེ་བཙོང་ནི་ཨིན་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་རྒེད་འོག་གི་ཏེ་རྒེད་འོག་གི་ཏེ་ང་བཅས་ར་མི་སེར་ལུ་ཞབས་ཏོག་ཞུ་ཚུགས་ནི་དོན་ལས་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ལགས། ད་རྒེད་འོག་ནང་ལུ་ང་བཅས་ཀྱི་ཏེ་ཨིན་ཇི་ནི་ཡར་ཅིག་དང་དེ་ལས་ང་བཅས་ཨེ་ཀའུན་ཊེནཊ་ཅིག་འདི་ང་བཅས་ཀྱིས་གནམ་མེད་ས་མེད་ངེས་ཏིག་སྦེ་དགོཔ་མཐོང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ཏེ་ད་རྒེད་འོག་གནང་སྦྱིན་ཡང་འབུམ་70་གུ་ཡར་སེང་འབད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་སྲིད་ཚོགས་རྙིངམ་གཉིས་ཀྱིས་ལགས། ད་ཉམས་མྱོང་གུ་བཀལ་དེ་ལས་ལྕོགས་གྲུབ་གུ་བཀལ་ཏེ་ར་ཞུ་དཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྤྱི་ལོ་2008་ལུ་ལགས། སྲིད་དོན་ཚོགས་པ་ག་ལུ་ཡང་ཏེ་ཉམས་མྱོང་མེད་ཟེར་ཞུ་ནི་ལགས། ལྕོགས་གྲུབ་བསྟན་པ་ལུ་ཡང་གོ་སྐབས་དེ་ག་མ་ཐོབ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་2013་ལུ་ལགས། ཏེ་མི་སེར་གྱིས་ལགས། འབྲུག་ཕུན་སུམ་ཚོགས་པ་དང་མི་སེར་དམངས་ཚོགས་པ་ལུ་ལགས། ཏེ་ཉམས་མྱོང་སྲིད་དོན་ཚོགས་པ་སྐྱོང་ནི་གི་ཉམས་མྱོང་ལོ་5་ཡོད་ཟེར་ཏེ་ཁོང་ལུ་ཏེ་ཉམས་མྱོང་གུ་བཀལ་ཏེ་གི་སྦེ་ཏེ་ཁོང་ལུ་གདམ་ཁ་རྐྱབ་ཅི། ཏེ་གོ་སྐབས་གནང་ཡི་ཟེར་ཞུ་ནི་ལགས། ཏེ་ལྕོགས་གྲུབ་སྦེ་ལེགས་ཤོམ་སྦེ་སྟོན་ཡི་ཟེར་ཞུ་ནི་ལགས། ད་ད་རུང་ར་ལགས་དུས་ཅི་ད་སྲིད་དོན་ཚོགས་པ་རྙིངམ་གིས་ལགས་ལོ་10་གི་ཉམས་མྱོང་ཡོད་ཟེར་ཉམས་མྱོང་འདི་གུ་བཀལ། ད་2023་ལུ་ལགས། ཏེ་ལོ་15་གི་ཉམས་མྱོང་ཡོད་ཟེར་ལགས། ཏེ་ག་ཅི་ལོ་28་ལུ་ལགས། ལོ་21་གི་ཉམས་མྱོང་ཡོད་ལྕོགས་གྲུབ་ཡོད་ཟེར། ཏེ་ཨ་ནི་སྦེ་ད་ཉམས་མྱོང་དང་ལྕོགས་གྲུབ་འདི་གུ་ར་བཀལ་ཏེ་ཞུ་དཔ་འདྲཝ་ཅིག་འབད་བ་ཅིན་ལགས། ཏེ་སྲིད་ཚོགས་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་རྩ་བ་ལས་ཏེ་གནང་མི་གི་ཏེ་དམངས་གཙོ་གི་རིང་ལུགས་འདི་ལགས། ཏེ་སྲིད་ཚོགས་རྙིངམ་གིས་ར་བཅའ་མར་གཏོགས་ཏེ་བཞུགས་ནི་ཨིན་ན་ཐུགས་བསམ་ཅིག་བཞེས་གནང་ཟེར་ཞུ་ནི་ལགས། ཏེ་སྲིད་ཚོགས་གསརཔ་ལུ་གོ་སྐབས་མ་གནང་པར་ཏེ་ལྕོགས་གྲུབ་སྟོན་མི་ཚུགས་ལགས། ཨ་ནི་འབདཝ་ད་ལུ་ཏེ་གོ་སྐབས་འདི་ཏེ་ག་དེ་སྦེ་གོ་སྐབས་ཏེ་ནམ་གནང་ནི་སྨོ་ཟེར་ཞུ་ནི་ལགས། ཏེ་ད་མཇུག་ར་ལགས། ཏེ་ད་དུས་ཅི་བཙག་འཐུ་ག་གྲུབ་གཞུང་ག་བཙག་འཐུ་གྲུབ་སྟེ་ར་འབད་ས་ཅི་རུང་ར་ཏེ་ག་ཅི་ལོ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལགས། ཏེ་མི་སེར་རྒྱལ་ཁབ་ཀྱི་རང་དབང་རང་བཙན་ཏེ་མི་སེར་གྱི་རེ་བ་དང་རེ་ཆེ་འདི་ཚུ་ཏེ་སྒྲུབ་ཚུགས་པའི་གི་གཞུང་ཅིག་ལགས། ཏེ་བཙག་འཐུ་གྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ཏེ་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ང་ར་ལས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ཚོགས་པའི་ངོ་ཚབ་བཞི་ཆ་རའི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ཅི་ང་ལས་རིམ་འགོ་བཙུགསཔ་ད་ལུ་ཏེ་ནཱ་ངོ་སྤྲོད་ཀྱི་ལས་རིམ་ནང་ལུ་ཞུ་ཡི། ཏེ་ནཱ་ལས་ཚོགས་པའི་གི་ཏེ་ངོ་ཚབ་ཚུ་གི་ཁ་ཐུག་ལས་གཅིག་བ་གཅིག་ངལ་རངས་ཏོག་ཏོ་སྦེ་གསུང་གནངམ་ད་ལ་ལུ་ཅིག་མར་ལས་ཐུགས་ངལ་རངས་ཏེ་སྦེ་ཏེ་ཕྱག་ཐལ་སི་བརྡུངམ་ད་འདི་ཚུ་ཡང་བརྡུང་ས་ས་ར་འབད་དེ་ཏེ་ང་གིས་ཧེ་མ་ལས་གསོལཝ་བཏབ་བཞག་འདི་གིས་ཏེ་གོ་སྐབས་ཅིག་ཕུལ་མ་ཚུགས། ད་ད་ལྟོ་ང་བཅས་ག་ར་གིས་ཚར་གཅིག་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་ང་ར་གིས་ཨ་རྟག་ར་ཞུ་དོ་ལགས། ནཱ་ལས་མར་ད་ལས་རིམ་འདི་མཇུག་བསྡུཝ་ད་ལུ་ད་ཧ་ལམ་ང་བཅས་ཀྱི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་འདི་གིས་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཡ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་ཕུལ་མི་འདི་གཙོ་བོ་ར་ཏེ་ང་བཅས་ལཱ་ཁག་སྦེ་ར་ཏེ་འདེམས་ཁོངས་ཚུ་ནང་འོང་སྟེ་གིས་སྦེ་ཏེ་ལས་རིམ་དེ་སྦེ་ཕུལ་མི་འདི་ཏེ་མི་སེར་ཚུ་གི་ཁ་ཐུག་ལས་རང་སོའི་ཚོགས་པ་འདི་ཚུ་དེ་ལས་གདམ་ཁ་འབད་ནི་དང་དེའི་རྒྱབ་ཁ་ལས་ཏེ་མི་ངོམ་འདི་ཚུ་ག་དེ་སྦེ་ཡོད་ག་འདི་ཚུ་ལེགས་ཤོམ་སྦེ་ཏེ་ངོས་འཛིན་འབད་ཚུགས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ནངས་པ་གནངས་ཚེ་ང་བཅས་ཚོགས་རྒྱན་ཏེ་ཡིད་བཞིན་ནོར་བུ་འདི་ཏེ་ག་ཏེ་བཙུགས་ནི་ཨིན་ན་འདི་ལེགས་ཤོམ་སྦེ་ཐུགས་བསམ་བཞེས་ནི་གི་དོན་ལུ་སྦེ་ད་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གིས་ཏེ་ནཱ་ལས་ཀྱི་གསུང་བཤད་གནང་མི་དང་ནཱ་ལས་ཀྱི་ཁས་བླངས་གསལ་བསྒྲགས་གནང་མི་དེ་ལས་ནཱ་ལས་ཀྱི་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་གུ་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་ཏེ་རང་ལུ་ཕན་པའི་གི་ཚོགས་པ་ཅིག་གདམ་ཁ་འབད་ནི། ཏེ་མཇུག་མ་འོངས་པ་ལུ་རང་གི་བུ་གཞི་ལུ་ཕན་པའི་གི་ཚོགས་པ་ཅིག་གདམ་ཁ་འབད་ནི་ལུ་ཁེ་ཕན་ཅིག་འབྱུང་ཚུགས་མེན་ན་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ཏེ་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་ཡང་ཏེ་ནཱ་ང་བཅས་ར་འདེམས་ངོ་ད་ངོ་ཚབ་ཚུ་གིས་ག་ར་གིས་ཏེ་ག་ཏེ་ར་ང་བཅས་འགྱོ་སྟེ་ར་འབད་རུང་ཏེ་ངན་ལྷད་ཀྱི་དབང་དུ་ཐལ་མ་སོང་རྒྱུ་དཔེ་ཤ་གི་དབང་དུ་ཐལ་མ་སོང་ཟེར་ག་ར་གིས་དེ་སྦེ་ར་གསུངམ་མས། ཏེ་ང་བཅས་ར་གིས་ར་འབད་རུང་ཏེ་རང་གི་ཁེ་དབང་འདི་ཏེ་རང་གིས་སྤྱོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་མ་ཧེ་བཟུམ་ཅིག་ནཱ་བྱོན་གནང་ཡི་ལགས། ཏེ་འདི་ད་ཅི་ང་ལས་རིམ་འགོ་བཙུགསཔ་ད་ལུ་ཞུ་ཡི། ད་ང་བཅས་ཀྱི་ལས་རིམ་འདི་ཧ་ལམ་ད་རུང་འགྲེམས་སྟོན་ཚོགས་རྒྱན་བཙུགས་མི་དང་ཏེ་ང་བཅས་ལྷན་ཐབས་ཀྱི་ཚོགས་རྒྱན་བཙུགས་མི་ཚུ་ལུ་འདི་ཏེ་གནམ་མེད་ས་མེད་ཅིག་ཁེ་ཕན་ཅིག་འབྱུང་མི་ཚུགས་ནི་མས། ད་འདི་ཚུ་ང་བཅས་ར་ནཱ་བཞུགས་མི་ཚུ་གི་ཁ་ཐུག་ལས་ག་དེ་དྲག་དྲག་ཅིག་ཏེ་ད་རེས་ཀྱི་ལས་རིམ་འདི་ཨ་ནི་སྦེ་འདུག་ཟེར་མི་ཅིག་གོ་བརྡ་སྤེལ་ནི་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རེས་ཏེ་བཙག་འཐུ་གི་ཕྱག་ལཱ་ག་ཡོད་ཀྱི་ནམ་དུས་ལུ་ཏེ་ང་བཅས་ར་ནཱ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དང་ངོས་ལེན་འགོ་དཔོན་དེ་བཟུམ་སྦེ་བཙག་འཐུ་ནང་ཕྱག་ལཱ་གནང་མི་ཏེ་ང་བཅས་ར་ནཱ་ཚོགས་པའི་གི་རྒྱབ་སྐྱོར་པ་སྦེ་མཛད་གནང་མི་ད་སྐུ་འོ་བརྒྱལ་ལ་སོགས་ཚོགས་པའི་གི་རྒྱབ་སྐྱོར་པ་འདི་ཚུ་ཡང་ཏེ་བར་ན་ཚུ་ཏེ་ང་བཅས་ག་ཏེ་མགྲོན་བརྡ་ཕུལ་ས་ལུ་བྱོན་དགོ་པས། ཨ་ནི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ནང་དོན་ཉིད་ལས་ད་རེས་ཚོགས་པའི་གི་ངོ་ཚབ་བཞི་ལུ་ཏེ་ད་རེས་སྐུལ་འདེད་ཀྱི་དུས་ཚོད་ག་ཡོད་ཀྱི་ནམ་དུས་ལུ་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཞུ་བ་འབདཝ་བཞིན་དུ་དུས་ཚོད་བཏོན་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མཇུག་ར་ད་ང་བཅས་ཀྱི་ལས་རིམ་གཟིགས་པར་བྱོན་གནང་མི་དང་དེ་ལས་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ག་ར་ལུ་ད་རུང་ར་ཚར་གཅིག་ཏེ་ང་དང་ངེའི་སྡེ་ཚན་ཁ་ཐུག་ལས་བཀའ་དྲིན་ཆེ་ཞུ་ནི། ཏེ་གཅིག་ཁར་ལུ་ལོག་ད་ང་བཅས་ཀྱི་ད་བཙག་འཐུ་འདི་མཇུག་བསྡུ་ཞིནམ་ལས་ཏེ་ལོག་ཤུལ་ལས་ཀྱི་ང་བཅས་གྲོས་བསྡུར་གྱི་ལས་རིམ་ནང་ལུ་ལོག་མཇལ་གེ་ཟེར་ཞུ་ནི། ཏེ་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། Especially ལགས་ག་ར་ལུ།